རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་གི་ལས་རིམ་ནང་ལུ་དང་པ་ར་ཏེ་གནས་ཚུལ་གཙོ་དོན་དང་དེ་ལས་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་གཤིས་གནས་སྟངས། ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར། མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ས་ཆ་དང་འབྲེལ་བའི་གི་ལས་རིམ་བཟོ་སྟེ་ཡོད་མི་ཚུ་ཏེ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། འདས་པའི་བདུན་ཕྲག་གཅིག་གི་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་གསརཔ་133ཐོན་ཏེ་སྦེ་ཡོདཔ་ད་ནད་གཞི་ཐོབ་མི་འདི་ཚུ་ཡང་རྫོང་ཁག་བདུན་གྱི་ནང་ལས་ཨིན་པས། རྫོང་ཁག་འདི་ཚུ་གི་གྲས་ལས་ནད་གཞི་ཐོབ་མི་འདི་མཐོ་ཤོས་འདི་ར་ཆུ་ཁ་ལས་64ཐོན་ཏེ་སྦེ་ཡོད་མི་འདི་ཨིནམ་ད་དེ་གི་འོག་ལས་ར་སྤ་རོ་ལས་30དང་གསར་སྤང་ལས་12། དེ་ལས་བསམ་གྲུབ་ལྗོངས་མཁར་ལས་11ཐོན་ནུག། དེ་ལས་བསམ་རྩེ་ལས་དགུ་དང་ཐིམ་ཕུག་ལས་དྲུག། དེ་བཟུམ་སྦེ་དབང་འདུས་ཕོ་བྲང་ལས་མི་ངོམ་གཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་པས། གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ལུ་ནད་གཞི་འདི་ལས་མ་དྲག་མི་ནདཔ་འདི་90ཡོདཔ་ཨིནམ་ད་ནད་གཞི་འདི་ཐོན་ཞིནམ་ལས་ཚུར་ཏེ་ད་ལྟོ་ཚུན་ཚོད་མི་606,663ལུ་ནད་གཞི་ཐོབ་སྟེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ཝང་ཧྥུ་རྒེད་འོག་གི་ནང་ལུ་རླུང་འཚུབ་འཕུ་མི་ལས་བརྟེན་ཏེ་སྦེ་ལྷ་ཁང་གཅིག་དང་ཁྱིམ་གསུམ་གྱི་ཁྱིམ་ཐོག་འདི་ཚུ་ཧྲུབ་བརྡལ་ཅི་ནུག། རྐྱེན་ངན་འདི་ཡང་མདང་ནུབ་མོ་ཆུ་ཚོད་2དེ་ཅིག་ཁར་ལུ་བྱུང་སྟེ་སྦེ་ཡོདཔ་ཨིན་པས། རྐྱེན་བྱུང་མི་གི་ཁྱིམ་འདི་ཚུ་ཡང་ཡར་ཕུ་དང་སྤང་ཐང་དེ་ལས་ཝང་ཧྥུ་སྤྱི་འོག་འདི་ཚུ་གི་ནང་ལས་ཨིན་པས། ད་རུང་རླུང་འཚུབ་འཕུ་མི་དང་ཆརཔ་རྐྱབ་མི་འདི་གིས་སྦེ་རྒེད་འོག་འདི་ནང་ལུ་རྒྱལ་རྩྭའི་ཞིང་འདི་ཚུ་ཡང་མེདཔ་བཏང་སྟེ་སྦེ་ཡོདཔ་ཨིན་པས། ཏེ་རྒེད་འོག་གི་འགོ་དཔོན་འདི་ཚུ་གིས་གནོད་སྐྱོན་བྱུང་མི་འདི་ཚུ་དབྱེ་ཞིབ་འབད་དོ་ཡོདཔ་ཨིན་པས། ཡུཀ་རེན་གྱི་དོ་ཕབ་ལེན་འབད་ས་གི་ས་གོ་ནང་ལས་ད་རེས་འབྲུ་སྣ་དང་ཉིནམ་གང་ཤར་གྱི་མེ་ཏོག་གི་མར་ཁུ་འབག་མི་གི་གྲུ་འདི་ཚུ་ཉེན་ཁ་མེད་པར་བཏང་སོང་སྟེ་སྦེ་ཡོདཔ་ཨིན་པས། ཏེ་ཡུཀ་རེན་དང་ར་ཤི་ཡ་གི་བྱིའུ་འདི་གིས་སྦེ་ཏེ་འབྲུ་སྣ་ཀེ་ཇི་ས་ཡ་ལས་བཅད་དེ་སྦེ་ཕྱིར་ཚོང་འཐབ་མ་ཚུགས་པར་ལུས་ཏེ་ཡོདཔ་ད་ཏེ་དེ་གིས་གཞན་མི་རྒྱལ་ཁབ་འདི་ཚུ་ནང་ལས་ཕར་ལུ་བཟའ་འཐུང་མ་ལང་མི་གི་དཀའ་ངལ་དང་བཟའ་འཐུང་གི་གོང་ཚད་འདི་ཚུ་ཡར་སེང་སོང་སྟེ་ཡོདཔ་ཨིན་པས། ཏེ་འབྲུ་སྣ་གི་དོ་འབག་མི་གི་གྲུ་འདི་ཚུ་ཡང་ཊར་ཀི་དང་འཛམ་གླིང་སྤྱི་ཚོགས་གཉིས་ཀྱིས་ར་ཤི་ཡ་དང་གཅིག་ཁར་ལུ་བློ་སླབ་པའི་ཤུལ་མ་ལུ་ཊར་ཀི་དང་ཨི་ཊ་ལི་དེ་ལས་རྒྱ་ནག་རྒྱལ་ཁབ་འདི་ཚུ་ནང་ལས་ཕར་ལུ་འགྱོ་དོ་ཡོདཔ་སྦེ་བཤད་ཅི། དེ་ལུ་ར་ཤི་ཡ་གིས་ཡང་ཏེ་འབྲུ་སྣ་འབག་མི་གི་གྲུ་འདི་ཚུ་ལུ་གནོད་པ་མི་བཀལ་ནི་སྦེ་ཁ་གསལ་ཏེ་སྦེ་ཡོད་ཟེར་ཨིན་པས། གནས་ཚུལ་ཚུ་དང་འཁྲིལ་དོ་བཟུམ་འབད་བ་ཅིན་ཟླཝ་ལྔ་དེ་ཅིག་དམག་འདི་གིས་སྦེ་སྟབས་མ་བདེཝ་ཐོན་ཏེ་ར་འབད་རུང་ད་རེས་ཏེ་འབྲུ་སྣ་འདི་ཕྱིར་ཚོང་འཐབ་ཚུགས་མི་འདི་གིས་ཡུཀ་རེན་རྒྱལ་ཁབ་རྐྱངམ་གཅིག་གིས་མ་དོ་བ་ཞིནམ་ལས་འབྲུ་སྣ་ལེན་མི་གི་རྒྱལ་ཁབ་འདི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་བྱུང་ནི་ཨིནམ་སྦེ་བཀོད་དེ་སྦེ་འདུག། ཏེ་ར་ཤི་ཡ་གིས་ཏེ་གྲུ་གི་ལམ་འདི་ཚུ་མ་བཏང་མི་ལས་བརྟེན་ཏེ་སྦེ་ཡུཀ་རེན་ལུ་ཏེ་འབྲུ་སྣ་ཀེ་ཇི་ས་ཡ་ལས་བཅད་དེ་སྦེ་ཐོག་ལུས་ཏེ་སྦེ་ཡོདཔ་ཨིན་པས། ཨིན་རུང་ར་ཤི་ཡ་གིས་ད་རེས་དེ་བཟུམ་སྦེ་ར་ཏེ་གནོད་པ་མི་བཀལ་ནི་སྦེ་ཁ་གསལ་དོ་བཟུམ་འབད་བ་ཅིན་ཁོང་གིས་ཟླཝ་རེ་ནང་ལུ་འབྲུ་སྣ་ཀེ་ཇི་སྟོང་ཕྲག་ས་ཡ་གསུམ་དེ་རེ་ཕྱིར་ཚོང་འཐབ་ཚུགས་པའི་རེ་བ་ཡོདཔ་ཨིན་པས། ཏེ་ཡུཀ་རེན་རྒྱལ་ཁབ་འདི་འཛམ་གླིང་ནང་ལུ་ཀར་དང་རྒྱལ་རྩྭ་དེ་ལས་ཉིནམ་གང་ཤར་མེ་ཏོག་གི་མར་ཁུ་འདི་ཚུ་ཕྱིར་ཚོང་སྦོམ་སྦེ་ར་འཐབ་མི་ཅིག་ཨིནམ་མ་ཚད་འཛམ་གླིང་གསོ་བའི་ཚོགས་པའི་གི་ལས་རིམ་ནང་ལུ་ཏེ་ཀར་40%བཏང་དོ་ཡོདཔ་ཨིན་པས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་ཏེ་ཉིན་གྲངས་གསུམ་གྱི་གནམ་གཤིས་གནས་སྟངས་འདི་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གཞི་རྩའི་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ཁ་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་12་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཏེ་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་དམག་དཔོན་གསར་བསྐོ་འབད་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ས་ཆ་དང་འབྲེལ་བའི་གི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། གནས་འདི་ན་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུ་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་མེན་ནོ། ཧུ་གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མི་དགོ་པའི་དངོས་གྲུབ། མེདཔ་ཐད་དེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་དང་བ་རིན་གོང་ཁེ་བའི་ཅ་ལ་ཨིན། ཟླ་རིམ་གློག་མེ་བཅོས་ཁྲལ་ཡང་བརྒྱ་ཆ་90་མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500་དང་77387494 ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1761135དང་776011135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་གྱིས་པདྨ་ཐང་དང་ཕུན་ཚོགས་ཐང་རྒེད་འོག་གི་མི་སེར་ཚུ་ལུ་གསལ་བསྒྲགས་འབད་མི་ནང་132དང་33ཀེ་ཝི་སེ་མོ་ཐང་འཕྲུལ་ཨམ་ལས་པདྨ་ཐང་རྒྱལ་སྲུང་ཨེ་ཀ་ཌེ་མི་ཚུན་གསར་སྒྲུབ་འབད་ཚར་མི་ཀེ་ཝི་33ཨེ་སི་ཨེསི་ཨར་ཌི་ཨོ་ཇི་ཀོན་ཌག་ཊར་དེ་སྤྱི་ཟླ་8པའི་སྤྱི་ཚེས་11ལས་15ཚུན་གློག་ནུས་བླུག་ནི་དང་དེ་གི་ཤུལ་ལས་གློག་ནུས་བླུག་སྟེ་ར་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་ས་གོ་ནང་ལས་ཕར་འགྱོ་ནི་ལས་འཛེམ་དགོཔ་དང་རང་གི་སྒོ་ནོར་སེམས་ཅན་ཚུ་ཡང་མ་བཏང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-600 དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་འཆི་སྐྱོན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུ་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇོ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐིན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་བོ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སྨན་ལྗོངས་ཙན་དན་བཀོད་པའི་རྒྱལ་ཁབ་འདི་ཁོབ་ཚུད་པའི་རྒྱལ་ཁབ་ཆུང་ཀུ་ཅིག་ཨིན་པའི་ཁར་ཤར་ཕྱོགས་ཧི་མ་ལ་ཡའི་རི་རྒྱུད་གངས་རི་གིས་མཐའ་བསྐོར་བའི་རྒྱལ་ཁབ་ཅིག་ཨིནམ་མ་ཚད་ས་གི་རྒྱ་ཚད་ལས་འབད་རུང་སི་ཀོར་ཀི་ལོ་མི་ཊར་38,000དེ་ཅིག་ར་ཨིནམ་ལས་རང་བཞིན་གྱི་ཐོན་ཁུངས་དང་བཟའ་སྤྱོད་འབད་བཏུབ་པའི་གི་ས་གཞི་དེ་ཚད་ཅིག་ལས་མེདཔ་ཨིན། ཨིན་རུང་ང་བཅས་རའི་རྒྱལ་ཁབ་འདི་མ་འོངས་མངོན་གསལ་ཅན་གྱི་ཆོས་རྒྱལ་ཡབ་སྲས་ཚུ་གི་ཐུགས་ལས་འཁྲུངས་པའི་བླ་ན་མེད་པའི་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་འཇུག་ཚུགས་པའི་གི་ཆ་རྐྱེན་འདི་ཚུ་ལུ་གཞི་བཟུང་མི་ཅིག་འབདཝ་ལས་འཕྲལ་དང་ཕུགས་ཀྱི་མི་རབས་རིམ་པ་ཚུ་གི་མཐའ་དོན་ལུ་བཟའ་སྤྱོད་འབད་བཏུབ་པའི་གི་ས་ཆ་དང་རང་བཞིན་གྱི་ཐོན་ཁུངས་ཚུ་ཁྲིམས་དང་འཁྲིལ་ཏེ་ཚད་འཛིན་དང་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་ཨིན། ཏེ་ད་རེས་དུས་ཀྱི་འཕོ་འགྱུར་དང་གོང་འཕེལ་གྱི་འགྱུར་བ་ཚུ་ལས་བརྟེན་ཏེ་མི་ཚེ་འཚོ་སྐྱོང་གི་དོན་ལུ་ཕ་ལས་བུ་དང་བུ་ལས་ཚ་བརྒྱུད་དེ་གིས་སྦེ་མེད་ཐབས་མེད་པའི་རྡོག་ཐེ་ཅིག་འདི་རིན་ཆེན་ས་གཞི་འདི་ཨིནམ་ལས་འབྲུག་མི་ཡོངས་ཀྱིས་མཁྱེན་གསལ་ཆེ་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་མི་རློབས་ཡར་སེང་དང་མི་སྡེ་དཔལ་འབྱོར་གྱི་གནས་སྟངས་འདི་ཚུ་འགྱུར་བ་འགྱོ་མི་དང་བསྟུན་ཏེ་རང་གི་ས་གཞི་འདི་ཡང་མ་འོངས་པའི་གི་རྡོག་ཐེ་ངོ་མ་ཅིག་ལུ་འགྱུར་ཏེ་ཡོདཔ་ཨིནམ་ག་ར་གིས་མཁྱེན་གསལ་ཆེ། དེ་འབདཝ་ལས་སྤྱི་ལོ་1907གྱི་ལོ་ལུ་མི་དབང་འབྲུག་རྒྱལ་དང་པའི་སྐུ་ཐོག་ལས་ཚུར་ས་ཆ་བདག་སྐྱོང་གི་ལས་སྣ་འདི་ས་ཆ་གི་ཐོ་དེབ་དམར་ཁྲ་ཅནམ་ཟེར་མི་འདི་འགོ་བཙུགས་གནང་ནུག། འདི་ཡང་ས་ཆའི་བདག་སྐྱོང་དང་འཛིན་སྐྱོང་འདི་ཁྲལ་བསྡུ་ལེན་གྱི་དོན་ལུ་སྒེར་གྱི་དབང་བའི་ས་ཆ་གི་ཐོ་བཀོད་འབད་ནི་འགོ་བཙུགས་པའི་ནམ་དུས་ལས་གཞི་བཙུགས་འབད་ནུག། འབྲུག་རྒྱལ་དང་པ་གི་སྐབས་ལུ་ཏེ་དམར་ཁྲམ་ཆེན་མོ་ཟེར་མི་ཅིག་ལག་ལེན་འཐབ་སྟེ་གིས་སྦེ་སྡོད་ནུག་ཟེར་ཞུ་ནི་ལགས། ད་དམར་ཁྲམ་ཆེན་མོ་ནང་ལུ་ཏེ་དེ་ནང་ལུ་ཏེ་ད་ས་བརྗེ་བརྗེཝ་དང་ས་ཁྲ་བཟོ་བཟོཝ་འདི་ག་ནི་ཡང་མིན་འདུག་ལགས། ཏེ་དམར་ཁྲམ་ཆེན་མོ་ནང་ལུ་ཏེ་ས་གི་ད་རེས་ནངས་པ་འབད་བ་ཅིན་ཏེ་ད་ཨེ་ཀར་ལོ་ཌེ་སི་མཱལ་ལོ་སི་ཀུ་ཡར་ཕིཊ་ལོ་ཟེར་ལེ་ཤ་ཡོདཔ་འོང་ནི་མས། ཏེ་དམར་ཁྲམ་ཆེན་མོ་མཇལཝ་འདྲཝ་ཅིག་འབད་བ་ཅིན་དམར་ཁྲམ་ཆེན་མོ་ནང་ལུ་ཏེ་ས་གི་རྒྱ་ཚད་འདི་ལས་དཔྱད་སོང་པ་ཅིན་དེ་ནང་ལུ་སོན་འབྲུ་ཟེར་གླང་དོ་ཟེར་མི་གཉིས་སྡོད་ནུག་ཟེར་དེ་སྦེ་ཞུ་ནི་ལགས། དང་པ་དང་པ་ར་ཏེ་དམར་ཁྲམ་ཆེན་མོ་འདི་ཨ་ནི་མས། ད་སོན་འབྲུ་ཟེར་མི་འདི་ཏེ་དེ་ནང་ལུ་སོན་བཏབ་ད་ལུ་ཞིང་ཁ་ལུ་སོན་བཏབ་ད་ལུ་ཏེ་ད་སོན་ཏེ་ད་ག་ཅི་ར་ཨིན་དུ་ར་འབད་རུང་ཏེ་དེ་ནང་ལུ་འབྲས་གང་དེ་ཅིག་འབག་སྦེ་ཏེ་སོན་འདི་གཏོར་བ་ཅིན་དེ་གིས་ཏེ་འབྲས་གང་དེ་ཅིག་གིས་ས་གི་རྒྱ་ཚད་ག་དེམ་ཅིག་བདག་འཛིན་མི་ན་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཐོན་མི་གི་རྒྱ་ཚད་འདི་ལུ་སོན་འབྲུ་ཟེར་དེ་སྦེ་ཏེ་སླབ་དོ་ཡོདཔ་འོང་ནི་མས། ཏེ་གླང་དོ་ཟེར་བ་ཅིན་ཏེ་ད་གླང་གཉིས་ཀྱིས་ཉིནམ་གཅིག་ལུ་ས་ག་དེམ་ཅིག་གླང་རྨོ་ཚརཝ་ཨིན་ན་དེ་ལས་བརྟེན་ཏེ་གིས་སྦེ་ཏེ་ཐོན་མི་གི་རྒྱ་ཚད་འདི་ལུ་གླང་དོ་ཟེར་སླབ་འོང་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་སོན་འབྲུ་དང་གླང་དོ་འདི་ཧ་ལམ་ཅིག་ཏེ་ད་དེ་ནང་ལུ་ཏན་ཏན་ཅིག་མེདཔ་ཏེ་ག་ར་གིས་ད་མཐོང་ས་མས་ཟེར་ཞུ་ནི། ཏེ་དེ་སྒང་ཏེ་གནམ་ལོ་ཏེ་སྤྱི་ལོ་1907དེ་ཅིག་ཁར་ལུ་ང་བཅས་ཀྱི་ཁྲམ་ཟེར་མི་མིན་འདུག་པ་ལགས། དེ་སྒང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ལུ་བྱོན་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ཀྱི་ཁྲམ་ཟེར་མི་འདི་ད་དེ་སྒང་དམར་ཁྲམ་ཅན་ཟེར། དེ་སྒང་ལུ་ང་བཅས་ཀྱི་ད་ས་ཁྲལ་ལོ་བསྡུ་ནི་འདི་ཚུ་ཡང་མིན་འདུག་པ་ལགས། ཏེ་དེ་སྒང་ལུ་ང་བཅས་ཀྱི་སོན་འབྲུ་དང་གླང་དོ་ཟེར་ཏེ་ཨ་ནི་གུ་ལུ་གཞི་བཞག་སྦེ་ཏེ་ལོ་ལྟར་བཞིན་དུ་ཨ་ནི་སྦེ་སོན་འབྲུ་ལུ་ད་གླང་དོ་གིས་སྦེ་ཏེ་ཨ་ནི་བསྡུ་ནི་པ་ལགས་ས་ཁྲལ་ཡང་། ཨིན་རུང་སྤྱི་ལོ་1956ལུ་བསམ་རྩེ་རྫོང་ཁག་ནང་གཞུང་འབྲེལ་དུ་ས་ཆའི་འོང་འབབ་ས་འཇལ་ཡིག་ཚང་གཞི་བཙུགས་འབད་དེ་ཡིག་ཚང་དེ་ལུ་ལྕགས་ཐག་གིས་ས་འཇལ་ནི་གི་འགན་དབང་སྤྲོད་ནུག། དེ་གི་ཤུལ་ལས་སྤྱི་ལོ་1967གྱི་ལོ་ལུ་དངུལ་རྩིས་ལྷན་ཁག་གི་འོག་ལུ་ས་ཁྲམ་དང་གཞིས་ཆགས་ཡིག་ཚང་སྦེ་གཞི་བཙུགས་འབད་དེ་ཡོདཔ་ད་སྤྱི་ལོ་1972ལུ་ལཱ་འགན་གཙོ་བོ་དེ་ར་རྒྱ་འབྲུག་གི་ས་མཚམས་བཀོད་ནི་དང་གཞི་རྟེན་ས་ཁྲ་བཟོ་བཀོད་འབད་ནི་གི་དོན་ལས་ས་འཇལ་གཙོ་འཛིན་གྱི་ཡིག་ཚང་སྦེ་གཞི་བཙུགས་འབད་ནུག། དམར་ཁྲ་ཅན་མི་གི་ནང་ལུ་ས་ཆ་གི་རྒྱ་ཚད་ཨེ་ཀར་དང་བྲིས་ས་ཆའི་ཨང་ཡིག་འདི་ཚུ་ག་ནི་ཡང་བཀོད་དེ་མེད་ནི་དེ་གིས་བྱ་ཐབས་མ་བདེཝ་འདི་ཚུ་ཐོན་དོ་ཡོདཔ་ལས་སྤྱི་ལོ་1959ལུ་རྒྱལ་ཡོངས་ཚོགས་འདུ་ཆེན་མོ་གི་ནང་ལས་ཁྲིམས་གཞུང་ཆེན་མོ་ཆ་འཇོག་གནང་མི་དང་བསྟུན་ཏེ་ཅེན་སར་ཝེ་ཟེར་ལྕགས་ཐག་གི་ཐོག་ལས་ས་འཇལ་ནི་སྦེ་གྲོས་ཆོད་བཏོན་གནང་མི་དང་འཁྲིལ་ཏེ་ཁྲིམས་གཞུང་ཆེན་མོ་གི་དགོངས་དོན་དང་འཁྲིལ་ཅེན་སར་ཝེ་ཟེར་མི་ས་འཇལ་འཛིན་སྐྱོང་འདི་ལྕགས་ཐག་གི་ཐོག་ལས་སྦེ་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ད་དམར་ཁྲམ་ཆེན་མོ་འདི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ལེ་ཤ་ཐོན། དེ་ལས་ས་གི་རྒྱ་ཚད་འདི་ཚུ་ཡང་ཏན་ཏན་མེདཔ་ལས་བརྟེན་ཏེ་གིས་སྦེ་ཏེ་གནམ་ལོ་60ལས་དེ་ལས་ང་བཅས་ར་གི་ཏེ་ད་ལྕགས་ཐག་གི་ས་འཇལ་ནི་འདི་ཅེན་སར་ཝེ་ཟེར་ཏེ་ཞུཝ་ཨིན་མས། ཨ་ནི་འདི་འགོ་བཙུགས་ནུག་ཟེར་ཏེ་ཞུ་ནི་ལགས། ཏེ་དེ་སྦེ་ཏེ་འགོ་བཙུགས་མི་གི་རྒྱུ་མཚན་གཙོ་བོ་དེ་ར་གནམ་ལོ་སྤྱི་ལོ་1959ལུ་ཁྲིམས་གཞུང་ཆེན་མོ་ཟེར་མི་ཅིག་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། ཏེ་ཨ་ནི་ཁྲིམས་གཞུང་ཆེན་མོ་འདི་ཆ་འཇོག་གྲུབ་ད་ལུ་དེ་ལས་རོགས་ཡར་ཚོགས་ཁང་ནང་ལས་སྦེ་ར་ཏེ་ད་ཏེ་ད་དམར་ཁྲམ་ཆེན་མོ་འདི་ཏན་ཏན་མིན་འདུག། ཨ་ནི་འབད་ནི་འདི་གིས་ད་འཕྲུལ་ཆས་ཅིག་གུ་གཞི་བཞག་ཞིནམ་ལས་ས་འདི་འཇལ་ཞིནམ་ལས་ས་ཁྲམ་འདི་ཚུ་ཡང་ཏན་ཏན་བཟོ་དགོཔ་འདུག་ཟེར་ཡར་ལས་བཀའ་གནང་བཞིན་དུ་ཏེ་ད་གནམ་ལོ་60ལས་67ཚུན་ཚོད་རྒྱལ་ཁབ་མཐའ་དབུས་མེད་པར་ཏེ་ཨ་ནི་ལྕགས་ཐག་གིས་སྦེ་ས་འཇལ་ཞིནམ་ལས་དེ་ལས་འགོ་ཐོག་དང་པ་དང་པ་ར་དེ་ནང་ལས་ཏེ་ད་ས་ཁྲམ་ཐོན་པའི་སྒང་ལས་དེ་ནང་གི་ས་གི་རྒྱ་ཚད་འདི་ཚུ་ག་ར་ཏེ་ལྕགས་ཐག་གིས་འཇལ་འཇལ་བའི་གི་ཨ་ནི་འདི་གུ་གཞི་བཞག་ཞིནམ་ལས་ཏེ་དེ་ནང་ལུ་ཨེ་ཀར་ཐོན་ནུག་པ་ལགས། ཏེ་ཨེ་ཀར་ཟིན་བྲིས་ཟེར་ཁྲམ་ཐོན་མི་འདི་གི་མིང་འདི་ལུ་ཡང་ཨེ་ཀར་ཟིན་བྲིས་ཟེར་སླབ་པས་པས། ཏེ་ད་ཨ་ནི་འབདཝ་ད་ལུ་ཏེ་འགོ་ཐོག་དང་པ་འདི་ཧེ་མ་དམར་ཁྲམ་ཆེན་མོ་ནང་འབད་བ་ཅིན་སོན་འབྲུ་དང་གླང་དོ་ཨིན་མས། ཏེ་ད་ཨ་ནི་ལྕགས་ཐག་གིས་ས་འཇལ་ཞིནམ་ལས་ཁྲམ་ཐོན་མི་འདི་ལུ་ཨེ་ཀར་ཟིན་བྲིས། དེ་ནང་གི་ས་གི་རྒྱ་ཚད་འདི་ཡང་ཏེ་ད་ཨེ་རི་ཡ་ནང་སྦེ་ཐོན་ནི་ཨེ་ཀར་ནང་སྦེ་ཐོན་ནི་འདི་གིས་དེ་གི་ད་ཁྲམ་གྱི་མིང་ལུ་ཨེ་ཀར་ཟིན་བྲིས་ཟེར་ཐོན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་གི་དམག་ཁྲམ་ཆེན་མོ་དང་ཕྱེ་བ་ཅིན་ཏེ་ད་ཨ་ནི་ལྕགས་ཐག་གིས་བྱི་བྱིཝ་གི་འདི་ནང་གི་ཏེ་ཁྲམ་འདི་ལུ་ཏེ་ཨ་ཙི་ཅིག་སྤུས་ཚད་འབད་རུང་ཧེ་མ་དང་ཕྱེ་བ་ཅིན་ཏེ་ལོག་ལྟབ་ཀྱིས་དྲག་པའི་གི་ལོ་རྒྱུས་ཨིན་པས་ལགས། ཏེ་འདི་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་སྤྱི་ལོ་1955ལུ་ཏེ་ད་ང་བཅས་ཀྱི་ཏེ་ཅེན་སར་ཝེ་ཟེར་འདི་ཡང་ད་ང་བཅས་ཀྱི་ཏེ་ལྕགས་ཐག་གིས་ཨ་ནི་ས་བྱི་ནི་གི་འགོ་བཙུགས་ནུག་པ་ལགས། ཏེ་ལྕགས་ཐག་གིས་ད་ཏེ་བྱི་ནི་གི་འགོ་བཙུགས་ཞིནམ་ལས་ཏེ་གནམ་ལོ་65དེ་ཅིག་ཁར་ལུ་ད་ཕར་ང་བཅས་ཀྱི་ཤར་ཕྱོགས་འཁོར་ལོ་རྩིབས་བརྒྱད་ལུ་ཏེ་ཕར་ང་བཅས་ཤར་ཕྱོགས་རྫོང་ཁག་ཨིན་མས། ཏེ་ཨ་ནི་སྒང་ལུ་ཨ་ཤི་བཀྲ་ཤིས་ཀྱི་ཁྲམ་ཟེར་ཡོད་པ་ལགས། ཏེ་ཨ་ཤི་བཀྲ་ཤིས་ཀྱི་ཁྲམ་ཟེར་ཏེ་འདི་ཡང་ཕར་ལས་ཕར་ཨ་ནི་སྦེ་ཏེ་གསར་བཞེངས་འབད་ནི་གི་འགོ་བཙུགས་ནུག་ལགས། ཏེ་དེ་ལས་འགོ་བཙུགས་ཞིནམ་ལས་ཏེ་གནམ་ལོ་67ལུ་དེ་ལས་སྦེ་ང་བཅས་ཀྱི་དམར་ཐམ་ཅནམ་ལས་སྦེ་ཏེ་འབདན་ང་བཅས་ཀྱི་ཨེ་ཀར་ཟིན་བྲིས་ཀྱི་ཁྲམ་ཟེར་ཏེ་ང་བཅས་ཀྱི་རྫོང་ཁག་21ག་ར་ལུ་ཏེ་ང་བཅས་ཀྱི་ད་ཨེ་ཀར་ཟིན་བྲིས་གུ་ལུ་ཏེ་ང་བཅས་ཀྱི་ཁྲམ་གསར་བཞེངས་འབད་ནུག་ལགས། ཏེ་ཨ་ནི་ཁྲམ་གསར་བཞེངས་འབད་ཚར་ཞིནམ་ལས་དེ་ལས་སྦེ་ང་བཅས་ཀྱི་ཏེ་ད་ས་ཁྲལ་འདི་ཚུ་བསྡུ་ནི་གི་ཡང་ཏེ་ང་བཅས་ཀྱི་ཏེ་ཧེ་མ་བཟུམ་སྦེ་བླང་དོར་དང་སོང་འབྲེལ་ལུ་མེན་པར་ཏེ་ང་བཅས་ཀྱི་ཨེ་ཀར་འདི་ཚུ་སྦེ་ཏེ་ཏི་རུ་ལུ་ཕབ་སྦེ་ཏེ་ཨ་ནི་སྦེ་ང་བཅས་ཀྱི་ས་ཁྲལ་བསྡུ་ལེན་ཡང་འདི་ཚུ་དེ་སྦེ་འབད་དེ་ནུག་ཟེར་ཞུ་ནི་ལགས། ཅེན་སར་ཝེ་རྐྱབ་པའི་སྐབས་ལུ་དེ་མ་པ་སབ་ཁྲ་ཟེར་འདི་མིན་འདུག་པ་ལགས། ད་ཨ་ནི་ཨེ་ཀར་བཏོན་ནི་གི་དོན་ལས་རྐྱངམ་ཅིག་ཨེ་ཀར་རྐྱངམ་ཅིག་བཏོན་ནི་གི་དོན་ལས་ཨ་ནི་ལེང་ཐིང་ཊུ་བྲེཌ་བཏོན་མི་རྐྱངམ་ཨིན་མས་ལགས། དེ་ལས་སབ་ཁྲ་སྦེ་བཏོན་ནི་མིག་གིས་མཐོང་ནི་གི་ཨ་ནི་སབ་ཁྲ་འདི་མ་པ་ར་མེད། ང་བཅས་ཡང་ཨིས་ཀེཆ་བཟུམ་ཅིག་བཟོ་སྦེ་དེ་ལས་ཨེ་ཀར་བཏོན་ནི་གི་དོན་ལས་རྐྱངམ་ཅིག་ཨིན་ཟེར་ཞུ་ནི་ལགས། སྤྱི་ལོ་1986ལུ་འབྲུག་གི་ས་འཇལ་ཡིག་ཚང་ཟེར་གཞི་བཙུགས་གནང་སྟེ་སྤྱི་ལོ་1999ལུ་ཡིག་ཚང་འདི་ས་འཇལ་དང་ས་ཁྲམ་ལས་ཁུངས་ཟེར་མིང་གནས་བསྒྱུར་བཅོས་གནང་ཞིནམ་ལས་ནང་སྲིད་ལྷན་ཁག་གི་འོག་ལུ་དང་སྤྱི་ལོ་2003ལུ་ལས་ཁུངས་འདི་སོ་ནམ་ལྷན་ཁག་གི་འོག་ལུ་སྦེ་འཛིན་སྐྱོང་འཐབ་སྟེ་སྡོད་ཡོདཔ་ཨིན་པས། དེ་གི་ཤུལ་ལས་རྒྱལ་ཡོངས་ཚོགས་འདུ་ཐེངས་87པའི་གི་ནང་ལུ་ས་ཡི་བཅའ་ཁྲིམས་1979ཅན་མ་འདི་བསྒྱུར་བཅོས་མཛད་དེ་འབྲུག་གི་ས་ཡི་བཅའ་ཁྲིམས་སྤྱི་ལོ་2007ཅན་མ་འདི་ཆ་འཇོག་གནང་བའི་གི་ཉིནམ་ལས་འགོ་བཙུགས་ཏེ་བཅའ་ཁྲིམས་འདི་གི་དགོངས་དོན་དང་འཁྲིལ་རྒྱལ་ཡོངས་ས་ཆ་ལྷན་ཚོགས་འདི་འཐུས་མི་11ཡོད་པའི་རང་སྐྱོང་ལས་སྡེ་སྦེ་གཞི་བཙུགས་འབད་དེ་ས་འཇལ་དང་ས་ཁྲམ་ལས་ཁུངས་དང་དེའི་འོག་གི་སྡེ་ཚན་ག་ར་རྒྱལ་ཡོངས་ས་ཆ་ལྷན་ཚོགས་ཡིག་ཚང་གི་འོག་ལུ་ཚུད་ཡོདཔ་ལས་བརྟེན་ལས་ཁུངས་འདི་སྤྱི་ལོ་2007སྤྱི་ཟླ་བརྒྱད་པའི་གི་སྤྱི་ཚེས་15ལུ་སོ་ནམ་ལྷན་ཁག་ལས་སོ་སོ་སྦེ་བཏོན་ཏེ་རྒྱལ་ཡོངས་ས་ཆ་ལྷན་ཚོགས་འདི་ལོགས་སུ་སྦེ་ར་གཞི་བཙུགས་གནང་སྟེ་ཡོདཔ་ཨིན། ཅེན་སར་ཝེ་ཟེར་ལྕགས་ཐག་གི་ཐོག་ལས་ས་འཇལ་མི་དེ་གིས་ཆ་བཞག་ཁྲམ་བཟོ་ཚུགས་ཏེ་ར་འབད་རུང་སབ་ཁྲ་བཟོ་མ་ཚུགསཔ་མ་ཚད་ཚན་རིག་གི་འགྱུར་བ་དང་འཁྲིལ་ཏེ་འགྱོ་མ་ཚུགས་པའི་གི་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་གནད་དོན་འདི་ལུ་བརྟེན་ཏེ་གིས་སྦེ་སྤྱི་ལོ་1979གི་ལོ་ལུ་འབྲུག་གི་ས་ཡི་བཅའ་ཁྲིམས་གསར་བཞེངས་གནང་སྟེ་རྒྱལ་ཡོངས་ཚོགས་འདུ་ཆེན་མོ་གི་ནང་ལས་ཆ་འཇོག་གནང་མི་གི་ཤུལ་རྒྱལ་ཁབ་མཐའ་དབུས་མེད་པར་པི་ལེན་ཊེ་བཱལ་སར་ཝེ་ཟེར་འཕྲུལ་ཆས་ཀྱི་ཐོག་ལས་ས་འཇལ་ནི་འདི་འགོ་བཙུགས་ཏེ་ཡོདཔ་ཨིན་པས། ཨོ་ཀེ། ཏེ་ད་ཨ་ནི་ཨར་ཀེ་ཝན་ཟེར་སླབ་ཨིན་ལགས། འདི་ཨ་ནི་མེ་ཤིན་འདི་གི་མིང་འདི་ཨར་ཀེ་ཝན་ཟེར་སླབ་ཨིན། ཏེ་ཁོ་འདི་ད་ག་ཅི་ལོ་ཐིག་ཤིང་དང་ཏེ་ང་བཅས་ཨ་ནི་ནེམ་འབད་མ་དགོ་པར་སྦེ་ད་ག་ར་ཁོ་གི་ནང་ན་འདུག་པ་ལགས། ད་ང་བཅས་ཀྱིས་ཨ་ནི་དཔག་ཚད་འདི་བཀལ། དཔག་ཚད་འདི་བཀལ་ཞིནམ་ད་དེ་ལས་ཕར་མི་ཊར་འདི་ཕར་ལས་སྟོནམ་ཅིག་ཏེ་ནཱ་ལས་ག་ཅི་ལོ་ད་དཔག་ཚད་ག་དེ་ཅིག་འདུག་ག་ཁོ་གིས་ཤེས་པས། ཏེ་ཤེས་བཞིན་དུ་ཏེ་ནཱ་ལས་ག་ཅི་ལོ་ས་འཇལ་མི་འདི་གིས་མར་སབ་ཁྲ་བཟོ་སྦེ་ཏེ་ད་ཨ་ནི་སྦེ་གོང་ནས་གོང་དུ་འཕེལ་ཏེ་གི་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཚུར་ད་འདི་ད་ང་བཅས་ཀྱི་ཁྲམ་དང་འདི་ཚུ་ཡང་ཏེ་འདི་སྒང་ལས་ཏེ་ལེགས་ཤོམ་སྦེ་རྒྱུན་ཆད་ཏོག་ཏོ་སྦེ་ཏེ་ད་ཨ་ནཱ་ལས་ཚུར་བཟོ་ཚུགས་ནུག་ཟེར་ཞུ་ནི་ལགས། ཏེ་ས་འཇལཝ་ད་ལུ་ག་དེ་སྦེ་འཇལ་ནུག་ག་ཟེར་བ་ཅིན་ད་ང་བཅས་ཀྱི་ད་ས་འཇལ་མི་འདི་གིས་ཕར་ཞིང་ཁ་ལུ་ར་ཏེ་ས་གི་སྦྱིན་བདག་འདི་གིས་ས་ག་ཁོ་གི་ས་གི་ས་མཚམས་འདི་སྟོན་བཞིན་དུ་ཁོ་གིས་ས་འཇལ། ཏེ་ས་འཇལ་ཚརཝ་ཅིག་ཏེ་ང་བཅས་ད་ལྟོ་ག་ཅི་ལོ་ཨིང་སྐད་ནང་ཞུ་བ་ཅིན་ཕིལ་ཁྲམ་ཟེར་ཞུཝ་མས། ཏེ་ཕིལ་ཁྲམ་འདི་ཁོ་གིས་ད་མི་འདི་གི་ས་གི་མིང་འདི་ཨིན་པས། ག་ཅི་ལོ་ས་གི་ཨང་འདི་འདི་ཨིན་ཟེར་ཁོ་གིས་བཙུགས་བཞག་སྦེ། ཏེ་ཕྱི་རུ་མར་ཁོ་ར་གི་ག་ནང་ལྷོད་ཀེམ་ནང་ལྷོད་འབད་ཞིནམ་ད་དེ་ལས་ཁོ་གིས་ཨ་ནི་ག་ནི་ལོ་ད་ཨ་ནི་ཨེ་ཀར་འདི་ག་དེ་ཅིག་འདུག་ག། ཏེ་མེ་ཤིན་འདི་ད་པ་ལ་ནི་མི་ཊར་ཟེར་ད་ཅི་འཇལ་མི་འདི་ད་ཉིནམ་ལཱ་འབད་མི་འདི་གིས་ཏེ་ད་སབ་ཁྲ་འདི་ཚུ་ག་ར་ཕྱི་ཁར་བཏོན། དེ་ལས་ཁོ་གིས་ཨ་ནི་པ་ལ་ནི་མི་ཊར་ཟེར་མི་འདི་གིས་ ད་ཞིང་གི་དབྱིབས་འདི་ད་ཅི་མཇལ་ད་ཡི་པ་སྨོ་ལགས། ད་ཨ་ནི་གི་སྐོར་ར་བགྱིས་ཏེ་གི་སྦེ་ད་ཁོ་གིས་ཨ་ནི་སྦེ་སྦེ་ཏེ་ཨ་ནི་འདི་ས་གི་ཨེ་ཀར་ཌེ་སི་མཱལ་སྟོན་ནི་གི་མི་ཤིན་ཨིན་པས་ལགས། ཏེ་ཨ་ནི་གིས་སྦེ་ཏེ་འདི་སྒང་ལུ་དེ་སྦེ་སྟོན་དོ་ཡོད་ཟེར་ཞུ་ནི། ད་ཨ་ནི་འབད་ཚརཝ་ཅིག་དེ་ལས་ད་ང་བཅས་ཀྱིས་ཕིལཌ་ཁྲམ་འདི་བཟོ་ཅི་ཨེ་རི་ཡ་སྟོན་ཚར་ཡི། ཏེ་ག་ར་འབད་ཚརཝ་ད་ལུ་ད་རྒེད་འོག་ཅིག་གི་ཌྲཕཊ་ཁྲམ་ཟེར་ཁྲམ་བཟོ་ནི་འདུག་པ་ལགས། ད་རྒེད་འོག་ཅིག་ནང་ལུ་ད་དཔེ་འབད་བ་ཅིན་ས་འཇལ་མི་10དེ་ཅིག་ཡོད་པ་ཅིན་10གྱིས་ག་ར་ག་བསྡུར་འབད། དེ་ལས་ཁོང་གིས་ཨ་ནི་ད་ཅི་ཕིལཌ་ཁྲམ་ཞུ་མི་འདི་ཏེ་ཕིལཌ་ཁྲམ་འདི་ག་ར་ནི་ག་ཅི་ལོ་གཅིག་ཁར་ལེན། དེ་ལས་ཨ་ནཱ་ལས་ཌྲཕཊ་ཁྲམ་ཟེར་མི་ཅིག་བཟོ་ནི་འདུག་ལགས། ཏེ་ཌྲཕཊ་ཁྲམ་གྱི་ཤུལ་ལས་འབདན་དེ་ལས་ང་བཅས་ཁྲམ་ངོ་མ་འདི་དེ་སྦེ་བཟོཝ་ཨིན་པས་ཟེར་ཞུ་ནི་ལགས། གནམ་ལོ་སྤྱི་ལོ་1979ལུ་ང་བཅས་ར་གི་སའི་གི་བཅའ་ཁྲིམས་དང་པམ་འདི་ཐོནམ་ད་ལུ་དེ་ནང་ལུ་ཆ་འཇོག་གྲུབ་པའི་གི་སྐབས་ལུ་ད་ཧེ་མ་གི་ཏེ་ད་ཨ་ནི་ལྕགས་ཐག་གིས་བརྗེ་བའི་གི་ས་འདི་གི་ཏེ་སྤུས་ཚད་ཅིག་གནམ་མེད་ས་མེད་ཅིག་ལེགས་ཤོམ་ཅིག་མིན་འདུག། དེ་ལས་བརྟེན་ཏེ་གི་སྦེ་སྟབས་བདེཝ་མ་བདེཝ་ས་གི་འཛིང་ལ་སོགས་པ་ལེ་ཤ་ཅིག་ཐོན་ནི་འདུག། ཨ་ནི་འབདཝ་ད་ལུ་ཏེ་ད་ད་རེས་ནངས་པ་འཕྲུལ་ཆས་གསརཔ་ག་ཅི་ཐོན་ཏེ་ཡོདཔ་ཨིན་ན་ཨ་ནི་འདི་ལག་ལེན་འཐབ་ཞིནམ་ལས་ད་རྒྱལ་ཁབ་མཐའ་དབུས་མེད་པར་ག་ར་ས་ཆ་ལུ་བརྗེ་དགོ་པས། ད་རུང་ར་བཀའ་གནང་ཞིནམ་ལས་དེ་ལས་གནམ་ལོ་སྤྱི་ལོ་1090ལས་ཧ་ལམ་98ཚུན་ཚོད་ཀྱི་བར་ན་ལུ་ཏེ་དེ་སྒང་གི་འཕྲུལ་ཆས་འདི་ཡོདཔ་ཟེར་རུང་པླེན་ཊེ་བཱལ་ཟེར་མི་ཅིག་ཐོན་ནུག་ལགས། ཏེ་ཡོངས་གྲགས་ལུ་ཊེ་བཱལ་གྱི་སར་ཝེ་ཟེར་གཡུས་ཁ་ལས་ཕར་འགྱོ་བ་ཅིན་ད་རེས་ནངས་པ་ཡང་ཏེ་རྒན་ཤོས་ཚུ་གིས་དེ་སྦེ་སླབ་ནི་འདུག། ད་ཨ་ནི་པླེན་ཊེ་བཱལ་ཟེར་མི་འདི་ལག་ལེན་འཐབ་ཞིནམ་ལས་ཏེ་ད་ལོ་འབད་བ་ཅིན་ཧ་ལམ་ལོ་20དེ་ཅིག་གི་བར་ན་ལུ་ས་བརྗེ་ཞིནམ་ལས་དེ་ལས་ཁྲམ་གསརཔ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་ཡོངས་གྲགས་ལུ་ནིའུ་ས་ཁྲམ་ཀམ་པ་ལེ་ཤཱན་གྱི་ཁྲམ་ལ་ལུ་གིས་བུ་ལུ་ཁྲམ་ཟེར་ཡང་ད་སླབ་ཨིན་མས། ཏེ་ཨ་ནི་ཅིག་ཐོན་ཡི་ཟེར་ཞུ་ནི། ད་ཨ་ནི་པླེན་ཊེ་བཱལ་ལས་བརྟེན་ཏེ་གི་སྦེ་ཐོན་མི་གི་ཁྲམ་འདི་ནང་ལུ་ཏེ་ཁྱད་ཆོས་ལེགས་ཤོམ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ད་ཁྲམ་དང་གཅིག་ཁར་ལུ་སབ་ཁྲ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་སབ་ཁྲ་ཐོན་པའི་སྒང་ལས་དེ་ལས་སབ་ཁྲ་གི་ཨང་དེ་ལས་ང་བཅས་ར་གི་པློཊ་གི་ཨང་འདི་ཚུ་ཐོན། དེ་ལས་ཨེ་རི་ཡ་འདི་ཚུ་ཡང་ཏེ་ག་ར་ད་ཨེ་ཀར་ནང་སྦེ་ཐོན། དེ་ལས་རང་རང་སོ་སོ་གི་ས་མཚམས་ག་ཏེ་ཨིན་ན་ཨ་ནི་གི་ཏེ་སབ་ཁྲ་འདི་འགོ་དང་པ་དེ་སྒང་ཐོན་ཡི་ཟེར་ཞུ་ནི་ལགས། དེ་ལས་ཚུར་ལྷན་ཚོགས་འདི་མཁས་རིག་དང་འཇོན་ཐང་དོན་སྨིན་ཅན་གྱི་བདག་སྐྱོང་ཅིག་གིས་འགོ་ཁྲིད་འབད་དེ་སའི་བཅའ་ཁྲིམས་དང་ལམ་སྟོན་བཅའ་ཡིག་དང་སྒྲིག་གཞི་འདི་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་ཞིནམ་ལས་ས་ཆ་དང་འབྲེལ་བའི་གི་གནད་དོན་ག་ཅི་ར་ཨིན་རུང་ལག་ལེན་དངོས་སུ་འཐབ་མི་རང་དབང་ཅན་གྱི་འཐུས་ཚོགས་མཐོ་ཤོས་ཅིག་ཨིནམ་ལས་ལྷན་ཚོགས་འདི་གིས་ས་ཆ་དང་འབྲེལ་བའི་མི་མང་གི་ཞབས་ཏོག་ག་ཅི་ར་ཨིན་རུང་དུས་ཚོད་ཀྱི་རིམ་པ་དང་བསྟུན་ཏེ་ཚན་རིག་དང་འཕྲུལ་རིག་གི་གོང་འཕེལ་ལུ་གཞི་བཟུང་བའི་འཛིན་སྐྱོང་གི་གཞི་བསྒྱུར་གནང་སྟེ་མི་མང་ལུ་ཞབས་ཏོག་འདི་ཚུ་ཕན་ནུས་ཅན་ཅིག་སྦེ་ཕུལ་ནི་གི་དམིགས་གཏད་བསྐྱེད་དེ་དུས་མཐུན་གྱི་འགྱུར་བ་ཚུ་ལུ་གཙོ་བོ་བཏོན་ཞིནམ་ལས་ཕྱག་ལཱ་ཚུ་མཛད་གནང་སྟེ་ཡོདཔ་ཨིན། སྤྱིར་གྱི་འཛམ་གླིང་གི་འཕོ་འགྱུར་དང་གོང་འཕེལ་གྱི་འགྱུར་བ་ཚུ་དང་བསྟུན་ཏེ་སྤྱི་ལོ་2007ཅན་མའི་སའི་བཅའ་ཁྲིམས་ཆ་འཇོག་གནང་མི་གི་ཤུལ་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་དང་ལམ་སྟོན་གནང་མི་དང་འཁྲིལ་ཏེ་སྤྱི་ལོ་2008ལས་ཀྲོ་སར་ཝེ་གི་ཐོག་ལས་རྒྱལ་ཡོངས་ས་ཆ་བསྐྱར་འཇལ་གྱི་ལས་འགུལ་འདི་འགོ་བཙུགས་ཏེ་ཡོདཔ་ཨིན། ཏེ་ཨ་ནི་འདི་ང་བཅས་རའི་ས་འཇལ་ནི་གི་འཕྲུལ་ཆས་ཅིག་ཨིན་ཟེར་ཞུ་ནི། ཏེ་འདི་གི་མིང་འདི་འབད་བ་ཅིན་ཊོ་ཊལ་སི་ཊེ་ཤཱན། ཏེ་ང་བཅས་ར་གི་ས་འདི་ཧེ་མ་འཕྲུལ་ཆས་རྣམ་པ་མ་འདྲཝ་ལེ་ཤ་ཅིག་གིས་འཇལ་ནི་འདི་གིས་ད་ཤུལ་ལས་འདི་ཏེ་ཨ་ནི་ས་འདི་ཚུ་སྟབས་བདེ་མ་བདེཝ་ལེ་ཤ་ཅིག་ཐོན་ནི་འདི་གིས་ད་ལེགས་ཤོམ་སྦེ་འཇལ་ནི་གི་དོན་ལས་འཕྲུལ་ཆས་ལེགས་ཤོམ་ཅིག་ད་ཨ་ནི་ཊོ་ཊལ་སི་ཊེ་ཤཱན་འདི་ལག་ལེན་འཐབ་ཅི་ཟེར་ཞུ་ནི། ཏེ་གནམ་ལོ་2006ལུ་ས་ཡི་བཅའ་ཁྲིམས་ད་ཨ་ནི་ལྟར་དུ་དེ་ལས་འཕྲུལ་ཆས་ལེགས་ཤོམ་ཅིག་ཉོ་སྟེ་གི་སྦེ་གནམ་ལོ་2008ལས་ང་བཅས་ར་གི་འབྲུག་རྒྱལ་ཁབ་རྫོང་ཁག་20གི་ནང་ལུ་ཏེ་དུས་ཡུན་ལོ་ལྔ་གི་རིང་ལུ་ཊོ་ཊལ་སི་ཊེ་ཤཱན་གྱིས་སྦེ་ང་བཅས་ར་གི་ས་འཇལ་གྱི་ལས་འགུལ་སྦེ། ད་ཨ་ནི་གི་ས་འཇལ་བའི་སྐབས་ལུ་འདི་སྟབས་བདེཝ་དང་མ་བདེཝ་ལེ་ཤ་ཅིག་ར་ཡོད་ཟེར་ཞུ་ནི། ད་ས་འཇལཝ་དང་འཕྲུལ་ཆས་འདི་སྦེ་ཁོ་ར་གིས་སྦེ་ས་འཇལ་ནི་ནང་ལུ་འདི་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི། ཏེ་སྟབས་མ་བདེཝ་འདི་ཕར་ཁོ་ས་ཨ་ནི་མེ་ལོང་དང་གཅིག་ཁར་སྦེ་སྤར་ནི་འདི་གིས་ཁོང་ཨ་ནི་མེ་ལོང་དང་མེ་ཤིན་ཨ་ནི་མེ་ཤིན་འཕྲུལ་ཆས་ཀྱི་བར་ན་ལུ་སྟབས་མ་བདེཝ་ཨ་ནི་ཡོདཔ་ད་ཏེ་ཨ་ནི་འདི་ཨ་ནི་ཚེར་མ་བསལ་དགོཔ་ཏེ་ཨ་ནི་བཟུམ་སྦེ་ཏེ་ལེ་ཤ་ར་ཐོན་ཡི་ཟེར་ཞུ་ནི། ཏེ་ཨ་ནི་འཕྲུལ་ཆས་ཀྱིས་སྦེ་ས་འཇལ་ག་ར་འབད་ཚརཝ་ད་འདི་ག་ར་ང་བཅས་ར་གི་རྫོང་ཁག་20ག་ར་ནང་ལུ་ཏེ་ཨ་ནི་ས་གི་ ས་གི་དཀའ་ངལ་འདི་ཚུ་ལེགས་ཤོམ་སྦེ་ར་སེལ་ཚུགས་ཅི་ཞུ་ནི། རྒྱལ་ཡོངས་ས་ཆ་བསྐྱར་འཇལ་འདི་ལགས་ང་བཅས་ལྷན་རྩིས་ལས་སྦེ་2008ནང་ལུ་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འགོ་བཙུགས་མི་འདི་ཡང་ལགས་ས་གི་བྱ་ཐབས་མ་བདེཝ་ལེ་ཤ་ཨིན་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ཡང་ས་ཐེབས་ཀྱི་དཀའ་ངལ་ཏེ་ས་ཐེབས་ཀྱི་དཀའ་ངལ་ས་ཟག་ལུས་ཀྱི་དཀའ་ངལ་ཨ་ནི་བཟུམ་སྦེ་བྱ་ཐབས་མ་བདེཝ་ལེ་ཤ་ཨིན་ནི་འདི་གིས་མི་དབང་མངའ་བདག་རིན་པོ་ཆེ་བཀའ་གནང་བཞིན་ཏེ་ང་བཅས་ཀྱིས་2007ས་ཡི་བཅའ་ཁྲིམས་དང་གཅིག་ཁར་འཁྲིལ་ཏེ་ར་འབད་རུང་ལགས་ས་འདི་ལོག་ག་ར་བརྗེ་དགོ་པས། ཏེ་ས་བརྗེཝ་ད་ལུ་ས་མཚམས་ངོས་འཛིན་ཨང་འདི་ཚུ་ག་ར་བཙུགས་སྦེ་དེ་སྦེ་བརྗེ་དགོ་ནི་འདི་གིས་ལགས་ང་བཅས་རྒེད་འོག་205རྫོང་ཁག་20ནང་ལུ་བརྗེ་དགོ་པས། དེ་བཟུམ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་2008ཀྱི་ཧེ་མ་རོགས་ཁྲིམས་ཁང་ས་འདི་ཚུ་ག་ཅི་ར་སྤོ་སྟེ་ར་འབད་དགོ་རུང་ཁྲིམས་ཁང་ནང་ལས་སྤོ་དགོཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲིམས་ཁང་ནང་ལས་འགྲེལ་བཤད་འདི་ཚུ་མ་ཧེ་བཟུམ་ཅིག་གནང་སྟེ་ར་འབད་རུང་ལགས་ཁྲམ་འདི་ཚུ་སྤོ་མ་ཚུགས་པས་ཞུ་ནི་ལགས། ད་ཁྲམ་སྤོ་མ་ཚུགས་མི་འདི་ཏེ་ཁྲིམས་ཁང་གི་འཁྲུན་ཆོད་འདི་ཚུ་ངོས་ལེན་མ་འབད་བར་བཞག་བཞགཔ་བདག་མེད་བཏང་སྦེ་བཞག་བཞགཔ་དེ་བཟུམ་རྩ་དང་སྤུ་ལས་ར་མེན་པས་ལགས། ད་འདི་བཞག་དགོ་མི་གནད་དོན་འདི་ཁྲམ་ནང་ལུ་ས་ཨ་ཙི་ཙི་ལས་བརྒལ་མེད། ཏེ་མར་ས་གནས་ནང་ལུ་འབདཝ་ད་ལུ་ས་ཐེབས་ལེ་ཤ་ཡོད། ཏེ་ཁོང་མི་སེར་འདི་ཚུ་གིས་ས་རིན་འདི་ཚུ་བཏབ་མ་ཚུགས་ནི་འདི་གིས་ལགས་ཁྲམ་དང་འཁྲུན་ཆོད་ནང་ལུ་མ་འདྲཝ་སྦེ་ཡར་སོ་ནུག་ལགས། ཏེ་སྟབས་མ་བདེ་ནི་བྱ་ཐབས་མ་བདེ་འདི་བཟུམ་སྦེ་སྦོམ་ཐོན་ཏེ་ཀེ་སེསི་འབད་བ་ཅིན་15000དེ་ཅིག་པེན་ཌིང་ལུས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་ཡང་རྒྱལ་ཡོངས་ས་ཆ་བསྐྱར་འཇལ་འབད་བའི་གི་ནམ་དུས་ནང་ལུ་ག་ར་ཧིང་སངས་ས་སྦེ་སེལ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན། ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་ཡོངས་འབྲེལ་གྱི་ཐོག་ལས་སྦེ་མི་སེར་ལུ་ཞབས་ཏོག་ཕུལ་མི་གི་རིམ་ལུགས་ཅིག་ཐོན་ཏེ་ཡོད་ལགས། ཏེ་ད་ཨ་ནི་རིམ་ལུགས་དེ་རུང་རྒྱལ་ཡོངས་ས་ཆ་བསྐྱར་ཞིབ་ཀྱི་གྲུབ་འབྲས་བཟུམ་ཅིག་ཨིན་ལགས། ཏེ་ད་རེས་ནངས་པ་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་རིམ་ལུགས་ཀྱི་ཐོག་ལས་མི་སེར་ལུ་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་ཕུལཝ་ད་ལུ་ག་ཅི་ར་ཕུལ་དོ་ཟེར་བ་ཅིན་ང་བཅས་ཀྱི་ད་ཡོངས་འབྲེལ་གྱི་ང་བཅས་ཀྱི་མིང་འདི་འབད་བ་ཅིན་ནཱ་ལས་འབད་བ་ཅིན་ཨི་ས་སྐོར་ཟེར་སླབ་ཨིན་ལགས། ཏེ་འདི་གི་འོག་ལུ་ག་ཅི་ར་ཡོད་ཟེར་བ་ཅིན་དང་པ་གྲོང་གསེབ་ཀྱི་ས་ཁྲམ་ཕར་ཚུར་སྤོ་ནི་གི་ཞབས་ཏོག་རིམ་ལུགས་ཀྱི་ཐོག་ལས་སྦེ་ཕུལ་དོ། ཏེ་གཉིས་པ་འདི་ཁྲོམ་གྱི་ས་ཁྲམ་ས་གི་བདག་དབང་ཕར་ཚུར་སྤོ་ནི་གི་ང་བཅས་ཀྱིས་ཞབས་ཏོག་ཕུལ་དོ་ལགས། ཏེ་འདི་རྐྱངམ་ཅིག་མ་དོ་བར་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་འདི་ས་ཆ་ལྷན་ཚོགས་ནང་ལུ་ས་དང་འབྲེལ་བའི་གི་གནད་དོན་འདི་བརྟན་ཏོག་ཏོ་ཡོད་ནི་འདི་གིས་ང་བཅས་འབད་བ་ཅིན་ང་བཅས་ནཱ་ངན་ལྷད་བཀག་དམ་ལྷན་ཚོགས་ཨིན་མས་སྨོ་ལགས། ACC། དེ་ལས་འདི་དང་འདྲཝ་སྦེ་གཞན་མི་ཁྲོམ་སྡེ་འདི་ཚུ་ཨིན་པས། ཏེ་ཁོང་གི་ནང་ལུ་ཡང་ད་ས་ཆ་དང་འབྲེལ་བའི་གི་ལཱ་ལེ་ཤ་འབདཝ་མས་པ་ལགས། ཏེ་ཨ་ནི་གནས་ཚུལ་འདི་ཚུ་བལྟ་ནི་གི་དོན་ལས་ང་བཅས་ནཱ་ཨིན་ཅི་མིན་ཅི་འོང་མི་དགོ་ལགས། ཏེ་ང་བཅས་ཀྱིས་བློ་སླབ་སྦེ་སྦེ་ཏེ་ང་བཅས་ར་གཞུང་གིས་འབད་རུང་གོ་ཝར་མེནཊ་གི་ཌེ་ཊ་ཨེགསི་ཅེནཇ་པི་ལེཊ་ཕོམ་སླབ་མི་ཅིག་ཡོད་པས་ལགས། ད་ཨ་ནི་ནང་ལས་སྦེ་ཏེ་འདི་ག་ར་གིས་འཇམ་ཏོག་ཏོ་སྦེ་ཐོབ་ག་ཟེར་བ་ཅིན་མི་ཐོབ་ལགས། དང་པ་ར་རྒྱལ་ཡོངས་ས་ཆ་ལྷན་ཚོགས་ལས་གནང་བ་དགོ། གནང་བ་ཡོད་ཞིནམ་ལས་ཏེ་ང་བཅས་ཀྱིས་ཁོང་གིས་མར་ལས་ང་བཅས་ཀྱི་གནས་ཚུལ་འདི་ཚུ་བལྟཝ་ད་ལུ་ཡང་ཏེ་འདི་ནང་ལུ་མི་ག་ཐོབ་གུ་ཐོབ་ཀྱིས་དེ་སྦེ་བལྟ་མི་ཚུགས་ལགས། ཁོང་གིས་ཏེ་ད་ཨ་ནི་རོགས་གོ་ཝར་མེནཊ་གི་ཌེ་ཊ་ཨེགསི་ཅེནཇ་པི་ལེཊ་ཕོམ་འདི་ནང་འགྱོ་སྟེ་ཨེ་པོ་རོ་པི་རི་ཡེཊ་ཀི་རི་ཌེན་ཤལསི་འདི་ཚུ་ཡང་དགོ་ལགས། དེ་ལས་དང་ཞག་ཅིག་ཁར་ང་བཅས་ཀྱིས་ཏེ་ད་གོ་ཅི་རྟེན་འབྲེལ་ཏེ་འབད་མི་གི་འབྲུག་ཀོརསི་ནེཊ་ཟེར་མི་ཅིག་ཡོད་པས་ལགས། ད་ཨ་ནི་འདི་ཏེ་ང་བཅས་ར་གི་ས་བརྗེ་ནི་གི་དོན་ལུ་ཏེ་ད་ནེམ་ཨིན་ཕ་ར་སི་ཊག་ཅར་ཟེར་ཞུཝ་ཨིན་མས། ཏེ་ཨ་ནི་མཁོ་ཆས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཡོད་པས། ད་ལྟོ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་བཟུམ་10དེ་ཅིག་གཞི་བཙུགས་འབད་དེ་གི་སྦེ་ཡོད་པས་ལགས། ད་ཨ་ནི་འབད་འབདཝ་ད་ལུ་ད་ལས་ཕར་ད་ཚུ་ས་ག་ཅི་ར་བརྗེ་དགོ་དེ་ར་འབད་རུང་ས་ཁྲམ་སྤོ་ནི་གི་ས་ཨིན་དེ་ར་འབད་རུང་དེ་ལས་ང་བཅས་ར་གི་ཏེ་ད་ནེམ་ག་ཅི་ལོ་ས་གཏེར་གྱི་ལཱ་ཨིན་དེ་ར་འབད་རུང་དེ་ལས་ད་ལམ་བཟོ་ས་ལས་ཕར་ཟམ་རྐྱབ་ས་ལས་ཕར་ག་ཏེ་ར་ཨིན་དེ་ར་འབད་རུང་ས་བརྗེ་དགོ་པས། ས་མ་བརྗེ་བ་ཅིན་འདི་ཚུ་ཏེ་ད་ཌོ་ཡིང་ནང་ག་ཡོད་མི་འདི་ཌི་ཛའིན་ནང་ག་ཡོད་མི་འདི་མར་བཀལ་མི་ཚུགས་པས་པ། ཨ་ནི་འབདཝ་ད་ལུ་ས་ག་ཅི་གི་ཐད་ལས་བརྗེ་དགོ་དེ་ར་འབད་རུང་ཏེ་ད་ཨ་ནི་འདི་མེད་ཐབས་མེད་པའི་གི་མཁོ་ཆས་ཏེ་གནམ་མེད་ས་མེད་ཁྱད་དུ་འཕགས་པ་ཅིག་ཨིན་ཟེར་ཞུ་ནི། ཏེ་ད་རྒྱལ་ཡོངས་ས་ཆ་བསྐྱར་འཇལ་འདི་མཇུག་བསྡུ་ཞིནམ་ལས་ཏེ་ད་ལག་ཁྲམ་མི་སེར་ལུ་སྤྲོད་མི་ནང་ལུ་ཏེ་དེ་ནང་ལུ་ཁག་ཆེ་ཤོས་ཅིག་འདི་ཁྲམ་དང་གཅིག་ཁར་ལུ་སབ་ཁྲ་ཅིག་བཙུགས་ཏེ་གི་སྦེ་ཡོད་པས་ལགས། ད་ཨ་ནི་སབ་ཁྲ་ནང་ལུ་ཏེ་རང་རང་སོ་སོ་གི་པ་ལོཊ་གི་དབྱིབས་འདི་ཚུ་སབ་ཁྲ་འདི་ཚུ་ཡང་བཟོ། དེ་ནང་ལུ་ཁག་ཆེ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་དེ་ནང་ལུ་ཀོ་ཨོར་ཌི་ནེཊ་ཟེར་རང་རང་སོ་སོ་གི་ས་མཚམས་ཀྱི་ངོ་རྟགས་བཟུམ་ཅིག་མས། ཏེ་ས་མཚམས་འདི་ག་ཏེ་ཨིན་ན་ཏན་ཏན་མ་ཤེས་པ་ཅིན་ཨ་ནི་ཀོ་ཨོར་ཌི་ནེཊ་ཟེར་མི་འདི་མེ་ཤིན་ནང་བཙུགས་ཞིནམ་ལས་དེ་ལས་ཨ་ནི་འདི་ཏེ་མེ་ཤིན་འདི་གིས་མར་ས་གནས་ཁར་ལུ་བསྐྱལ་བའི་སྒང་ལས་ཏེ་ཨ་ནི་ས་མཚམས་འདི་ཏན་ཏན་འདི་ཨ་ནཱ་ལས་བདག་འཛིན་ཟེར་ཞུ་ནི། ཏེ་ཨ་ནི་རྒྱལ་ཡོངས་ས་ཆ་བསྐྱར་འཇལ་གྱི་ལག་ཁྲམ་གྱི་ ཧེ་མ་གི་ལག་ཁྲམ་དང་ཏེ་ད་ཁྱད་པར་ག་དེ་སྦེ་ཡོདཔ་ཨིན་ན་ཟེར་བ་ཅིན་སྲབ་ཁྲ་ཡོདཔ་དང་མེད་པའི་གི་ཁྱད་པར་ཅིག་ཨིན་ཟེར་ཞུ་ནི། ཏེ་ཧེ་མ་འགོ་ཐོག་གི་ས་ཆ་བསྐྱར་འཇལ་གྱི་ལག་ཁྲམ་འདི་ཚུ་ནང་འབད་བ་ཅིན་ཏེ་དེ་ནང་ལུ་ཁྲམ་གཅིག་གི་འོག་ལུ་སྲབ་ཁྲ་པ་ལོཊ་ག་དེམ་ཅིག་ཡོདཔ་ཨིན་ན་འདི་ཚུ་ག་ར་གཅིག་ཁར་སྦེ་ཏེ་ད་དེ་སྦེ་ཏེ་མི་སེར་ལུ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་ཅིག་ག་ཅི་མཇལ་ཡི་ཟེར་བ་ཅིན་པ་ལོཊ་གཅིག་གཉིས་དེ་ཅིག་བལྟ་མ་ཚུགས་པ་ཅིན་ལག་ཁྲམ་ག་ར་ཡོད་ཚད་ཅིག་མར་དངུལ་ཁང་ནང་ལས་ཕར་བཙུགས་སྦེ་དེ་ལས་པ་ལོཊ་གཞན་ཚུ་ལཱ་མར་འབད་མ་བཏུབ་པས། ཨ་ནི་སྦེ་ལུསཔ་མས་པ་ལགས། ཨ་ནི་འབད་ནི་འདི་གིས་མི་སེར་ལུ་དཀའ་ངལ་འདུག་མནོ་སྟེ་གིས་སྦེ་ཤུལ་ལས་ང་བཅས་ར་གིས་པ་ལོཊ་རེ་རེ་ལུ་ལག་ཁྲམ་རེ་རེ་སྤྲོད་དགོ་མི་འདི་ཏེ་ལག་ཁྲམ་གཅིག་ཉོ་ཚོང་འཐབ་སྟེ་ར་འབད་རུང་གཞན་འདི་ཚུ་རང་དང་གཅིག་ཁར་ཆ་ནི་ཡོདཔ་ཅིག་འདུག། ཏེ་ལག་ཁྲམ་ལ་ལུ་ཅིག་མར་དངུལ་ཁང་ནང་ལས་མར་བལྟ་མ་ཚུགས་ཏེ་ར་འབད་རུང་གཞན་འདི་ཚུ་རང་དང་གཅིག་ཁར་ཆ་ནི་ཆ་ཞིནམ་ལས་ཏེ་ཕར་ད་ལཱ་ནེམ་བཀོད་བཏུབ་པས་ཟེར་དེ་སྦེ་ཞུ་ནི། དེ་ལས་ཤུལ་ལས་ཕུལ་མི་གི་ལག་ཁྲམ་འདི་ནང་ལུ་ཏེ་ང་བཅས་ར་གིས་ཨ་ནི་QR ཀོཌ་ཟེར་སླབ་ཨིན་མས། ད་ཨ་ནི་QR ཀོཌ་ཅིག་ཡང་བཙུགས་ནེམ་སྦེ་སྦེ་ག་ཅི་སྨོ་ཟེར་བ་ཅིན་ཤོག་གུ་གཅིག་ནང་ལས་ཕུལ་བཏང་པའི་སྒང་ལས་གནས་ཚུལ་ག་ར་ཡོད་ཚད་ཅིག་འདི་ནང་ཚུད་མི་ཚུགས་པས། ཨ་ནི་སྦེ་ད་ད་རེས་ནངས་པ་མོ་བཱའིལ་སི་མཱརཊ་ཕོན་ལག་ལེན་མ་འཐབ་མི་ག་ཡང་མིན་འདུག། ཨ་ནི་ཚུ་ཕར་QR ཀོཌ་ནང་ལས་ཕར་བཀལ་བའི་སྒང་ལས་ལག་ཁྲམ་གྱི་ཤོག་ལེབ་གཅིག་ནང་ལུ་ཐོན་མ་ཚུགས་པའི་གནས་ཚུལ་མང་ཧེང་སུ་ཅིག་ཕར་ལས་ཏེ་ད་མི་སེར་གྱིས་ལེན་ཚུགས་པས་པ་ལགས། ཨ་ནི་གི་དོན་ལུ་ཏེ་ང་བཅས་ཀྱིས་བསྒྱུར་བཅོས་འདི་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། རྒྱལ་ཡོངས་ས་ཆ་བསྐྱར་འཇལ་འབད་བའི་གི་སྐབས་ལུ་ཁྲོ་གསར་སྦས་འདི་དུས་དང་བསྟུན་ཏེ་ཚན་རིག་གི་གནས་ཚད་ཁར་ལྷོད་དེ་ཡོད་རུང་མི་སྟོབས་དང་འཕྲུལ་ཆས་ལེ་ཤ་དགོཔ་ལས་བརྟེན་ཏེ་སྤྱི་ཟླ་དྲུག་པའི་གི་ནང་ལས་འབྲུག་ཀོར་ནེཊ་ཟེར་མི་གཞི་བཙུགས་གནང་སྟེ་དུས་ཀྱི་འཕོ་འགྱུར་དང་བསྟུན་ཏེ་གནམ་སྟོང་པའི་ནང་གི་འཕྲུལ་ཆས་དང་རྒྱང་འཕྲིན་གྱི་ཐོག་ལས་ས་འཇལ་ནི་འགོ་བཙུགས་མི་དེ་གིས་མི་སྟོབས་ཀྱི་དཀའ་ངལ་སེལ་ནི་དང་རྒྱལ་ཁབ་དང་མི་སྡེ་ལུ་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོདཔ་ཨིན། ད་ཨ་ནི་འཕྲུལ་ཆས་ཀྱི་ཁེ་ཕན་འདི་ག་དེ་སྦེ་སྨོ་ཟེར་བ་ཅིན་ཧེ་མ་གི་ས་འཇལ་ནི་གི་འཕྲུལ་ཆས་ལེ་ཤ་ཐོན་མི་ནང་ཐོན་ཏེ་ཡོད་པ་ལགས། ཏེ་ཨ་ནི་འདི་ཚུ་ནང་ལུ་མི་སྟོབས་འབད་དེ་འབད་རུང་ཨ་ཙི་མངམ་དགོ་ལགས་ས་འཇལཝ་ད་ལུ། ཏེ་ཨ་ནི་འཕྲུལ་ཆས་འདི་གིས་འབད་བ་ཅིན་མི་གཅིག་གིས་འབད་ཚུགས་པའི་འབད་ཚུགས་ཟེར་ཞུ་ཡི་ལགས། ཏེ་ད་ཨ་ནི་འཕྲུལ་ཆས་འདི་གིས་ལཱ་ག་དེ་འབདཝ་སྨོ་ཟེར་བ་ཅིན་ད་ཨ་ནི་དང་གཅིག་ཁར་བེསི་ཟེར་མི་ཅིག་ཨ་ནི་འཕྲུལ་རིག་ཨམ་ཅིག་ང་བཅས་ཀྱིས་བཙུགས་ནི་ཡོད་པས་ལགས། འགོ་དང་པ་ལཱ་འགོ་མ་བཙུགས་པའི་ཧེ་མ། ཨ་ནི་དང་གཅིག་ཁར་ཨ་ནི་འདི་ཀོན་ཊོ་ལར་ཟེར་ཞུ་ཡི་ལགས། ཨ་ནི་ཀོན་ཊོ་ལར་འདི་གིས་སྦེ་དང་པ་ར་ཨ་ནི་བེསི་ཟེར་མི་འདི་དང་གཅིག་ཁར་ཀ་ནེཀཊ་འབད་མཐུད་འབྲེལ་འབད། ཏེ་ཨ་ནི་བེསི་ཟེར་སླབ་མི་འདི་གིས་ངོས་འཛིན་རྟགས་ཅིག་བཙུགས་དགོ་ལགས། ད་ཅི་ཞུ་དོ་བཟུམ་སྦེ་ཨ་ནི་ཀོ་ཨོར་ཌི་ནེཊ་ཟེར་མི་འདི་བཙུགས་དགོ་ལགས། ཏེ་ཨ་ནི་ཀོ་ཨོར་ཌི་ནེཊ་བཙུགས་ཚརཝ་ད་དེ་ལས་ང་བཅས་ཀྱིས་ངེས་གཏན་ཨིན་ན་མེན་ན་ཨ་ནི་ས་ཆ་ངོས་འཛིན་རྟགས་འདི་ཨིན་ན་མེན་ན་ལེགས་ཤོམ་སྦེ་དབྱེ་ཞིབ་འབད་སྦེ་བལྟ་ཞིནམ་ད་བཙུགས་ཞིནམ་ད་དེ་ལས་ཨ་ནི་འདི་རོ་བར་ཟེར་ཞུ་ཡི་ལགས། རོ་བར་ཟེར་ཞུ་ཡི། དེ་ལས་ཨ་ནི་ཀོན་ཊོ་ལར་གྱིས་ཨ་ནི་རོ་བར་འདི་དང་གཅིག་ཁར་མཐུད་འབྲེལ་འབད། དེ་ལས་ཕར་ས་འཇལ་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་རོ་བར་འདི་ག་ཏེ་བཀལ་ས་འདི་ས་ཆ་གི་ངོ་རྟགས་རྟགས་འདི་ཐོནམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཕུལཝ་ད་ལུ་ཁེ་ཕན་ཅིག་ག་ཅི་ཡོད་ཟེར་བ་ཅིན་སྔོན་མ་དང་ཕྱདཔ་ད་ད་རེས་ནངས་པ་ཁྲམ་འདི་ཕར་ཚུར་སྤོ་སོར་འབད་ནི་འབད་བ་ཅིན་ང་བཅས་ཀྱིས་གན་རྒྱ་འདྲཝ་ཡང་ན་ཨ་ནི་ས་ཁྲམ་སྤོ་བའི་གི་འབྲེལ་བ་ཡོད་པའི་གི་ཡིག་ཆ་བཟོ་འོང་པ་སྨོ་ལགས་མང་རབས་ཅིག། ཏེ་ཨ་ནི་ཡིག་ཆ་བཟོ་མི་ཚུ་ང་བཅས་ཀྱིས་ག་ར་སི་ཀེན་རྐྱབ་སྦེ་སྦེ་ག་ར་ཨ་ནི་ཡོངས་འབྲེལ་འདི་ནང་བཙུགས་དགོ་ལགས། ཏེ་ད་ཤུལ་མ་ཕྱག་ལཱ་གནང་མི་ཚུ་གིས་སྟབས་བདེཝ་མ་བདེཝ་ཐོན་འབད་བ་ཅིན་ཏ་རིག་ག་དེ་ཅིག་ནང་ལུ་ཁྲམ་འདི་སྤོ་སོར་འབད་ཡི་ག། ད་འདི་ནང་ལུ་ག་ཅི་ར་འབད་ཡི་ག་འདི་གི་འོག་ལུ། ཏེ་འདི་དང་འདྲཝ་སྦེ་གན་རྒྱ་འདི་ཚུ་བལྟ་དགོ་པ་ཅིན་ཏེ་ང་བཅས་ནཱ་སྔོན་མ་བཟུམ་སྦེ་ར་སྔོན་མ་བཟུམ་སྦེ་ཨ་ནི་ཤོག་གུ་འདི་ཚུ་སློང་སྡོད་མི་དགོ་ལགས། ཏེ་འདི་ནང་ལས་ར་འཇམ་ཏོང་ཏོ་སྦེ་མཐོང་ཚུགས་ཟེར་ཞུ་ནི་ལགས། རིཡལ་ཊའིམ་ཀའི་ནེ་མེ་ཊིཀ་འདི་ད་ལྟོ་ང་བཅས་ར་གི་འབྲུག་ཀོར་ནེཊ་ཟེར་མི་འདི་གཞི་བཙུགས་འབད་ཞིནམ་ལས་རིཡལ་ཊའིམ་ཀའི་ནེ་མེ་ཊིཀ་ཧེ་མ་དང་པ་ཁོ་ར་NCRP རྒྱལ་ཡོངས་ས་ཆ་བསྐྱར་འཇལ་གྱི་སྐབས་འབད་བ་ཅིན་འདི་ནང་ལུ་མི་ཤིན་གཉིས་དགོ་པས་ལགས། གཅིག་འདི་བེསི་སི་ཊེ་ཤཱན་ཟེར་སླབ། དེ་ལས་གཅིག་འདི་སོ་སོ་སྦེ་ཁོ་ར་ཕར་ག་ཏེ་རྩ་འཇལ་དགོ་མནོ་ས་ཅིག་རྗེས་སུ་ཨིན་རུང་འདི་གནམ་མེད་ས་མེད་བེསི་ནང་ལས་ཕྱི་ཁར་གནམ་མེད་ས་མེད་ཅིག་ཀི་ལོ་མི་ཊར་གཅིག་གཉིས་དེ་ཅིག་གནམ་མེད་ས་མེད་ཅིག་འགྱོ་མི་ཚུགས་ལགས། ཏེ་ད་ལྟོ་གི་འཕྲུལ་ཆས་འདི་འགོ་བཙུགས་ཞིནམ་ལས་ཏེ་ད་འཕྲུལ་ཆས་10་དེ་ཅིག་འགོ་བཙུགས་ཡི། འབྲུག་རྒྱལ་ཁབ་ནང་ལུ་ཏེ་དཔྱེ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ལུ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ནཱ་ཐིམ་ཕུག་གི་ད་ཨ་ནི་སི་ཊེ་ཤཱན་འདི་ནང་ལས་འབད་བ་ཅིན་ཀི་ལོ་མི་ཊར་40་དེ་ཅིག་འདི་ཏེ་ནཱ་ལས་ར་ཧ་ལམ་ད་ཟིན་ཟེར་ཞུ་ནི་ལགས། ཨ་ནི་འབད་བའི་སྒང་ལས་དབང་འདུས་སྤུ་ན་ཁ་སྤ་རོ་ཏེ་ཕར་ཧཱ་འདི་ཚུ་འདི་ནང་ལས་ད་ཟིན་མས། ཨ་ནི་འབདཝ་ད་ལུ་ཏེ་ད་ཧེ་མ་མི་ཤིན་གཉིས་དགོ་ས་ད་ལྟོ་མི་ཤིན་གཅིག་གིས་ལཱ་འབད་བཏུབ་ཟེར་ཞུ་ནི། དེ་ལས་ཏེ་ད་ཅི་ནཱ་ལས་གསུངས་དོ་བཟུམ་སྦེ་ཧེ་མ་གི་ཨ་ནི་ཊོ་ཊལ་སི་ཊེ་ཤཱན་ཟེར་བ་ཅིན་འདི་ཡང་མེ་ཤིན་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཨིན་ཏེ་ར་འབད་རུང་འདི་ནང་ལུ་ས་བརྗེ་མི་འདི་ཕར་མེ་ཤིན་དང་གཅིག་ཁར་སྡོད། དེ་ལུ་མེ་གློག་འབག་མི་འདི་ས་མཚམས་བདའ་སྟེ་གི་སྦེ་འགྱོ་དགོ་པས་ལགས། ཏེ་ད་རེས་ཀྱི་ཨ་ནི་འཕྲུལ་ཆས་RTK དང་དེ་ལས་ང་བཅས་ཀྱི་འབྲུག་ཀོར་སི་ནི་ཨ་ནི་འདི་ཏེ་ད་གཅིག་ཁར་སྦེ་ལཱ་འབད་བའི་སྒང་ལས་དེ་ལས་ཆ་རོགས་འབད་མི་ཡང་ག་ཡང་མ་དགོ་པར་ས་བརྗེ་མི་ཅིག་ཁོ་ར་ཏེ་མེ་གློག་ཤེས་མི་ཟེར་ཡང་མེད་ལགས། ཏེ་ཁོ་ར་ཕར་འགྱོ་ནི་འབད་སྦེ་ཏེ་གནམ་མེད་ས་མེད་མགྱོགས་དྲགས་སྦེ་ས་བརྗེ་ཚུགས་པས། དེ་ལས་ཏན་ཏན་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་འདི་གནམ་མེད་ས་མེད་ཏན་ཏན་ཡོདཔ་ཅིག་ད་སེན་ཊི་མི་ཊར་ནང་འབད་བ་ཅིན་ཏེ་སེན་ཊི་མི་ཊར་2-3 དེ་ཅིག་ནང་ར་དེ་གི་ཏེ་ད་སྤུས་ཚད་འདི་ཨ་ནེམ་ཅིག་ཡོདཔ་ཨིན། ད་ཨ་ནི་འབད་ནི་དེ་གིས་ཏེ་གནམ་མེད་ས་མེད་ཕན་ཐོགས་དྲགས་ཀྱི་འཕྲུལ་ཆས་ཅིག་འདི་ཨིན་མས་ཟེར་ཞུ་ནི། ད་རེས་འཛམ་གླིང་འདི་ཚན་རིག་དང་འཕྲུལ་རིག་གི་འགྱུར་བ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་དུས་རབས་21པའི་གི་གཞི་འགྱུར་དང་ལེགས་འགྱུར་འདི་ཚུ་དུས་མཐུན་གྱི་ཐབས་ཤེས་བཏོན་ཏེ་གོམ་པ་མདུན་དུ་སྤོ་མི་དང་འབྲེལ་ཏེ་གོང་འཕེལ་གྱི་ལས་སྣ་ག་ཅི་ར་ཨིན་ཏེ་འབད་རུང་འཇོན་ཐང་དང་ནུས་ཤུགས་ཅན་གྱི་སྒོ་ལས་ལག་ལེན་འཐབ་པའི་གི་ནམ་དུས་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ས་ཆ་དང་འབྲེལ་བའི་མི་མང་གི་ཞབས་ཏོག་འདི་ཚུ་དུས་མཐུན་དང་འཇོན་ཐང་ཅན་སྦེ་བཟོ་གནང་མི་དེ་གིས་འབྲུག་མི་ཡོངས་ལུ་ས་འཇལ་དང་ས་ཁྲམ་གྱི་ཕྱག་ལཱ་ག་ཅི་ར་ཐོན་ཏེ་འབད་རུང་ཁེ་ཕན་སྦོམ་སྦེ་ར་འབྱུང་ཚུགས་ནི་ཨིན་པས་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླངས་མི་འཁོར་ལམ་རྩི་ནག་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་པའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་232 ལྔ་དྲུག་ཀླད་ཀོར་ཀླད་ཀོར་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་0223226000ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཅིག་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཝའེ། གནས་འདི་ནང་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུང་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་མེན་ནོ། ཧུ་ཧུ་ཧུ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མི་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་དང་བ་རིན་གོང་ཁེ་བའི་ཅ་ལ་ཨིན། ད་རིས་གློག་མེ་སྤྱོད་ཁྲལ་ཡང་བརྒྱ་ཆ་90མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176-1135དང་776-1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་གྱིས་པདྨ་ཐང་དང་ཕུན་ཚོགས་ཐང་རྒེད་འོག་གི་མི་སེར་ཚུ་ལུ་གསལ་བསྒྲགས་འབད་མི་ནང་132དང་33ཀེ་ཝི་སེ་མོ་ཐང་འཕྲུལ་ཨམ་ལས་པདྨ་ཐང་རྒྱལ་སྲུང་ཨེ་ཀ་ཌེ་མི་ཚུན་གསར་སྒྲུབ་འབད་ཚར་མི་ཀེ་ཝི་33ཨེ་སི་ཨེསི་ཨར་ཌི་ཨོ་ཇི་ཀོན་ཌག་ཊར་འདི་སྤྱི་ཟླ་8པའི་སྤྱི་ཚེས་11ལས་15ཚུན་གློག་ནུས་བླུག་ནི་དང་དེ་གི་ཤུལ་ལས་གློག་ནུས་བླུག་སྟེ་ར་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་ས་གོ་ནང་ལས་ཕར་འགྱོ་ནི་ལས་འཛེམ་དགོཔ་དང་རང་གི་སྒོ་ནོར་སེམས་ཅན་ཚུ་ཡང་མ་བཏང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-600་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེབས་པའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་བསིལ་རས་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་བརྟེན་ཏེ་སྦེ་ཕར་ཚུར་འགྱོཝ་ད་ལུ་དུས་ཚོད་ལེ་ཤ་འགོར་ནི་འདི་གིས་མི་མང་ཤོས་ཅིག་གིས་ར་ཁྲོམ་སྡེའི་འགྲུལ་འཁོར་ཚུ་ནང་ལུ་འགྱོ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་གྱི་ནང་ལུ་ས་རུད་ཆད་དེ་གིས་སྦེ་མི་གཉིས་ཀྱི་ཚེ་སྲོག་ལུ་ཏེ་བར་ཆད་རྐྱབ་པའི་གི་ཤུལ་ལུ་གཞན་མི་འདི་ཚུ་ཚ་གྱང་ལངས་ཏེ་སྦེ་སྡོད་དགོཔ་ཐོན་ཏེ་ཡོདཔ་སྦེ་བཤད་ཅི། དུས་ཅི་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་འདི་ནང་ལུ་འབྲུག་པའི་གི་ཨམ་སྲུའི་རྐང་རྩེདཔ་འདི་ཚུ་གིས་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁ་ཐོབ་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། འདས་པའི་བདུན་ཕྲག་གཅིག་གི་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་གསརཔ་133ཐོན་ཏེ་སྦེ་ཡོདཔ་ད་ནད་གཞི་ཐོབ་མི་འདི་ཚུ་ཡང་རྫོང་ཁག་བདུན་གྱི་ནང་ལས་ཨིན་པས། རྫོང་ཁག་འདི་ཚུ་གི་གྲས་ལས་ནད་གཞི་ཐོབ་མི་འདི་མཐོ་ཤོས་འདི་ར་ཆུ་ཁ་ལས་64ཐོན་ཏེ་སྦེ་ཡོད་མི་འདི་ཨིནམ་ད་དེ་གི་འོག་ལས་ར་སྤ་རོ་ལས་30དང་གསར་སྤང་ལས་12དེ་ལས་བསམ་གྲུབ་ལྗོངས་མཁར་ལས་11ཐོན་ནུག། དེ་ལས་བསམ་རྩེ་ལས་དགུ་དང་ཐིམ་ཕུག་ལས་དྲུག་དེ་བཟུམ་སྦེ་དབང་འདུས་ཕོ་བྲང་ལས་ནད་གཞི་ཐོབ་མི་གཅིག་ཐོན་ཏེ་སྦེ་ཡོདཔ་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ལུ་ཏེ་ད་རེས་རྒྱལ་ཁབ་འདི་ནང་ལུ་རྒྱལ་ཁབ་ནང་ལུ་ཏེ་ནད་གཞི་འདི་ལས་མ་དྲག་མི་གི་ནདཔ་འདི་90ཡོདཔ་ཨིནམ་ད་ཏེ་ནད་གཞི་འདི་ཐོན་ཞིནམ་ལས་ཚུར་ད་ལྟོ་ཚུན་ཚོད་མི་60663ལུ་ནད་གཞི་ཐོབ་སྟེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ཝང་ཧྥུ་རྒེད་འོག་ནང་ལུ་རླུང་འཚུབ་འཕུ་མི་འདི་གིས་སྦེ་ལྷ་ཁང་གཅིག་དང་ཁྱིམ་གསུམ་གྱི་ཁྱིམ་ཐོག་འདི་ཚུ་བཤུབས་ད་ཅི་ནུག། ཏེ་རྐྱེན་ངན་འདི་ཡང་མདང་ནུབ་མོ་ཆུ་ཚོད་2དེ་ཅིག་ཁར་ལུ་བྱུང་སྟེ་སྦེ་ཡོདཔ་ཨིན་པས། ཏེ་རྐྱེན་བྱུང་མི་གི་ཁྱིམ་འདི་ཚུ་ཡང་ཡར་ཕུ་དང་སྤང་ཐང་དེ་ལས་ཝང་ཧྥུ་སྤྱི་འོག་ནང་ལས་ཨིན་པས། ཏེ་ད་རུང་ར་རླུང་འཚུབ་འཕུ་མི་འདི་གིས་སྦེ་རླུང་འཚུབ་འཕུ་མི་དང་ཆརཔ་རྐྱབ་མི་འདི་གིས་སྦེ་རྒེད་འོག་འདི་ནང་ལུ་རྒྱལ་རྩེའི་ཞིང་ཚུ་ཡང་མེདཔ་བཏང་སྟེ་སྦེ་ཡོདཔ་ཨིན་པས། ཏེ་རྒེད་འོག་གི་འགོ་དཔོན་འདི་ཚུ་གིས་གནོད་སྐྱོན་བྱུང་མི་འདི་ཚུ་དབྱེ་ཞིབ་འབད་དོ་ཡོདཔ་ཨིན་པས། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་སྣུམ་འཁོར་འདི་ཚུ་ཕར་ཚུར་འགྱོཝ་ད་ལུ་དུས་ཚོད་ལེ་ཤ་འགོར་ནི་འདི་གིས་ད་རེས་ཁྲོམ་སྡེའི་འགྲུལ་འཁོར་ནང་ལུ་འགྱོ་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་དེ་གུ་ལུ་མར་ཁུའི་གོང་ཚད་ཡར་འཛེགས་ཅི་ར་འགྱོ་མི་དང་ཁྲོམ་སྡེའི་འགྲུལ་འཁོར་འདི་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་བརྟེན་ཏེ་སྦེ་མི་མང་ཤོས་ཅིག་གིས་ར་ཏེ་འགྲུལ་འཁོར་འདི་ཚུ་ནང་ལུ་འགྱོ་ནི་ལུ་གདམ་ཁ་རྐྱབ་ཨིན་པས། ཏེ་ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་དང་འཁྲིལ་བ་ཅིན་ཁོང་གི་འགྲུལ་འཁོར་ནང་ལུ་འགྱོ་མི་འདི་ལོ་ལྟབ་ཀྱི་རྩིས་ཡར་སེང་སོང་སྟེ་སྦེ་ཡོད་ཟེར་བཤད་ཅི། ཐིམ་ཕུག་ལུ་ས་གནས་ཁག་ཚུ་ནང་ཁྲོམ་སྡེའི་འགྲུལ་འཁོར་སྒུག་ས་ལུ་འཕྲལ་འཕྲལ་ར་མི་ཚུ་རུ་ཁག་སྦེ་སྡོད་ས་དང་འགྲུལ་འཁོར་གྱི་ནང་ན་སྡོད་ཁྲི་ཅིག་ཐོབ་པའི་རེ་བ་གིས་མི་ཚུ་སྒབ་ཐོ་རྐྱབ་སྟེ་འཛུལ་ས་མཐོང་དོ་ཡོདཔ་ཨིན། ཏེ་འགྲུལ་འཁོར་འདི་ཚུ་ནང་མི་ལྟེམ་ལྟེ་སྦེ་འོང་དོ་ཡོདཔ་ད་དེ་གི་ནང་ལས་ཡང་དྲོ་པ་དང་ཕྱི་རུ་ཁམས་དབྱེ་ཐག་རྐྱབ་སྟེ་ར་འགྱོ་ས་མཐོངམ་ཨིན་མས། འགྲུལ་འཁོར་གྱི་ཞབས་ཏོག་འདི་ལུ་ལོ་12ལང་མི་ཚེ་རིང་གཡུ་སྒྲོན་བཟུམ་གྱིས་དང་སྣང་བསྐྱེད་དེ་འདུག། མོ་ར་འཇིགས་མེད་བློ་གསལ་སློབ་གྲྭ་ཆུང་བ་ནང་དཔེ་ཆ་ལྟ་དོ་ཡོདཔ་ད་ཨ་རྟག་ར་ཁྲོམ་སྡེའི་འགྲུལ་འཁོར་ནང་འགྱོ་མི་ཚུ་གི་གྲས་ལས་གཅིག་མོ་ཨིན་མས། ཏེ་ཊེག་སི་ནང་འགྱོ་བ་ཅིན་ཊེག་སི་ཕེར་ཡང་མངམ་སླབ་མས། ཏེ་བཱས་ར་སི་ཊི་བཱས་ར་ཁག་ཆེ་ཤོས་ཨིན་ག་ཏེ། ཨའི་དང་ཨ་པ་གིས་ང་ལུ་སི་མཱརཊ་ཀཱཌ་ཅིག་བཟོ་སྟེ་བྱིན། ཏེ་ཨ་ནི་ཡུསི་འབདཝ་ད་ལུ་གནམ་མེད་ས་མེད་སྟབས་བདེ་ལགས། ད་རེས་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ཁལ་གསུམ་ལྷགཔ་ཅིག་ཡོདཔ་ད་དེ་ཚུ་གི་ཞབས་ཏོག་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཕྱི་རུ་ཆུ་ཚོད་7:11ཚུན་ཚོད་བྱིནམ་ཨིན་མས། ཊེག་སི་དང་སི་ཊི་བཱས་འབདཝ་ད་ཏེ་གནམ་མེད་ས་མེད་ཁྱད་པར་འདུག་ལགས། ཏེ་ང་བཅས་ལུ་ཏེ་ཕན་ཐོགས་ར་ཐོགས་པས་ཟེར་ཞུ་དོ་ལགས། ནཱ་ཏེ་ཚ་སྟེ་འབད་རུང་ཏེ་ག་ཅི་ཐད་ཁ་ལས་ར་འབད་རུང་སི་ཊི་བཱས་ནང་ཏེ་ཕན་ཐོགས་པས། ཏེ་ཊེག་སི་ནང་འབད་བ་ཅིན་སི་ཊི་བཱས་ནང་ཚར་བཞི་བཞི་ལྔ་ལྔ་འོང་ནི་གི་ཏི་རུ་འདི་ཐེངས་པོ་ཅིག་ནང་ཊེག་སི་ནང་སྤྲོད་དགོ་པས་ལགས། ཨ་ནི་འབདཝ་ད་ང་བཅས་ལྟོ་ལོ་ཆུང་ཀུ་འབད་མི་འདི་ཚུ་ཏེ་ད་ཟེར་མི་གནམ་མེད་ས་མེད་ལཱ་ཁག་རྐྱབ་མས་ལགས། གཞུང་ལས་བཱས་འདི་བཙུགས་གནང་ཞིནམ་ད་ཨ་ཙི་ཅིག་ཏེ་མར་ཁུ་གོང་མཐོ་ཨ་ནི་འབད་ཞིནམ་ད་ང་བཅས་ཨ་ནི་འཇམ་སྦེ་མནོ་སྟེ་གིས་ཏེ་བཱས་འདི་ར་ལག་ལེན་འཐབ་ཨིན་ལགས། བྱོན་པ་ལེགས་བྱོན་པ་ལེགས་སོ། དེ་གུ་སི་མཱརཊ་ཀཱཌ་ཟེར་མི་ཤོག་བྱང་གི་ལམ་ལུགས་འགོ་བཙུགས་མི་དེ་གིས་ཞབས་ཏོག་ལེན་མི་ཡང་མང་སུ་ཐོན་དོ་ཡོདཔ་ཨིན་མས། ད་རེས་ཤོག་བྱང་ལག་ལེན་འཐབ་མི་7000ལྷགཔ་ཅིག་ཡོདཔ་ཨིན་མས། བཀའ་དྲིན་ཆེ། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ནང་བྱོན་མི་འདི་ད་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ལགས། ད་ཧེ་མ་འབད་བ་ཅིན་ཉིནམ་རེ་ནང་ལུ་8000དེ་རེ་བྱོནམ་མས་ལགས། ད་ད་ལྟོ་འབདཝ་ད་ཏེ་ང་བཅས་ཀྱིས་རྩིས་རྐྱབ་བལྟ་འབདཝ་ད་ལུ་16000དེ་རེ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་འདི་ནང་ད་ཡར་སེང་འགྱོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འགྲུལ་འཁོར་བཱས་ཀྱི་འགྲུལ་ལམ་གསརཔ་སྦེ་འགོ་བཙུགས་ཏེ་ཡོད་པས་ལགས། ཏེ་བཱས་འགྲུལ་འཁོར་འགྲུལ་ལམ་འདི་ད་མར་ང་པའི་ཕུ་ལས་སྦེ་ཡར་དང་རི་ནང་ལྷོད་ལྷོད་སྐར་མ་8ཀྱི་བར་ན་ལུ་འགྲུལ་འཁོར་བཱས་རེ་རེ་བཙུགས་ཏེ་ཡོད་ལགས། ད་རེས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་གིས་དྲོ་པ་ཆུ་ཚོད་7ལས་10ཚུན་དང་ཕྱི་རུ་ཆུ་ཚོད་4:30ལས་7:30ཚུན་སྣུམ་འཁོར་མངམ་སྦེ་འགྱོ་བའི་དུས་ཚོད་ཁར་འགྲུལ་འཁོར་བཱས་ཚུ་གི་དོན་ལུ་གཙོ་རིམ་གྱི་རྒྱུན་ལམ་བྱིན་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འགྲུལ་འཁོར་བཱསི་ཀྱི་དོན་ལས་ལམ་འདི་སོ་སོ་སྦེ་ར་གནང་དགོ་པས་ལགས། ཏེ་ད་ལྟོ་གི་ཐད་ཁར་ལྷོདཔ་ད་ལུ་འདི་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་བཱསི་དང་འགྲུལ་འཁོར་བཱསི་དང་དེ་ལས་སྣུམ་འཁོར་ཆུང་ཀུ་འདི་ཚུ་ག་ར་གཅིག་ཁར་འགྱོཝ་མས་པ་ལགས། ཏེ་ད་སྣུམ་འཁོར་ཆུང་ཀུ་མར་ལྷོད་ཟེར་ཅིག་གིས་ལམ་བཀག་ད་པ་ཅིན་འགྲུལ་འཁོར་བཱསི་ཏེ་འདི་ནང་ར་ལུསཔ་མས་པ་ལགས། ཨ་ནི་འབད་བའི་སྒང་ལས་དེ་ལས་དུས་ཚོད་ཁར་ལྷོད་མ་ཚུགས། ཨ་ནི་འབད་ནི་འདི་གིས་ད་ལྟོ་ཨ་ཙི་ཅིག་ད་མི་གིས་བློ་གཏད་མ་ཚུགས་པའི་ཉེན་ཁ་ཅིག་མཐོངམ་མས་ལགས་ང་གིས། ཏེ་ལམ་ར་སོ་སོ་སྦེ་གནང་དེ་ལས་བཱསི་གི་དུས་ཚོད་ཁར་ཀྲིག་ཀྲི་སྦེ་ལྷོད་འབད་བ་ཅིན་དེ་ལས་མི་གིས་བློ་གཏད་ཚུགས་ནི་མས་པ་ལགས། ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ནང་གནས་ཚུལ་བཟངམ་ཅིག་འདི་རྒྱལ་ཁབ་གློག་ཤུགས་ལུ་བརྟེན་པའི་ཁྲོམ་སྡེ་འགྲུལ་འཁོར་དང་པ་འདི་ཟླཝ་དྲུག་དེ་ཅིག་ནང་ལྷོད་ནི་སྦེ་ཡོད་མི་འདི་ཨིན་མས། དེ་གིས་སྦེ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་མང་སུ་སྦེ་ཐོན་པའི་ཁར་རྒྱལ་ཁབ་གཙང་སྦྲ་དང་ལྡནམ་སྦེ་བཞག་ནིའི་དམིགས་ཡུལ་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་བདུན་ཕྲག་ནང་ལུ་བསམ་གྲུབ་ལྗོངས་མཁར་བོན་སྤོ་རོང་གཡུས་ཚན་གྱི་ནང་ལུ་ས་རུད་ཅིག་ཆད་མི་དེ་གིས་སྦེ་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་སྟེ་སྦེ་ཡོདཔ་མ་ཚད་ཁྱིམ་གཉིས་མེདཔ་བཏང་ད་ནུག། ཏེ་དེ་གིས་སྦེ་ད་རེས་གཡུས་ཚན་དེ་ནང་ལས་བཟའ་ཚང་བརྒྱད་འབད་མི་ཅིག་ད་རུང་ར་ཏེ་ས་རུད་ཆད་འོང་མནོ་སྟེ་གིས་སྦེ་ཉེན་ཁ་མེད་པའི་གི་ས་གནས་ནང་ལུ་གནས་སྐབས་ཀྱི་གུར་ཕུབ་སྟེ་སྦེ་སྡོད་དོ་ཡོདཔ་ཨིན་པས། ཏེ་མི་ཚུ་གིས་སླབ་མིའི་ནང་ལུ་དེ་སྦེ་གཡུས་ཀྱི་གུ་ལས་མར་ལུ་ས་རུད་ཆད་དེ་སྦེ་འོང་མི་དེ་འཁོར་ལམ་སེལ་བའི་སྒང་ཡོད་མི་དེ་ཨིན་པས་ཟེར་ཅི། ཨ་ནི་བཟའ་ཚང་ཚུ་འགྱིབ་ཤོག་གི་གུར་ཕུབ་ཡོད་མི་དེ་ནང་ལུ་སྡོད་དེ་ཞག་བརྒྱད་སོང་ནུག། དེ་ཡང་ཧེ་མའི་གཟའ་མིག་དམར་གྱི་ཚེ་ཨམ་སྲུ་ཅིག་དང་མོ་གི་བུམོ་དེ་ས་རུད་ཀྱི་འོག་ལུ་ཚུད་དེ་གྱོངས་སོངམ་ལས་གཡུས་ཁའི་མི་ཚུ་ཡང་ཉེན་ཁ་མེད་པའི་ས་གོ་ནང་ལུ་སྤོ་འགྱོ་ནུག། ཏེ་མི་ཚུ་གིས་སླབ་མིའི་ནང་ས་རུད་དེ་ཡང་ཆརཔ་མ་ཆད་པར་རྐྱབ་པའི་ཤུལ་འཁོར་ལམ་སེལ་སའི་ས་གོ་ནང་ལས་ཆད་དེ་ཡོདཔ་ཨིན་མས། ང་གིས་འབད་བ་ཅིན་ས་རུད་འདི་འཁོར་ལམ་སེལ་བའི་སྒང་ཡོད་མི་འདི་གིས་ཆད་ཆདཔ་བཟུམ་ཅིག་འདུག། མདང་ཞག་ས་རུད་ཆད་མི་འདི་གིས་ཁྱིམ་མེདཔ་བཏང་སྟེ་ཡོདཔ་ལས་ད་རེས་ང་རའི་གཟུགས་ཁར་གྱོན་ནི་གི་གོ་ལ་ར་མེད། ཨིན་རུང་ཁྱིམ་ཚང་ཚུ་གིས་ཆ་རོགས་འབད་དོ། ས་རུད་འདི་ལམ་སེལ་སའི་ས་གོ་ནང་ར་རོགས་ཚུ་གིས་ཨིན། ཏེ་ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནས་སྟངས་འདི་ལུ་ཐབས་ལམ་སྟོན་པའི་རེ་བ་ཡོད། ཏེ་ཝང་ཕོ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་འཁོར་ལམ་སེལ་བའི་སྒང་ཡོད་མི་འདི་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ད་རེས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན་མས། ཨིན་རུང་ལཱ་འདི་ཟླཝ་གཅིག་གི་རྒྱབ་ལས་ལོག་སྟེ་ར་འགོ་བཙུགས་ནིའི་འཆར་གཞི་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་རུད་བཀག་ནི་གི་ཐབས་ལམ་ཅིག་མ་སྟོན་ཚུན་ཚོད་དང་གནམ་བྱཱར་ཆརཔ་གི་དུས་ཚོད་མ་རྫོགས་ཚུན་ཚོད་གུར་ནང་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། འཕྲལ་ཁམས་ཅིག་ཁར་ལུ་མོང་སྒར་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ཡ་དེ་མི་སྡེའི་ཁྲིམས་སྲུང་ལྟེ་བ་ནང་ལུ་མེ་བསད་ནི་གི་སྣུམ་འཁོར་ཊཱག་ཅིག་དགོ་པའི་གི་ཞུ་བ་ཕུལ་ཏེ་སྦེ་འདུག། ཏེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ལུ་ཤུལ་ལས་རྒེད་འོག་བདུན་གྱི་ནང་ལུ་ཏེ་མེ་རྐྱེན་དང་འབྲེལ་བའི་གི་སྟབས་མ་བདེཝ་རེ་བྱུང་པ་ཅིན་སྣུམ་འཁོར་དེ་གིས་སྦེ་མིའི་ཚེ་སྲོག་དང་རྒྱུ་དངོས་འདི་ཚུ་ཉེན་སྲུང་འབད་ཚུགས་ཟེར་ཨིན་མས། ན་ཧིང་ཡ་དེ་ལུ་མེ་རྐྱེན་ཅིག་བྱུང་མི་ནང་དེ་གིས་བཟའ་ཚང་བརྒྱད་ཀྱི་ཁྱིམ་མེ་གིས་འཚིག་ནུག། དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་མེ་བསད་ནི་གི་སྣུམ་འཁོར་ཅིག་ཡོད་པ་ཅིན་དེ་གིས་རྒྱུ་དངོས་ཚུ་མེ་གིས་འཚིག་ནི་ལས་བཀག་ཚུགས་ནི་མས་ཟེར་ཞུ་ནུག། ཡ་དེ་ཁྲིམས་སྲུང་འགག་པའི་གི་ཏེ་ཡིག་ཚང་ནང་ལུ་སྦེ་ཏེ་མེ་བསད་སྡེ་ཚན་དེ་ཅིག་ཏེ་མཐུན་འགྱུར་ར་ཏེ་འབྲེལ་ཡོད་ཀྱི་ཏེ་ལས་སྡེ་གི་ཧོངས་ལས་སྦེ་ཏེ་ང་བཅས་ལུ་གནང་ཐབས་ཅིག་ཡོད་པ་ཅིན་དེ་གིས་ད་ཧེ་མ་སྦེ་ཡར་སོང་མི་དེ་ད་དེ་ང་བཅས་ཀྱིས་ཞུ་ས་བཅར་ས་ག་ཏེ་མིན་འདུག། ད་ལས་ཕར་འབད་བ་ཅིན་ཏེ་འབྲེལ་ཡོད་ཀྱི་ལས་སྡེ་གི་ཧོངས་ལས་ཏེ་ང་བཅས་ཀྱིས་ཞུ་བ་ཕུལ་བའི་དོན་ལུ་ཏེ་རྒྱབ་སྐྱོར་ཅིག་མཛད་གནང་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། སྦོ་ལོགས་ཅིག་ཡོད་པ་ཅིན་ག་ཡང་མི་ཆི་ནི་མེད་པ་ལགས། དེ་ཚེ་ང་ར་ཡང་ཕར་སྡོད་འབད་དོ་ད་ག་འདྲ་གཉིས་ཨ་ཙི་མ་ལམ་ཅིག་རེ་ལས་ཧེ་མ་ཚོར་ཞུ་ནི་ལགས། ད་ག་འདྲ་གཉིས་དེའི་ནང་ན་དེ་དེ་ཚེ་ཡིབ་ཅིག་ཧ་ལམ་ཅིག་དག་པ་ཅིག་ར་བཟོ་ཅི་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གི་གྲོས་འདེབས་འདི་ལུ་མི་སེར་ཚུ་གི་ཧོངས་ལས་ཡང་རྒྱབ་སྐྱོར་ཡོདཔ་ཨིན་མས། མེ་བསད་མི་གི་ཏེ་སྣུམ་འཁོར་ཅིག་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་འབྱུང་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ད་འཕྲལ་གྱི་སྐབས་ལུ་འདི་དེ་སྦེ་ཐལ་ཚར་ཡི་པ་ལགས། ད་ཕུགས་ཀྱི་སྐབས་ལུ་ཡང་ཏེ་ང་བཅས་སྔོན་འགོག་འབད་ནི་གི་དོན་ལུ་ད་མགྱོགས་སུ་ཅིག་སྦེ་ར་གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་གང་དྲག་ཅིག་གནང་པ་ཅིན་ཏེ་སྔོན་མ་ཁྱིམ་གསུམ་དེ་ཅིག་མི་ཚུགས་ལགས། དཔེར་ན་ད་ལྟོ་བཟུམ་ཞུ་བ་ཅིན་ཏེ་ང་བཅས་ར་མེ་བསད་ནི་གི་སྣུམ་འཁོར་རེ་ཡོད་པ་ཅིན་ཏེ་ཁྱིམ་གཅིག་ལས་བརྒལ་མེདཔ་མ་འགྱོ་ཟེར་མནོ་མནོཝ་མས་ལགས། མི་ཤེས་ལི་ག་འཕྲུལ་ཆས་ཐག་རེ་ཀ་ཆོ་ནི་ད་རེ་ཀ་རང་དྲག་པས་ལགས། མ་པ་ལམ་རིང་ཡ་དེ་གི་སྦོ་ལོགས་ཁ་ལས་ཕར་མེ་བསད་ནི་གི་སྣུམ་འཁོར་ཅིག་ཡོད་པ་ཅིན་དེ་གིས་ཕན་སྦོམ་སྦེ་ར་ཐོགས་འོང་། ཏེ་ག་དེ་ཅིག་སྦེ་ཐག་རིང་ས་ལས་འོང་དགོ་པ་ཅིན་སྣུམ་འཁོར་ལྷོད་པའི་སྒང་ལས་ཕྱིས་ར་ཕྱིསཔ་མས། ན་ཧིང་ཡང་ང་བཅས་ཀྱིས་མེ་ཕྱེད་འགྱོ་ནི་འགོ་བཙུགས་པའི་སྒང་ལས་མེ་བསད་མི་སྣུམ་འཁོར་འབོ་ཡི། ཨིན་རུང་སྣུམ་འཁོར་འདི་ལྷོད་པའི་སྒང་ལས་ཁྱིམ་གསུམ་མེ་གིས་འཚིག་སོ་ཡི། ཏེ་རྫོང་ཁག་ཚོགས་འདུ་གིས་གྲོས་ཆོད་འདི་ཐིམ་ཕུག་ཁྲིམས་སྲུང་འགག་སྡེའི་ཡིག་ཚང་ལྟེ་བ་ནང་ལུ་ཕུལ་ནི་སྦེ་གྲོས་ཐག་བཅད་ནུག། དེ་བཟུམ་སྦེ་དུས་ཅི་མོང་སྒར་གྱི་ཁྲིམས་སྲུང་འགག་སྡེའི་ཡིག་ཚང་གིས་ཡང་ཁྲིམས་སྲུང་གི་ཡིག་ཚང་ལྟེ་བའི་ནང་མེ་བསད་ནི་གི་སྣུམ་འཁོར་དགོ་པའི་སྐོར་ལས་ཞུ་བ་ཕུལ་ཏེ་ཡོདཔ་ཨིན་མས། ཏེ་སྤྱི་ལོ་2016ལས་ཡ་ཏི་དང་མོང་སྒར་ཁྲོམ་ཁར་ལུ་མེ་རྐྱེན་ཁག་གཉིས་བྱུང་མི་དེ་གིས་ཁྱིམ་བདུན་མེ་གིས་འཚིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་དེ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཨམ་སྲུའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཤུལ་མ་གི་ཟླཝ་ནང་ལུ་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་བཅའ་མར་གཏོགས་ནི་སྦེ་ཡོདཔ་ད་ཁོང་གིས་འགྲན་བསྡུར་དེ་ནང་ལས་ཏེ་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། འབྲུག་པའི་གི་རྐང་རྩེདཔ་དེ་ཚུ་གིས་སླབ་མི་ནང་ལུ་ཏེ་རྐང་རྩེད་ཀྱི་སྦྱང་བ་དེ་ཨ་རྟག་བཟུམ་སྦེ་མེན་པར་ཞིནམ་ལས་ད་རེས་ཟླཝ་གཉིས་ཀྱི་རིང་ལུ་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་སྦེ་ཡོདཔ་ལས་བརྟེན་ཏེ་སྦེ་གྲ་སྒྲིག་ཚུད་དེ་ཡོདཔ་སྦེ་བཤད་ཅི། ཏེ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ཐེངས་བདུན་པ་དེ་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་པས། ཨ་ནི་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་བདུན་ཕྲག་གཅིག་ནང་ལས་ཉིནམ་དྲུག་སྦྱང་བ་འབདཝ་ཨིན་མས། དེ་ཡང་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལུ་ལྕང་ཇི་ཇི་རྩེད་ཐང་ནང་འཛོམས་ཏེ་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་རྐང་རྩེདཔ་ཨམ་སྲུ་ཆ་ཁྱབ་ཀྱིས་ཡང་དུས་ཅི་སྦྱང་བ་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་ནེ་པཱལ་དང་མཉམ་ཧེ་མ་ཡང་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད་གོལ་གསུམ་གྱིས་སྦེ་ཕམ་སོ་ཡི་ལགས། ཏེ་སི་རི་ལང་ཀ་དེ་ཧེ་མ་ནཱ་ང་བཅས་འབྲུག་རྒྱལ་ཁབ་ནང་འོང་མི་རྐྱབ་ཅི་ལགས། ཏེ་ཚར་གཅིག་ཚར་མེཆ་གཉིས་རྐྱབ་ད་ལུ་འགོ་དང་པ་ང་བཅས་ཕམ་སོ་ཡི། ཏེ་རྟིང་བདའ་སྟེ་ང་བཅས་རྒྱལ་སོ་ཡི་པ་ལགས། ཨ་ནི་མེན་ཏེ་སི་རི་ལང་ཀ་དང་མཉམ་རྐྱབ་ད་ཏེ་ཧ་ལམ་ཀོན་ཕི་ཌེནཊ་ཕིལ་འབདཝ་མས། ཏེ་ནེ་པཱལ་དང་མཉམ་ཡང་རྩ་འགེངས་ཏེ་ར་འབད་སོང་ཟེར་མནོ་བའི་རེ་བ་ཡོད་ལགས། ད་རུང་འབྲུག་པའི་སྡེ་ཚན་ནང་ལུ་རྐང་རྩེདཔ་ག་ར་གིས་གཅིག་གིས་གཅིག་ལུ་མཉམ་འབྲེལ་དང་འགན་ཁུར་འབག་སྟེ་ད་རེས་ཀྱི་འགྲན་བསྡུར་ནང་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་འདུག། ཆུང་ཀུ་ལས་ར་གཅིག་ཁར་སྦོམ་འབད་ནི་དེ་གིས་ཨ་ཞེམོ་ནུམོ་བཟུམ་སྦེ་ར་ག་ར་སྨོ་གཅིག་གཅིག་ལས་རྒྱབ་ལས་བརྟེན་གཅིག་གཅིག་གི་ཆ་རོགས་འབད་གཅིག་གཅིག་ག་མ་མོ་ཊི་ཝེཊ་རྐྱབ་ག་ར་གྲ་སྒྲིག་ལེགས་ཤོམ་འབད་དོ་ཟེར་ཞུ་ནི་ཨིན། དེ་དང་གཅིག་ཁར་སའུཐ་ཀོ་རི་ཡ་གི་སློབ་སྟོན་པ་དེ་གིས་ལམ་སྟོན་དང་སྦྱོང་བརྡར་བྱིན་མི་དེ་གིས་ཁོང་ཨམ་སྲུའི་རྐང་རྩེདཔ་ཚུ་ལུ་བློ་སྟོབས་སྦོམ་སྦེ་ར་ཐོབ་སྟེ་སྦེ་འདུག། མོ་ར་ཧེ་མ་རོགས་ཝརལཌ་ཀཔ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་ཨ་ནི་དེ་ནི་མོ་ར་དེ་སྨོ་མེཆ་པི་རི་པ་རེ་ཤཱན་དང་གཅིག་དེ་པི་ལེ་ཡར་གྱི་ནེམ་ཧ་གོ་ཚུགས་པས། ཏེ་ཀོཆ་རོགས་ཨེགསི་པི་རི་ཡེནསི་ཡོད་མི་གི་ཨིན་པས་ལགས། ཨ་ནི་དེ་ཚུ་ཡང་ག་ར་ལེགས་ཤོམ་སྦེ་འགྱོ་དོ། ཏེ་ཨ་ནི་མེན་ཊ་ལི་མོ་གིས་ཏེ་མེན་ཊ་ལི་གནམ་མེད་ས་མེད་པུཤ་རྐྱབ་མས་ལགས། ཏེ་ཏེ་ཊའིམ་དེ་གནམ་མེད་ས་མེད་པོ་ཟི་ཊིབ་ཡོད་ལགས། ཨ་ནི་དེ་ཅིག་དེ་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། ད་རུང་མོ་གིས་སླབ་མི་ནང་ཤུལ་མའི་ཟླཝ་གི་སྤྱི་ཚེས་6ལས་ཉིནམ་13གྱི་རིང་ལུ་རྩེད་འགྲན་འབད་ནི་ཨིན་མི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཚུགས་པའི་གོ་སྐབས་ཅིག་སྦེ་ལེན་དོ་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་སྤྱི་ལོ་2010ལས་རྩེད་འགྲན་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་སྟེ་སྦེ་ཕར་ཚུར་འགྱོཝ་ད་ལུ་དུས་ཚོད་ལེ་ཤ་འགོར་ནི་དེ་གིས་མི་མང་ཤོས་ཅིག་གིས་ར་ཁྲོམ་སྡེའི་འགྲུལ་འཁོར་དེ་ཚུ་ནང་ལུ་འགྱོ་ནི་གདམ་ཁ་རྐྱབ་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་གྱི་ནང་ལུ་ས་རུད་ཆད་དེ་གིས་སྦེ་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་བའི་གི་ཤུལ་ལུ་གཞན་མི་དེ་ཚུ་ཚ་གྱང་ལངས་ཏེ་སྦེ་སྡོད་དགོཔ་ཐོན་ཏེ་ཡོདཔ་སྦེ་བཤད་ཅི། དུས་ཅི་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་པའི་གི་ཨམ་སྲུའི་རྐང་རྩེདཔ་དེ་ཚུ་གིས་སྦྱང་བ་མ་བཏུབ་བཏུབ་ར་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེད་དེ་སྦེ་འདུག། ད་ཉིན་གྲངས་གསུམ་གྱི་གནམ་གཤིས་གནས་སྟངས་དེ་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནཱ་གཞིས་རྩེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ཁ་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་6པའི་གི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཚེས་13གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་དམག་དཔོན་གསར་བསྐོ་འབད་ནི་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཁ་ས་རྐང་ནད་ཀྱི་ནད་གཞི་ཐོན་ཏེ་ཡོད་པའི་གི་ཏེ་གནས་སྟངས་དང་འབྲེལ་བའི་སྐོར་ལས་དངོས་མཐོང་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ནི། དཀར་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུ་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་པས་ནོ། ཧཱུྃ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མ་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ཙང་དང་བ་རིན་གོང་ཁེ་བའི་ཅ་ལ་ཨིན། ཟླ་རིམ་གློག་མེ་བཅད་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ཙང་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500 དང་77387494 ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176017735 དང་7760135 དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་གྱིས་པདྨ་ཐང་དང་ཕུན་ཚོགས་ཐང་རྒེད་འོག་གི་མི་སེར་ཚུ་ལུ་གསལ་བསྒྲགས་འབད་མི་ནང་132དང་33ཀེ་ཝི་སེ་མོ་ཐང་འཕྲུལ་ཨམ་ལས་པདྨ་ཐང་རྒྱལ་སྲུང་ཨེ་ཀ་ཌེ་མི་ཚུན་གསར་སྒྲུབ་འབད་ཚར་མི་ཀེ་ཝི་33ཨེ་སི་ཨེསི་ཨར་ཌི་ཨོ་ཇི་ཀོན་ཌག་ཊར་དེ་སྤྱི་ཟླ་8པའི་སྤྱི་ཚེས་11ལས་15ཚུན་གློག་ནི་བླུག་ནི་དང་དེ་གི་ཤུལ་ལས་གློག་ནི་བླུག་སྟེ་ར་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནི་བླུག་ས་གི་ས་གོ་ནང་ལས་ཕར་འགྱོ་ནི་ལས་འཛེམ་དགོཔ་དང་རང་གི་སྒོ་ནོར་སེམས་ཅན་ཚུ་ཡང་མ་བཏང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅིག་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། འདི་ཚུ་ཡང་དུས་རྒྱུན་དུ་གཟན་སྡོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་སྡོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600 ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་དོགས་སེལ་གྱི་ལས་རིམ་ཅིག་དང་གོ་བརྡའི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་མ་པ་ཏེ་ང་བཅས་ཀྱི་གནས་ཚུལ་ནང་ལུ་ཏེ་ཁ་ཙ་ཁ་ཉིནམ་གྱི་གནས་ཚུལ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་དོ་རུང་ཏེ་ད་ནད་གཞི་ཚུ་གི་གྲས་ལས་ཅིག་ཏེ་ཁ་ཚ་བཀང་ནི་གི་ནད་གཞི་ཟེར་མི་ཅིག་ཏེ་ཐོན་ཏེ་སྦེ་ཡོདཔ། ཡོདཔ་སྦེ་ཏེ་གནས་ཚུལ་གོ་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་ནད་གཞི་འདི་ཏེ་ཕྱེ་འགྱོ་ནི་གི་ཉེན་ཁ་ག་དེ་སྦེ་ཡོདཔ་ཨིན་ན། དེ་ལས་བརྟེན་ཏེ་སྦེ་ཏེ་ད་ཚུགས་ཧིང་ཚུ་ག་དེ་སྦེ་ཡོདཔ་ཨིན་ན། ཏེ་དེ་བཀག་ཐབས་ཀྱི་དོན་ལུ་ག་ཅི་ར་མཛད་དགོཔ་ཨིན་ན་ཅིག་ང་བཅས་ཀྱིས་ནཱ་མར་ལུ་ཏེ་སེལ་ནི་གི་དོན་ལུ་དང་ནད་གཞི་འདི་ག་ཅི་ལས་བརྟེན་ཏེ་སྦེ་ཐོབ་ཨིན་ན་ཟེར་བའི་གི་ཏེ་ད་དོགས་པ་འདི་ཚུ་སེལ་ནི་གི་དོན་ལུ་སྦེ་ང་བཅས་ནཱ་མར་ལཱ་འགོ་བརྩམས་ཏེ་སྦེ་ཕུལ་ནི་འབད་དོ། ད་དེ་གི་དོན་ལུ་ང་བཅས་ར་གསོ་བའི་ལྷན་ཁག་ནང་ལས་ཏེ་ཌོག་ཊར་བསོད་ནམས་དབང་ཕྱུག་ནཱ་ལུ་ཞུ་སྟེ་སྦེ་ཌོག་ཊར་གྱིས་ཞལ་གྱིས་བཞེས་ཏེ་སྦེ་ཁྱོད་ནཱ་ལུ་བཀའ་དྲིན་ཆེ་ལགས། ད་དང་པ་ར་ནི་ཞུ་དགོ་དོ་མས་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ཁ་ཙ་བཀག་ནི་གི་ནད་གཞི་ཟེར་མི་འདི་ང་བཅས་ཀྱི་ནོར་སེམས་ཅན་ཚུ་ལུ་ཐོབ་པའི་གི་ནད་གཞི་ཅིག་སྦེ་ར་རྩིས་ཏེ་སྡོདཔ་སྨོ་ཤིག་ལགས། ད་རེས་མི་ལུ་ཡང་དོ་རུང་ཁ་ཙ་བཀག་ནི་གི་ནད་གཞི་ཟེརཝ་ད་ལུ་ཨ་ནི་ཅོག་ར་འཐདཔ་གི་ནད་གཞི་ཅིག་ཨིན་ན། ཡང་ན་ནད་གཞི་འདི་ང་བཅས་ར་ནོར་སེམས་ཅན་ལུ་ཐོབ་མི་གི་ཁ་ཙ་བཀག་ནི་གི་ནད་གཞི་དང་མ་འདྲ་བའི་ནད་གཞི་ཅིག་ཨིན་ན་གསུང་གནང་ཚུགས་པ་ཅིན་ད། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ཡི་ལགས། ད་ང་བཅས་ཀྱི་ཁ་ཙ་བཀག་ནི་ནད་གཞི་འདི་མ་པ་ང་བཅས་ཀྱི་མང་ཤོས་ར་ནོར་ལུ་ནད་གཞི་དཀའ་ངལ་ཐོནམ་ད་ལུ་ཏེ་ང་བཅས་མི་ཚུ་གིས་ནད་ལུ་གོཝ་ཨིན་མས། ཨིན་ནི་འབད་རུང་ར་ང་བཅས་མི་ལུ་ཡང་ཁ་ཙ་བཀག་ནི་ནད་གཞི་ཡོད་ལགས། ད་ཨ་ནི་འབདཝ་ད་ལུ་ད་ནད་འབུབ་འདི་མ་པ་ཨིན་ནི་འདི་ད་ནད་འབུབ་བཱའི་རཱསི་ར་ཨིན། ཏེ་ང་བཅས་ཀྱི་མི་ལུ་ཁ་ཙ་བཀག་ནི་འབུ་མི་འདི་ཡང་བཱའི་རཱསི་ཡོད་པས་ལགས། ཁོང་དག་པ་ཅིག་ཡོད། ཏེ་རོགས་ཏེ་མར་སྒོ་ནོར་སེམས་ཅན་ལུ་ནད་གཞི་འབུ་མི་འདི་ཡང་ད་རུང་ནད་འབུབ་གསརཔ་སོ་སོ་ཅིག་ར་ཨིན་ལགས། ཨ་ནི་འབདཝ་ད་ལུ་ཕར་སྒོ་ནོར་གྱི་ནད་འབུབ་ཀྱིས་ང་བཅས་མི་ལུ་ཁ་ཙ་བཀག་ནི་མི་ཕོག་ལགས། ཏེ་ང་བཅས་མི་གི་ཁ་ཙ་བཀག་ཐོན་ནད་འབུབ་ཀྱིས་ཕར་སྒོ་ནོར་ལུ་ཨ་ནི་ནད་གཞི་མི་ཕོག་ལགས། ཨ་ནི་འབདཝ་ད་ལུ་ནི་སོ་སོ་ཨིན་ཞུ་ནི་ལགས། ཏེ་མང་ཤོས་ཀྱིས་མནོ་བསམ་ཐུགས་བསམ་བཞེས་དོ་འོང་། ད་ཕར་སྒོ་ནོར་གྱི་ཁ་ཙ་བཀག་ནི་དང་མི་ལུ་འབོ་ནུག་ཟེར་ནི་མེན་ཞུ་ནི་ལགས། ད་ནི་ནད་གཞི་འདི་ད་རེས་མིང་གསརཔ་ཅིག་གོ་བའི་འབདཝ་ད་ལུ་ད་ང་བཅས་ར་ཀོ་བིཌ་19གི་ནད་གཞི་བཟུམ་སྦེ་ཞིནམ་ལས་ནད་གཞི་གསརཔ་ཅིག་དར་ཁྱབ་འགྱོ་དོ་འདྲས་མནོ་བའི་གི་དོགས་པ་ཟ་སྟེ་སྦེ་སྡོད་མི་འདུག། ཏེ་ང་བཅས་ཀྱི་རྣམ་ཅོ་གུ་འབད་རུང་ཏེ་ཁ་ཙ་བཀག་ནི་གི་ནད་གཞི་འདི་མི་ལུ་ཏེ་ད་རེས་འགོ་དང་པ་ཐོབ་དོ་བཟུམ་མའི་གི་ཏེ་ད་ཚོར་སྣང་བཟུམ་ཅིག་སྦེ་བྱུང་ཟེར་ཅིག་ཏེ་ད་ལས་རིམ་གཟིགས་མི་དང་སྙན་གསན་མི་ཚུ་ཡང་མང་ཤོས་ཅིག་ར་ད་རེས་ནད་གཞི་འདི་མིང་འགོ་དང་པ་གོ་དོ་བཟུམ་ཅིག་རྒྱལ་ཁབ་ནང་ལུ་འགོ་དང་པ་ཐོན་དོ་བཟུམ་གྱི་ཚོར་སྣང་ཅིག་བྱུང་ཟེར་ཏེ་སྦེ་ཡར་སོང་། དེ་ཅིག་གསལ་གནང་འོང་། ལགས་སོ། མ་པ་ཨ་ནི་ནད་གཞི་ཁ་ཙ་བཀག་ནི་འདི་མ་པ་མང་ཤོས་ཨ་ནི་ནད་གཞི་འདི་རུང་ཨ་ལོ་ཆུང་ཀུ་གི་ནད་གཞི་ཨིན་ལགས། ཨ་ལོ་ཆུང་ཀུ་ཚུ་གིས་ཐོབ་འབད་དོ་པ་ལགས་ནད་གཞི། ཨ་ནི་འབདཝ་ད་ལུ་ད་མ་པ་ཨ་ནི་ནད་གཞི་འདི་ད་སྔོན་མ་ལས་ར་འདུག་ལགས། ད་ང་བཅས་ཀྱིས་ད་ཞིབ་འཚོལ་གྱི་སྙན་ཞུ་རིགས་མཇལ་བལྟཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ནད་གཞི་ཨ་ནེམ་ཅིག་ཁར་ད་ལྷོད་ནུག་ཟེར་ང་བཅས་ཀྱིས་བཀོད་མི་ཚུགས་པས། ནི་ག་ཁྱབ་ཟེར་བ་ཅིན་ང་བཅས་ནང་ལུ་ཏེ་སྔོན་མ་ད་བརྟག་དཔྱད་འབད་ནི་གི་འཕྲུལ་ཆས་གནམ་མེད་ས་མེད་མེད་ནི་འདི་གིས་ཏེ་ང་བཅས་ཀྱིས་ངོས་འཛིན་འབད་མ་ཚུགས་ཡོད་པ་ལགས། ཏེ་ང་བཅས་ཀྱི་ནཱ་ལུང་ཕྱོགས་ཨེ་ཤི་ཡ་གི་ལུང་ཕྱོགས་ད་འཛམ་བུ་གླིང་ལྟ་བ་ཅིན་འདི་སྔོན་མ་ལས་ར་འདུག་ལགས། གནམ་ལོ་90 60 70དེ་ནང་ལས་ར་རོགས་ནད་འབུབ་དར་ཁྱབ་སྦེ་རྒྱལ་ཁབ་མཐའ་ཡས་མེད་པར་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནད་གཞི་འདི་ད་ང་བཅས་ཀྱི་མ་པ་འབྲུག་རྒྱལ་ཁབ་ནང་ལུ་ཡང་ད་ཅི་འགོ་དང་པ་ཐོན་མེད་ལགས། ནི་ཡོད་ལགས། ནི་ལོ་གྲངས་ར་ཐོན་མས་ལགས། དེ་འབདཝ་ད་ལུ་ནི་གནམ་མེད་ས་མེད་ཤུགས་སྦེ་མི་ཐོན་མས་པ་ལགས། ད་མི་དག་པ་ཅིག་རོགས་ཨ་ལོ་དག་པ་ཅིག་རེ་རེ་གཉིས་གཉིས་ནང་ཏེ་ཨ་ནི་འདི་ཏེ་རོགས་ད་ལོ་ཨ་རྟག་ར་ང་བཅས་ཀྱིས་ཐོན་ཏེ་འོང་ལགས། དེ་འབདཝ་ད་ལུ་ལགས་ད་ལོ་ང་བཅས་ཀྱིས་ད་ལྟོ་རྒྱལ་འཛིན་ནད་རིགས་བཀག་ཐབས་ཀྱི་ནང་ལུ་སྙན་ཞུ་ད་གསོ་བ་སྨན་ཁང་གི་སྙན་ཞུ་སྦེ་ཐོན་བལྟཝ་ད་ལུ་ལོ་བཞི་དང་གསུམ་དང་བཞི་གི་བར་ན་ཚར་གཅིག་ཁོ་ཤུགས་སྦེ་ཕྱེ་འགྱོ་ནི་འདུག་ལགས། ཏེ་ད་ལྟོ་ང་བཅས་ཀྱི་ཐོ་བཀོད་དང་འཁྲིལ་བ་ཅིན་ད་ང་བཅས་ཀྱི་མ་པ་ཨ་ནི་ད་ང་བཅས་ཀྱི་ནད་གཞི་གི་སར་ཝེ་ལེནསི་ཟེར་སླབ་མས་པ་ལགས། ཏེ་ང་བཅས་རྒྱལ་འཛིན་ནད་རིགས་བཀག་ཐབས་ཀྱི་འགོ་བཙུགས་འདི་གནམ་ལོ་2015ལས་ང་བཅས་ཀྱིས་ད་འགྲུལ་འཁོར་ཨི་ལེག་ཊོ་ནིཀ་ཐོག་ཁ་ལས་སྦེ་ང་བཅས་ཀྱིས་ད་སྨན་ཁང་ག་ལས་ར་བསྡུ་ནི་ཡོད་ལགས། ད་ཨ་ནི་བཟུམ་ནད་གཞི་ཡོད་དགོ་པ་ཅིན་ཁོང་སྙན་ཞུ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་གནམ་ལོ་2016ལུ་རྫོང་ཁག་ད་20ནང་ལས་འདི་རྫོང་ཁག་10ནང་ལུ་འདི་ནད་གཞི་གནམ་མེད་ས་མེད་ཐོན་ཡར་སོ་ཡི་ལགས། ནི་ག་མ་པ་ད་ཏེ་ནད་གཞི་ད་མ་པ་ཚད་གཞི་འདི་འབད་བ་ཅིན་འདི་200དེ་ཅིག་ལྷག་མངམ་ཏེ་མེད་སྙན་ཞུ་གེ་ནུག། དེ་འབདཝ་ད་ལུ་མང་ཤོས་ཀྱིས་ར་སྨན་ཁང་ནང་མི་འགྱོ་མས་པ་ལགས། གནམ་མེད་ས་མེད་ནུག་ནད་གཞི་ཤུགས་མེད་ནི་འདི་གིས། ཨ་ནི་འབདཝ་ད་ལུ་ད་ནི་གི་ཐོ་བཀོད་འདི་ང་བཅས་མེད་དོ་ཞུ་ནི། ད་ཨ་ནི་འབདཝ་ད་ལུ་དེ་ལས་ད་གནམ་ལོ་2019ལུ་ད་རུང་ཨ་ཙི་ཅིག་ཐོན་ནུག། དེ་འབདཝ་ད་ཤུགས་གནམ་མེད་ས་མེད་མ་ཐོན་མས་ལགས། ཏེ་གནམ་ལོ་16དང་ཏེ་ད་ལྟོ་དུས་ཅི་འབདཝ་ད་ལུ་ཏེ་ཨ་ཙི་ཤུགས་སྦེ་ཕྱེ་ཕྱེ་འགྱོ་དོ་ཡོད་ལགས། ཏེ་ད་ཅི་དུས་ཅི་འབད་དེ་འབད་རུང་མ་པ་ང་བཅས་ཀྱི་ད་སྙན་ཞུ་དང་འཁྲིལ་བ་ཅིན་འདི་ཏེ་ད་ང་བཅས་དབྱིན་ཟླ་བདུན་པ་ནང་ལས་ར་ཕྱེ་ཡར་སོ་ནུག་ལགས། ལགས་སོ་ཅིན་དེ་འབདཝ་ད་ད་ཞུ་དོ་བཟུམ་སྦེ་མང་ཤོས་ར་ད་ཨ་ལོ་ཆུང་ཀུ་ནང་འབད་དེ་འབད་རུང་ར་ཤུགས་སྦེ་མ་ན་ནི་འདི་གིས་ཏེ་ཕམ་ཚུ་གིས་སྨན་ཁང་ནང་འབག་མི་འོང་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་སྨན་ཁང་ནང་སྙན་ཞུ་མ་ལྷོད། ཏེ་སྙན་ཞུ་མ་ལྷོད་པའི་སྒང་ལས་ཏེ་བརྟག་དཔྱད་མ་འབད་བའི་སྒང་ལས་ང་བཅས་ལུ་སྙན་ཞུ་མ་ལྷོད་པའི་འདི་གིས་ཏེ་ནད་གཞི་འདི་མེདཔ་སྦེ་མཐོངམ་མས་པ་ལགས། ནི་མེན་པས་ལགས། ཏེ་ང་བཅས་ཀྱིས་ད་ལྟོ་ཁ་ཙ་ཁ་ཉིནམ་ནཱ་མཇུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ཞུ་དོ་བཟུམ་སྦེ་རྫོང་ཁག་གསུམ་གྱི་གནས་ཚུལ་བཏང་སྟེ་འདུག། དེ་མེན་མས་ལགས། ཏེ་ཐིམ་ཕུག་ནང་ཡང་ང་བཅས་ཀྱིས་ད་ལྟོ་རྒྱལ་ཡོངས་སྨན་ཁང་ནང་ང་བཅས་རྡོ་རྗེ་དབང་ཕྱུག་སྨན་ཁང་ནང་ད་ཅི་ང་བཅས་བརྒྱུད་འཕྲིན་ཅིག་བཏང་འབདཝ་ད་ལུ་ཨ་ཕི་ནང་ཡང་ཏེ་ཞག་གྲངས་ར་ཏེ་ལྔ་དྲུག་8་10ཨ་ནི་སྦེ་འོང་དོ་ལོ་ལགས། ཏེ་ནི་ད་འདྲཝ་སྦེ་ང་བཅས་ཀྱི་རྒྱལ་ཕུག་ལུང་ཕྱོགས་སྨན་ཁང་ལྟེ་བ་ནང་ཡང་ང་ཏེ་ལྷོང་ཅིག་བཏང་ཡི་ལགས། ཏེ་འབདཝ་ད་ལུ་མ་ཡར་རོགས་ཏེ་ཐོན་མི་ཟླཝ་ཅིག་དེ་ཅིག་ཡར་སོ་ཡི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ལགས་དུས་ཅི་སྦེ་ང་བཅས་ཀྱི་ད་རྫོང་ཁག་མང་ཤོས་ནང་ར་ཐོན་ཏེ་འོང་ཟེར་མནོཝ་མས་ལགས། དེ་ག་ཟེར་བ་ཅིན་མང་ཤོས་ཀྱིས་ད་ལྟོ་སྙན་ཞུ་མ་འབད་ནི་འདི་གིས་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་སྦེ་ཕྱེ་མ་འགྱོ་བཟུམ་བཟུམ་ཨིན་མས་པ་ལགས། ཏེ་ང་གིས་འབད་བ་ཅིན་ད་འདི་འདྲ་ང་བཅས་ཀྱིས་ད་ལྟོ་སྙན་ཞུ་ཁྲིད་སྦེ་མ་འབད་ད་འབད་བ་ཅིན་ནི་དུས་ཅི་ཨ་ཙི་ཅིག་མངམ་སྦེ་ཐོན་ནི་བཟུམ་ཅིག་ཡང་ཐོནམ་མས། ཏེ་ཨ་ནི་ཐོན་མི་འདི་མ་པ་རྒྱུ་མཚན་གཉིས་ཡོད་ལགས། ད་གཅིག་འདི་ནད་འབུབ་འདི་ང་བཅས་ཀྱི་ད་ལྟོ་མི་ནང་ཡོད་པ་ལགས། ཏེ་མི་ནང་ང་བཅས་ཀྱི་མི་རྒན་ཤོས་ནང་འབད་རུང་ཡོད། ཏེ་ཨ་ལོ་ཚུ་ནང་ལུ་འདི་རུང་ཏེ་ཨ་ལོ་ཚུ་འདི་ད་སྐྱེཝ་ཅིག་ཏེ་མ་པ་ལོ་གཅིག་གཉིས་འདི་རུང་ཨའི་གི་ཏེ་ཁྲག་ལས་ཁྲག་གི་ནང་ལས་ཀྱི་མངོན་ཤུགས་འདི་ཨ་ཅི་ལགས་གཟུགས་ཀྱི་ཨ་ནི་ཨེན་ཊི་བོ་ཌི་ད་ཨ་ནི་འདི་ལུ་ཨའི་གིས་སྦེ་ལགས་ཕོཝ་ནང་སྡོདཔ་ད་ལུ་ཏེ་དེ་ལས་ཨའི་ཨོམ་ནང་ལས་སྦེ་ལོ་གཅིག་གི་ད་འདི་ཨའི་གི་ཨ་ནི་གི་གཟུགས་ཀྱི་མངོན་ཤུགས་ཀྱིས་སྦེ་ཏེ་ནད་གཞི་མི་ཐོབ་པས་ལགས། དེ་ལས་ཨ་ནི་ལས་བརྒལ་ཞིནམ་ལས་ལོ་མང་ཤོས་ར་ད་ལྟོ་ནད་གཞི་ཐོན་མི་ཨ་ནི་བལྟ་བ་ཅིན་ལགས་ལོ་2 3 4ལང་མི་ཚུ་ཨིན་ལགས། ཏེ་མ་པ་མང་ཤོས་ཐོན་མི་འདི་ར་ལོ་5ལས་མན་ཆད་ཨིན་ལགས། ལོ་5 6དེ་སྦེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་སྙན་ཞུ་ནད་གཞི་ཕྱེད་བྱུང་མི་སྙན་ཞུ་འདི་མང་ཤོས་ར་ད་ལྟོ་ཨ་ལོ་ཆུང་ཀུ་ད་ECCD ཨ་ཕི་ནང་ལུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་དེ་ལས་ང་བཅས་ཀྱི་ད་སི་ཀུལ་ནང་ལུ་འདི་གནམ་མེད་ས་མེད་མ་ཐོན་ལགས། ད་ལྟོ་ཨིན་རུང་མེན་རུང་དབང་འདུས་ཀྱི་ད་སི་ཀུལ་ཆུང་ཤོས་པ་རའི་མ་རི་སི་ཀུལ་ནང་ལུ་དག་པ་ཅིག་སྙན་ཞུ་འབད་དེ་འདུག། ད་ཨ་ནི་སྦེ་འབདཝ་ད་ལུ་མང་ཤོས་ར་ཨ་ལོ་ཆུང་ཀུ་གི་ཏེ་ནད་གཞི་ཨིན་ཟེར་ཞུ་ནི་ལགས། ཨ་ནི་འདི་དོ་རུང་བདེན་འཛིན་ག་དེ་སྦེ་ཨིན་ན་མ་ཤེས་ལགས། ད་ཧེ་མ་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་ཏེ་ད་ཁྱབ་ཆེ་ཤོས་ཅིག་ང་བཅས་ར་དམར་མཆིནམ་ཟེར་རྫོང་ཁ་ནང་འབད་བ་ཅིན་སླབ་དོ་འོང་ནི་མས། ཏེ་ད་ཅི་ཀེན་པོགསི་ལོ་སི་མོལ་པོགསི་ལོ་ཟེར་འདུག་པ་ལགས། ཨ་ནི་གི་རིགས་ཅིག་ཨིནམ་འོང་ནི་མས་ཟེར། ཨ་ནི་བཟུམ་སྦེ་ར་ཏེ་ན་ཐངས་འདི་སྦོ་ཏོ་བཅག་ཐངས་དང་གཟུགས་ཁ་ལུ་ཆུ་བུར་ཐོན་ཐངས་འདི་ཅོག་ར་འཐདཔ་ར་ཨིན་པས་ཟེར་བའི་གི་དོགས་པ་ཟ་མི་རེ་འདུག། དེ་ཅིག་ག་དེ་སྦེ་སྨོ་ལགས། མ་པ་ད་ཨ་ནི་ད་ཁོང་གི་ནང་ད་ནད་གཞི་འདི་མ་པ་ད་ནད་གཞི་ད་སྐྱེ་མི་འདི་ད་ནད་འབུབ་སོ་སོ་ཨིན་ལགས། དེ་འབདཝ་ད་ལུ་ད་མང་ཤོས་ར་ང་བཅས་ཀྱི་ད་གློ་བུར་བཏང་ནི་གི་ནད་གཞི་མེན་པ་ལགས། ད་ཨ་ནི་འབདཝ་ད་ལུ་ད་ནཝ་ད་ལུ་ད་མང་ཤོས་ཀྱིས་ར་ཨ་ནི་ཅོག་འཐདཔ་སྦེ་ན་ནི་འདུག་ལགས། བྱང་ཤུགས་ཅིག་སྦེ་དེ་ལས་དྲོད་པ་རྐྱབ། དེ་ལས་ད་མང་ཤོས་ར་ད་ལྟོ་ང་བཅས་ཀྱི་ཚ་ཚ་བཀང་ནི་གི་ནད་གཞི་འབད་རུང་འདྲ། ཏེ་ད་རུང་ཅི་ཀེན་པོགསི་འབད་རུང་འདྲ། དེ་ལས་ཤ་མ་ཆེམ་ཟེར་གི་ད་ཨ་ནི་ག་ར་ང་བཅས་ཀྱི་ད་ཨ་ནི་ཆུ་གུ་ལགས། ང་བཅས་ཀྱི་གཟུགས་པགས་ཀུ་ཆུ་གུ་འོང་མི་ལགས། ད་ཨ་ནི་འབདཝ་ད་ལུ་ཆུ་གུ་ཡང་ང་བཅས་བལྟ་ནི་ཡོད་པས་ལགས། སྦོམ་ཤོས་ཆུང་ཤོས་ཨ་ནི་གིས་ཨ་ཙི་རེ་ང་བཅས་དབྱེ་བ་ཕྱེ་ཚུགས་ལགས། ད་ཨ་ནི་འབདཝ་ད་ལུ་ད་མ་པ་ད་ཚ་ཚ་བཀང་ནི་འདི་ལགས་ང་བཅས་ཀྱིས་བརྟག་ཞིབ་མ་འབད་རུང་ད་ནདཔ་འདི་བལྟཝ་ཅིག་ང་བཅས་ཤེས་ལགས། ག་ཅི་ཟེར་བ་ཅིན་ད་འགོ་དང་པ་ར་ཏེ་ཆུ་གུ་འདི་ཨ་ནཱ་ལྕེ་གུ་ཐོན་འོང་ལགས། དེ་ལས་ཁ་གུ་ཐོན། དེ་ལས་ཏེ་ལགཔ་གུ་ཐོན། འགོ་དང་པ་ར་ང་བཅས་ཀྱི་ལགཔ་གི་ཨ་ནི་ལགཔ་དང་རྐངམ་གི་མར་ཨ་ནི་གུ་ཐོན་འོང་ལགས། ཏེ་གཞན་མི་ཚུ་འབད་བ་ཅིན་འདི་ད་གཟུགས་ཀྱི་ནང་ཐོནམ་མས་པ་ལགས་མང་ཤོས། ཨ་ནི་འབདཝ་ད་ལུ་ཏེ་ནི་གི་ཐོན། ཏེ་གཅིག་འདི་ང་བཅས་ཀྱི་ད་ཨ་ལོ་ཆུང་ཀུ་གི་ནད་གཞི་འབད་ནི་འདི་གིས་ཏེ་ཨ་ལོ་གི་ལོ་དང་བསྟུན་ཏེ་གིས་འབད་རུང་སྨན་ཁང་ནང་འོངམ་ད་ལུ་ཨ་ནི་གིས་ཤེས་ལགས། ཏེ་ཨ་ནི་འབདཝ་ད་ལུ་མ་པ་བརྟག་དཔྱད་འབད་རུང་ར་ང་བཅས་ཀྱིས་ནད་འབུབ་འདི་ག་ཅི་ཨིན་ན་ཤེས། ཏེ་ཨ་ནི་འབདཝ་ད་ལུ་མང་ཤོས་ནང་ལས་ར་ཨ་ནི་བརྟག་དཔྱད་འབད་དགོཔ་ཅིག་ངེས་ཅན་ཅིག་མིན་འདུག་པ་ལགས། ཨ་ནི་འབདཝ་ད་ལུ་ཏེ་རོགས་མར་གསོ་བའི་ལས་རོགསཔ་ཚུ་གིས་སྙན་ཞུ་འབདཝ་ཅིག་ཏེ་ཨ་ནི་དང་འབྲེལ་བའི་ང་བཅས་བརྟག་དཔྱད་འབདཝ་ད་ལུ་ཏེ་ཨ་ནི་འདི་ཁ་ཚ་བཀང་ནི་འདི་ང་བཅས་ཀྱིས་སོ་སོ་སྦེ་ང་བཅས་ཀྱིས་སྨན་བཅོས་ཀྱི་བརྟག་དཔྱད་འབད་སྦེ་འབད་དེ་ང་བཅས་ཀྱིས་ངོས་འཛིན་འབད་དགོཔ་ཅིག་མེད་ཟེར་ཞུ་ནི་ལགས། ཨ་ནི་ཐད་རི་བ་རི་ར་ཁ་ཚ་བཀང་ནི་གི་ ད་ནད་གཞི་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཐོན་ནི་གི་ཉེན་ཁ་ཡོདཔ་ཨིན་ན་ཟེར་མི་ཅིག་མས་པ་ལགས། ག་ཅི་ཟེར་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་གནམ་ཚ་དྲོད་ཆེ་བའི་གི་དུས་ཚོད་དང་ཆར་ཆུ་འབུ་བའི་གི་དུས་ཚོད་འབདཝ་ད་ལུ་ནད་གཞི་འདི་ཨ་ནི་ཚ་དྲོད་དང་ཆར་ཆུ་འབུ་བའི་གི་དུས་ཚོད་ནང་ལུ་ཐོནམ་འདྲས་ཟེར་བའི་གི་ཏེ་ད་དོགས་པ་ཟ་མི་རེ་འདུག། དེ་ཅིག་ནད་གཞི་འདི་དུས་ཚོད་ཨ་ནེམ་ཅིག་ཁར་ལུ་ཐོནམ་ཨིན་ན་ལགས། མ་པ་ད་ཅི་ཞུ་དོ་བཟུམ་སྦེ་ལགས། ནད་གཞི་འདི་ལགས་ང་བཅས་ཀྱི་ཟླཝ་ད་ལོ་གཅིག་ནང་ཟླཝ་12འདུག་སྨོ་ལགས། ཨ་ནཱ་ལུ་ཏེ་ང་བཅས་གནམ་དགུན་སོ་ཁ་ཨ་ནི་སྦེ་འདུག། ཏེ་ཨ་ནི་འབདཝ་ད་ལུ་མ་པ་ནད་གཞི་འདི་མ་པ་མ་པ་ཐོན་ནི་འོང་མས། དེ་འབདཝ་ད་མང་ཤོས་འདི་ཏེ་མ་པ་རོགས་རྒྱལ་ཁབ་ནང་ལུ་ཞིབ་འཚོལ་ལུ་ཐོན་པ་ཅིན་ཏེ་ང་བཅས་ཀྱི་ད་ལྟོ་ཐིམ་ཕུག་དང་སྤ་རོ་བཟུམ་ཨ་ཙི་ཅིག་ཡར་མཐོ་སུ་སྦེ་ཡོད་པ་ཅིན་འདི་ད་ལྟོ་ཨ་ནེམ་ཅིག་ཨིན་མས་ལགས། ཏེ་དམའ་ཤོས་མར་ཕུན་ཚོགས་གླིང་ནང་བཟུམ་ས་དྲོད་ས་འབད་བ་ཅིན་ཏེ་གནམ་གནམ་གནམ་དགུན་གུ་ཨ་ནི་གུ་ཨ་ཙི་ཅིག་མངམ་སྦེ་ཐོནམ་མས་པ་ལགས། ཏེ་ཨ་ནི་དབྱེ་བ་ཅིག་འདུག། ཏེ་ཨ་ནི་འབདཝ་ད་ལུ་མ་པ་ནཱ་གིས་གསུང་དོ་བཟུམ་ཨིན། ད་ལྟོ་ང་བཅས་ཀྱི་ད་ལྟོ་ཚ་དྲོད་དང་མཐུན་ཏེ་གིས་ཏེ་གནམ་གཤིས་འགྱུར་བ་དང་མཐུན་ཏེ་གིས་ད་ལྟོ་ཨ་ནི་བཟུམ་ཅིག་ལགས་ཆརཔ་ཅིག་རྐྱབ་ཏེ་ས་སྨུག་ཅིག་སྤུབས་པའི་སྒང་ལས་ཏེ་ཨ་ནི་ལུ་ཨ་ཙི་ཅིག་མངམ་ཆེ་འགྱོ་དོ་པ་ལགས། ལགས་སོ། ནད་འབུབ་ཨ་ནི་ཅིག་ཁར་ལུ་ཨ་ཙི་ཅིག་མངམ་སྦེ་ད་ཅིག་ཅིག་འབོ་ད་ལུ་ལགས་ཏེ་ཨ་ཕི་ནང་ལུ་མངམ་སྦེ་སྡོད་ཚུགས་པས་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནད་གཞི་ཅིག་ཐོབ་སྦེ་ཨ་ཙི་ཅིག་རྐྱབ་པ་ཅིན་ད་ནི་རྐང་འཁྲུ་གུ་སྦེ་ཏེ་ཨ་ཕི་རྐང་འཁྲུ་ནང་ལུ་ར་ལགས་ཏེ་ལགཔ་མ་འཁྱུ་བར་སྦེ་ནི་ཏོ་དེ་ལས་ནི་ཁ་གུ་བཤལ་བ་ཅིན་ད་རུང་ནི་ཐོབ་ཨ་ནི་གིས་ཐོབ་སྟེ་འོང་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་འདི་ཨ་ཙི་ཨ་ནི་ཁྱད་པར་ཡོད་ལགས་ཨ་ནི། ལགས། ཨ་ནི་ཁོ་གི་རྟགས་མཚན་ཅིག་འདི་ཏེ་ལགཔ་ཁ་དང་རྐངམ་དེ་ལས་ད་ལྕེ་གུ་ལུ་ཆུ་བུར་ཐོན་མི་འདི་མས་པ་སྨོ་ཤིག་ལགས། བི་ལིས་ཊར་ཐོན་མི་འདི་མས། ཨ་ནི་འབདཝ་ད་ལུ་ད་འདི་སྐྱེ་མི་གི་འབྱུང་རྐྱེན་འདི་ཕྱི་ཁ་གི་ནད་འབུབ་ཅིག་ཡོད་དེ་སྦེ་སྐྱེ་ན་རང་གི་གཟུགས་ནང་ན་གི་ནད་འབུབ་གིས་སྦེ་ར་ཞིནམ་ལས་ནད་འབུབ་འདི་ཕྱི་ཁར་ཐོན་ཞིནམ་ལས་འདི་གིས་སྦེ་སྐྱེཝ་ཨིན་ན་མནོ་བའི་དོགས་པ་ཟ་དགོ་ནི་མས། ག་ཅི་ཟེར་བ་ཅིན་ཐོན་ར་མ་ཐོན་པ་ནད་ག་ནི་མེད་པའི་གི་མི་འདི་ཡོད་དེ་ཅིག་ར་ལགཔ་ཁར་ཆུ་བུར་སྐྱེ་ཁ་ནང་ལུ་ཆུ་བུར་སྐྱེ་ཐོན་སྦེ་འབདཝ་ད་ལུ་ཡང་ན་ཕྱི་ཁ་ལས་ཕྱི་ཁ་གི་ཏེ་རྐྱེན་ཅིག་ལས་སྨོ་ཤིག་ལགས། ཕྱི་ཁ་གི་ཏེ་ཐལཝ་འབད་རུང་ཆུ་འབད་རུང་ག་ཅི་བཙོག་པ་འབད་རུང་ག་ཅི་གིས་སྐྱེ་དགོ་པས། ཡང་ན་ནང་ན་གི་ནད་གཞི་གང་དེ་ཡོད་མི་འདི་ཕྱི་ཁར་འབད་དེ་སྦེ་འགྱོ་བའི་གི་རྟགས་མཚན་སྟོནམ་ཨིན་ན་ལགས། ལགས་སོ། ད་ཨ་ནི་ནད་གཞི་འདི་ལགས་ང་བཅས་ཀྱི་མི་འདུ་ཡོད་ལགས། འདི་ལགས། སྟོན་རྐྱང་སྦེ་ར་ཡོད། ཏེ་ང་བཅས་རྒན་ཤོས་ཚུ་གིས་འདི་གནམ་མེད་ས་མེད་མི་ཚོར་བས་ལགས། མ་པ་ཨིན་ནི་འདི་ནང་ལགས། ཏེ་ང་བཅས་ཀྱིས་ཡང་ད་སྤྱིར་བཏང་མེན་པ་ལགས། ག་གིས་ཐོབ་ཏེ་ཐེམ་སྦེ་ཐོབ་མི་གི་ནད་གཞི་ཅིག་མས། ད་ཨ་ནི་འབདཝ་ད་ལུ་གཞན་མི་གི་ནད་གཞི་བཟུམ་མའི་མ་པ་སྨན་ཁམས་ཅིག་འདི་དགོཔ་ཅིག་མས། ཨིན་དེ་འབད་རུང་ར་མ་པ་ནི་ད་ཅི་ཞུ་དོ་བཟུམ་སྦེ་ཨ་ནི་གཙང་སྦྲ་དང་འབྲེལ་མི་གི་ནད་གཞི་ཅིག་ཏེ་ང་བཅས་ཀྱིས་བཀག་ཐབས་འབད་ཚུགས་ནི་འདི་གིས་ཏེ་རོགས་རྒྱལ་ཁབ་ད་གོང་འཕེལ་འགྱོ་མི་ཚུ་འདི་ལགས་གཙང་སྦྲ་ལེགས་ཤོམ་ཡོད་ནི་འདི་གིས་ཨ་ནི་བཟུམ་གནམ་མེད་ས་མེད་ན་ནི་མིན་འདུག་ལགས། ཏེ་ད་ལྟོ་གོང་འཕེལ་འགྱོ་བའི་སྒང་རྒྱལ་ཁབ་དང་ཨ་ཕི་ནང་ལུ་ཨ་ཙི་གཙང་སྦྲ་ལེགས་ཤོམ་བསྟེན་མ་ཚུགས་ནི་འདི་གིས་ཨ་ནི་གི་ནད་གཞི་མས་པ་ལགས། ཨ་ནི་འབདཝ་ད་ལུ་ད་སྨན་ཁབ་རེ་བཙུགས་དགོ་པ་ཅིན་རོགས་ཏེ་ཏི་རུ་ཡོད་མི་སྟོབས་ཤུགས་རྒྱས་པ་གིས་བཟོ་དགོ་པས། ཏེ་ནི་ནད་གཞི་ཁོང་ལུ་དཀའ་ངལ་མེན་པས། ཏེ་དཀའ་ངལ་ཡོད་མི་འདི་ང་བཅས་ཀྱི་ད་ལྟོ་གོང་འཕེལ་ཡར་རྒྱས་འགྱོ་མི་དང་ཏེ་ཨ་ནི་ཚུ་གཙང་སྦྲ་བསྟེན་མ་ཚུགས་ཚུགས་ཨིན་མས་པ། ཨིན་ནི་འབད་ས་འབད་རུང་ར་མ་པ་ང་བཅས་ཀྱི་དཀའ་ངལ་སྦོམ་འདི་ད་ལྟོ་ལྷོ་ཨེ་ཤི་ཡ་ནང་ལུ་ཨིན་མས་ལགས། ཏེ་རྒྱལ་ཁབ་ཅའི་ན་བཟུམ་འཇར་མ་ནི་བཟུམ་འབད་ཅི་འབད་རུང་ར་ཨ་ནི་འདི་དཀའ་ངལ་སྦོམ་སྦེ་ཨིན་མས། ད་ཨ་ནི་འབདཝ་ད་ལུ་མ་པ་རོགས་རྒྱ་ནག་འདི་མི་སྟོབས་ར་སྦོམ་མེད་ནི་འདི་གིས་ཤི་རྐྱེན་འདི་ཨ་ཙི་མངམ་སྦེ་མཐོངམ་མས་པ་ལགས། ང་བཅས་ཀྱིས་ད་རྩིས་གུ་ཕབ་པ་ཅིན། ཨིན་ནི་འབད་རུང་ར་མ་པ་ད་བརྒྱ་ཆ་གུ་ཕབ་པ་ཅིན་འདི་གནམ་མེད་ས་མེད་ཉུང་ཉུང་དྲགས་ཨིན་ལགས། ད་ཨ་ནི་འབདཝ་ད་ང་བཅས་ནཱ་ད་འབྲུག་རྒྱལ་ཁབ་ནང་ལུ་འདི་ཚ་ཚ་གང་གི་ཨ་ལོ་ཤི་ཤི་གི་ད་ཐོ་བཀོད་མེད་ལགས། ད་ཨ་ནི་འབདཝ་ད་ལུ་ད་ཤི་རྐྱེན་འདི་གནམ་མེད་ས་མེད་དཀོན་སུ་ཅིག་ཨིན། ཨ་ནི་འབདཝ་ད་ལུ་ད་མ་པ་རོགས་འཇར་མ་ནི་ནང་ལུ་འདི་སྨན་ཁབ་ད་ཨ་ནི་ནད་གཞི་འདི་ཨ་ནི་ནད་འབུབ་གཉིས་ཁག་གཉིས་དེ་ཅིག་གི་ནང་ཡོད་ལགས། ཀོག་ས་ཀི་བཱའི་རཱསི་དང་དེ་ལས་ཨེན་ཊོ་བཱའི་རཱསི་ཡང་ཡོད་ལགས། ཏེ་ཨེན་ཊོ་བཱའི་རཱསི་A71ཟེར་མི་གི་འདི་རོགས་འཇར་མ་ནི་ལུ་འདི་སྨན་ཁབ་ཡང་བཏོན་ཏེ་སྨན་ཁབ་ཡང་རོགས་བཙུགས་མས། ཏེ་སྨན་ཁབ་ཡང་མ་པ་རོགས་ད་ལེགས་ཤོམ་སྨན་ཁབ་ཀྱི་བཀག་ཐབས་ཡང་བརྒྱ་ཆ་95དེ་ཅིག་གིས་འབད་ཚུགས་པས་ཟེར་ཨིན་མས། ཨིན་ནི་འབད་ས་འབད་རུང་ར་ད་ཨ་ནི་ནད་འབུབ་འདི་ཁ་ཙ་ཁ་ཉིནམ་ཐོབ་སྤེལ་མི་ནད་འབུབ་འདི་གཅིག་སྦེ་མེན་མས་པ་ལགས། ད་རུང་སོ་སོ་འདུག་པ་ལགས། ད་ཀོག་ས་ཀི་བཱའི་རཱསི་ཟེར་མི་ད་རུང་ཁོ་ནང་ལས་ད་རུང་ད་ལྟོ་ང་བཅས་ཨོ་མི་ཀོརོན་བཱའི་རཱསི་ཟེར་མི་ད་རུང་ནི་གི་རྒྱུད་འདི་ཕྱེ་འགྱོ་འགྱོ་གི་ཨ་ནི་ཁོ་ཨ་ནེ་སྦེ་འགྱུར་ཏེ་འོང་མས་ལགས། ཨ་ནི་འབདཝ་ད་ལུ་ད་ཏེ་སྨན་ཁབ་ག་ར་གཅིག་ཁར་སྦེ་ཏེ་གཅིག་ཁར་བཟོ་ཚུགས་པ་ཅིན་ནི་བཀག་ཐབས་འགྱོ་ནི་མས། ནི་མེད་པ་ཅིན་ཏེ་སྨན་ཁབ་གཅིག་གིས་ནད་འབུབ་གཅིག་གི་སྨན་ཁབ་བཙུགས་མི་གིས་འདི་ནི་ཕན་ཐོགས་རུང་ར་གཞན་མི་ཏེ་ནད་འབུབ་ལུ་སྨན་ཁབ་མེད་པ་ཅིན་ཏེ་ནི་གིས་གནམ་མེད་ས་མེད་ཅིག་ལག་ལེན་མི་ཁེལ་བས་ལགས། ཨ་ནི་འབད་ནི་གིས་ཏེ་མ་པ་ད་ང་གིས་སླབ་བཟུམ་མའི་དཀའ་ངལ་འདི་ད་ལྟོ་མང་ཤོས་ར་རྒྱལ་ཁབ་ད་ལྟོ་གོང་འཕེལ་འགྱོ་བའི་གི་འབད་ནི་འདི་གིས་ད་ཕན་ན་གནམ་མེད་ས་མེད་སེམས་ཤུགས་མ་ཚུགས་པས་ཞུ་ནི་ལགས། འདི་ནང་དོ་ལས་ད་ནད་གཞི་འདི་ཚབས་ཆེན་ཅིག་མེད་ནི་འདི་གིས་ཏེ་གཙང་སྦྲ་ཅིག་ར་ལེགས་ཤོམ་སྦེ་གོ་བ་བརྡ་སྤྲོད་སྦེ་བསྟེན་ཚུགས་པ་ཅིན་ཏེ་ཤི་རྐྱེན་ནི་གནམ་མེད་ས་མེད་མ་བྱུང་ནི་གི་ནི་སྨན་ཁབ་འདི་ཤུགས་སྦེ་ནི་མ་བསྟེན་མི་ཨ་ནི་མས་ཞུ་ནི་ལགས། ད་ནཱ་གིས་གསུངས་ས་ལུ་མཇལ་བའི་འབདཝ་ད་ལུ་ནད་གཞི་འདི་ཨ་ལུ་འདི་ཚུ་གིས་ཐོབ་སྟེ་འབད་རུང་སྨན་ཁང་ནང་བསྐྱལ་ཏེ་འབད་རུང་སྨན་བཅོས་ཅིག་འདི་ཨིན་ཟེར་ཅིག་མིན་འདུག་བཟུམ་སྦེ་ལགས། གཙོ་བོ་ར་ཏེ་རང་གི་ཨ་ལུ་འདི་ཚུ་རང་གི་ཏེ་ད་ནད་གཞི་འདི་ཐོབ་སྟེ་འབད་རུང་ཡང་དེ་ལས་གཞན་ལུ་འབུ་མ་བཅུག་ནི་གི་དོན་ལུ་ཏེ་གཙང་སྦྲ་ཅིག་བསྟེན་ལགཔ་དང་འདི་ཚུ་དེ་ལས་ཅ་ལ་འདི་ཚུ་ག་ར་ལེགས་ཤོམ་སྦེ་ཧིང་སངས་ས་སྦེ་ཏེ་སྨན་ཆུ་འདི་ཚུ་གཏོར་ཞིནམ་ཆུ་སྦེ་བཞག་དགོ་པའི་གི་ཐབས་ལམ་ཅིག་མ་གཏོགས་ཅིག་ག་དེམ་ཅིག་སྦེ་ཨ་ཙི་རེ་གཟུགས་འདི་ཚུ་ཨ་ལུ་འདི་ཚུ་གི་ཏེ་ནད་ལུ་ནད་གཞི་འདི་ཐོབ་ཆུ་བུར་འདི་ཚུ་ཐོན་ནི་སྨན་ཁང་ནང་བསྐྱལ་བ་ཅིན་དམིགས་བསལ་གྱི་སྨན་བཅོས་འདི་ཚུ་འདི་ཡོད་ག་ལགས། ཡོད་ནི་འདི་ལགས། ཏེ་ཨ་ལོ་ཆུང་ཀུ་ཚུ་ད་མང་ཤོས་ར་གནམ་ཤུགས་འདི་མེན་ན་ལགས། ཏེ་དག་པ་ཅིག་ཤུགས་སྦེ་ན་འོང་། ཨ་ནི་འབདཝ་ད་ལུ་མ་པ་ང་བཅས་ཀྱི་ད་ཕ་མ་གིས་གཙོ་མི་ཚུ་ཨ་ལོ་ཚུ་ལགས་ད་ལྟོ་ཨ་ནི་བཟུམ་སྦེ་ཚ་ཚ་ག་ནི་ཐོབ་ད་ལུ་ཏེ་གཅིག་གུ་མ་ཐོན་མི་ག་ལས་དེ་ལས་ཆུ་འཐུང་ནི་དང་ཏེ་བཟའ་ནི་གི་བཟའ་མི་ཚུ་ཡོད་པ་ལགས། ག་ས་གནམ་མེད་ས་མེད་ཚ་ཡོད་ལགས། ད་ཨ་ནི་འབདཝ་ད་ལུ་ཕྱེད་ཀྱི་འདི་ར་ཨ་ལོ་ཚུ་ཏེ་ལེགས་ཤོམ་སྦེ་བྱིན་པ་ཅིན་བཟའ་ཚུགས་མས། ཏེ་ཕྱེད་ཀྱི་འདི་མ་པ་ར་ཨ་ཙི་ཅིག་མ་ཆུ་གུ་མ་མེད་པ་བཟའ་མི་ཚུགས་པས། ད་ཨ་ནི་འབདཝ་ད་བདུན་ཕྲག་ཨ་ཙི་མངམ་སྦེ་འགྱོ་བ་ཅིན་དེ་ལས་ཆུ་མ་འཐུང་ལྟོ་མ་བཟའ་དེ་ནང་ལས་ང་བཅས་གཟུགས་ལུ་ཆུ་སྐམ་འགྱོ། ཏེ་ནི་དང་འབྲེལ་བའི་གི་དེ་ལས་ནད་གཞི་ཐོབ་མས་པ་ལགས། ད་ཀོམ་པི་ལི་ཀེ་ཤཱན་ཟེར། ད་ཨ་ནི་བཟུམ་ཨ་ཙི་ཅིག་ཨ་ལོ་ཚུ་ད་ཆུ་རེ་མ་འཐུང་ལྟོ་རེ་བཟའ་མ་ཚུགས་པ་ཅིན་ད་ཉིནམ་གཉིས་གསུམ་བཞི་དེ་ཅིག་དེ་གིས་ལྷག་སོང་པ་ཅིན་ཏེ་སྨན་ཁང་ནང་འགྱོ་དགོ་ལགས། ཏེ་ག་ཅི་ཟེར་བ་ཅིན་ཏེ་ནཱ་ལས་ཁ་ནང་ལས་ཆུ་དང་འཐུང་མ་ཚུགས་ནི་དེ་གིས་ད་མར་ང་བཅས་ཀྱི་ད་གཟུགས་མར་ལས་སྦེ་ང་བཅས་ད་ལགཔ་ནང་ལས་སྦེ་རྩ་ནང་ལས་ཆུ་བཏང་དགོ་པ་ལགས་གུ་ལུ། ད་ཨ་ནི་འབད་དགོ་ལགས། ཨ་ནི་མེད་པ་ཅིན་ད་ཨ་ཙི་ཅིག་ཕྱིས་སོང་པ་ཅིན་དེ་ལས་ཏེ་ད་ནི་དང་འདྲ་བའི་གི་ཏེ་ང་བཅས་ཀྱི་ཚབས་ཆེན་སྦེ་ན་ཞིནམ་ལས་ཏེ་ཤི་རྐྱེན་ཉེན་ཁ་ཡོད་ལགས། ག་ཅི་ཟེར་བ་ཅིན་ང་བཅས་ཀྱི་གཟུགས་ལུ་ཆུ་ར་མེད་པ་ཅིན་ཏེ་ནི་དང་འདྲ་བའི་གི་ང་བཅས་ཀྱི་ད་ཤོག་ཐོབ་སྟེ་ཏེ་ཤི་ནི་གི་ཉེན་ཁ་སྦོམ་ཡོད་ལགས། ཨ་ནི་ཅིག་རྟགས་མཚན་ཅིག་ང་བཅས་བལྟ་དགོ་ལགས། ནི་མེན་རུང་ད་ཁ་ནང་རྨ་ཡོད་དེ་འབད་རུང་ར་ཆུ་འཐུང་ཚུགས། དེ་ལས་ལྟོ་ཡང་ཨ་ཙི་རེ་ཐུབ་བཟུམ་ཨ་ནི་བཀོ་ཐུབ། ཨ་ནི་འབད་བ་ཅིན་འདི་མེན་ལགས། ཏེ་སྦྱང་ཆུ་འདི་དྲོད་འབར་བཏང་ཚུགས་འདི་ལགས། ཉིནམ་གཅིག་ཞག་གཉིས་ཅིག་འདི་ནང་ཤུགས་སྦེ་མི་རྐྱབ་ལགས། ནི་འདི་ཏེ་ད་ཕམ་ཚུ་གིས་མ་མཁྱེནམ་མེད་ལགས། པེ་ར་སེ་ཊ་མོལ་སི་རབ་དང་ཨ་ནི་ཚུ་ཅིག་ཏེ་གཙོ་མི་གཙོ་གཙང་སྦྲ་འདི་བསྟེན། ཏེ་ད་གཟུགས་གུ་ང་བཅས་ཀྱི་ཆུ་བུར་ཨ་ནི་ཡོད་ནི་འདི་གིས་ཏེ་ཁ་ནང་ལས་ཕར་ཡང་ཨ་ཙི་ཅིག་ལེགས་ཤོམ་སྦེ་ཏེ་ཧིང་སངས་ས་སྦེ་བཞག་ཏེ་མགྱོགས་སུ་སྦེ་དྲག་ནི་ཨིན་པ་ཅིན་ཏེ་ཆུ་ནང་ཨ་ཙི་ཆུ་ཚ་ཏོམ་ཅིག་བསྐོལ་སྦེ་ཏེ་ཚྭ་རེ་བླུགས་སྦེ་ཨ་ནི་ཏེ་ཁ་བཤལ་རེ་འབད་བ་ཅིན་ནི་གི་མགྱོགས་པ་དྲག་ཚུགས། ནི་དང་འདྲཝ་སྦེ་ཏེ་ང་བཅས་ཀྱི་གཟུགས་ཁ་ལས་ཕར་ཆུ་བུར་ཨ་ནི་ཡོད་པ་ཅིན་དེ་ལས་ཏེ་ཆུ་གཟུགས་ཀྱི་ང་བཅས་ཆུ་བཤལ་འབདཝ་ད་ཡང་ཏེ་ནི་གུ་ཚྭ་རེ་ཨ་ཙི་བཏབ་ཨ་ནི་སྦེ་འཁྱུ་བ་ཅིན་ཏེ་ཨ་ནི་ཚུ་ཨ་ཙི་མགྱོགས་སུ་ཅིག་སྦེ་དྲག་ནི་གི་ཐབས་ཤེས་ཨིན་ལགས། ལགས། ད་ཨ་ལུ་འདི་ལུ་དེ་བཟུམ་གྱི་ནད་གཞི་འདི་ཡོདཔ་ད་ལུ་ད་ཐག་བཅད་དེ་ག་ཅི་རྐྱབ་དགོ་པས་ཟེར་བ་ཅིན་ཆུ་བཤལ་རྐྱབ་ནི་འབད་རུང་ག་ཅི་འབད་རུང་ཕམ་གྱིས་རྐྱབ་དགོ་པས་སྨོ་ཤིག་ལགས། ད་གཟུགས་ཁ་གི་ཨ་ལུ་ཚུ་གི་ནད་འབུ་འདི་ཚུ་ག་ཡོད་ཆུ་བུར་འབད་ཞིནམ་ལས་ཆུ་བུར་གྱིས་སྦེ་བསྐྱལ་དོ་འདྲཝ་ཅིག་འབད་བ་ཅིན་ཕམ་འདི་ཚུ་གིས་བཅོ་ཁ་རྐྱབ་ད་ལུ་ཕམ་ཚུ་ལུ་ཐོབ་ནི་ཉེན་ཁ་མེད་ག་ལགས། ལགས། ཕམ་ཚུ་འདི་ད་ཅི་དོ་བཟུམ་མའི་ད་ང་བཅས་མི་རྒན་ཤོས་འདི་ང་བཅས་བཟུམ་འབད་བ་ཅིན་ཧེ་མ་ཚར་གཅིག་གཉིས་ཐོབ་ཚར་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ཕམ་ནང་ལུ་ཐོབ་སྟེ་འབད་དེ་འབད་རུང་ར་ནི་གི་གནམ་མེད་ས་མེད་ཅིག་མེད་ལགས། ནི་ཁོ་ལུ་ ནད་གཞི་ཐོབ་སྟེ་འབད་རུང་ར་ནད་གཞི་སླ་ར་མེད། ག་ཟེར་བ་ཅིན་སྔོན་མ་ལས་ཐོབ་ཚར་ནི་གི་གཟུགས་ལུ་ནུས་ཤུགས་ཨ་ནི་ཡོད་པ་ལགས། ད་ཨ་ནི་འབད་ནི་གིས་མི་རྒན་ཤོས་ལུ་གནམ་མེད་ས་མེད་མི་ཐོབ། ད་རེ་རེ་གཉིས་གཉིས་ཐོབ་མི་འདི་ཏེ་ང་ད་ཅི་ཏོ་བཟུམ་མའི་ནད་འདི་ཏེ་ད་ཁོང་གིས་ད་གཞན་མི་ད་རྨ་ཆུང་ཀུ་ཅིག་ཐོན་ནི་འདི་གིས་ནི་ནད་གཞི་བཟུམ་ཅིག་སྦེ་ར་མནོ་བསམ་མི་བཏང་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་ནད་གཞི་འདི་ང་བཅས་ཀྱི་ཕམ་གཅིག་ནང་ལས་ཀྱི་སྦེ་ག་དེམ་ཅིག་གལ་སྲིད་ག་དེམ་ཅིག་ཐོབ་སྦེ་ཏེ་ཨ་ལོ་ཚུ་ལུ་འབད་བ་ཅིན་ཏེ་ནཱ་ལུ་ཨ་ལོ་འདི་ཏེ་ང་བཅས་ཀྱིས་ཏེ་སི་ཀུལ་ནང་ལས་ཕར་བཏང་སྟེ་མང་ཤོས་ར་ད་ང་བཅས་ཀྱིས་ད་རུང་ད་ཕམ་ནང་ཕམ་བར་ན་ཨ་ལོ་ཆུང་ཀུ་མངམ་ཡོད་པ་ཅིན་ཏེ་ག་ར་ན་འོང་ལགས་ནི་འདི། ཨ་ནི་འབདཝ་ད་ད་ལྟོ་ང་བཅས་ཀྱི་ད་ཨ་ལོ་ད་ལྟོ་ECCD་ནང་ལུ་སྐྱེ་མི་ཅིག་ཡོད་པ་ཅིན་ད་ལྟོ་མང་ཤོས་ར་ཨ་ཕི་ནང་ལུ་བརྒྱ་ཆ་ཅིག་ཡོད་པ་ཅིན་80་90་འདི་ན་འོང་མས་ལགས། ད་ཨ་ནི་འབདཝ་ད་མང་ཤོས་སྙན་ཞུ་ཨ་ཕི་ཐོན་མི་འདི་ཨ་ནི་དེ་འབདཝ་ད་ལུ་ད་ལེགས་ཤོམ་སྦེ་དྲི་བ་བཀོད་ཨེ་ཅིག་འབད་བ་ཅིན་ཤུགས་སྦེ་ན་མི་འདུག་ལགས། ཏེ་སྨན་ཁང་ནང་ལས་ཕར་ཨ་ནི་བཟུམ་འོང་མི་འདུག་ལོ། ཨིན་དེ་འབད་རུང་ཤུགས་སྦེ་ན་མི་མིན་འདུག་ལོ། ཏེ་མང་ཤོས་ར་རུང་དྲོད་འབར་གྱི་སྨན་ཅིག་བཏང་། དེ་ལས་ད་རྨ་གི་སྦོམ་ཐོན་པ་ཅིན་ནི་ག་དེ་སྦེ་ང་བཅས་ཀྱིས་ཏེ་བདག་འཛིན་འཐབ་ནི་ཨིན་ན་ལག་ལེན་འཐབ་ནི་ཨིན་ན་ཨ་ནེམ་ཅིག་ར་ཨིན་ལགས། ཏེ་ད་ཅི་ད་དེ་བཟུམ་ཨིན། ད་ལོ་ཚེ་གཞན་ཁུ་ཅིག་ཨ་ནི་ཡོད་ད་ཐོབ་པ་ཅིན་ཏེ་ཨ་ཙི་སྣང་མེད་མ་བཞག་པར་ལགས། ཨ་ཙི་སྨན་ཁང་ནང་བསྐྱལ་བ་ཅིན་ཏེ་ནི་ད་ད་བའི་གི་རུང་དྲུང་འཚོ་ཚུ་གིས་ནི་བསླབ་བྱ་རེ་བྱིན་འོང་ལགས། ག་ཟེར་བ་ཅིན་ནི་གི་ཨ་ཙི་ཅིག་ད་སྨན་བཅོས་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་ཏེ་བརྟག་དཔྱད་སྦེ་མ་འབད་བ་ཅིན་ཏེ་ནི་གི་ཀླདཔ་གི་ནད་གཞི་སྦེ་འགྱོ་ཞིནམ་ལས་ཏེ་ནི་ཀླདཔ་ནད་གཞི་འགྱོ་བའི་སྒང་ལས་ཏེ་ནི་གི་ཏེ་མང་ཤོས་ར་ཤི་རྐྱེན་འབྱུང་སྲིད་ལགས། ལགས། ད་ནི་ནད་གཞི་འདི་ཐོབ་ཞིནམ་ལས་དྲག་ནི་གི་དུས་ཚོད་འདི་ག་དེམ་ཅིག་འགོར་དོ་སྨོ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་ང་བཅས་ར་ECCD་ཟེར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ནང་ལུ་ཏེ་ནད་གཞི་འདི་དེ་ནང་ཕར་ཁྱབ་སྤེལ་འགྱོ་དོ་འོང་ནི་མས། ཁྱབ་སྤེལ་འགྱོཝ་ད་ལུ་ནད་གཞི་ཐོབ་མི་གི་ཨ་ལུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རང་གི་ཕམ་དང་ཕམ་འབད་རུང་འདྲ་དེ་ནང་བདག་འཛིན་འབད་མི་ཚུ་ཁ་ཐུག་ལས་ལྟ་རྟོག་མཛད་ཞིནམ་ལས་དུས་ཚོད་བྱིན་དགོ་པས་ལགས་ཁོ་ལུ་ལགས། དུས་ཚོད་ཨ་ནེམ་ཅིག་ནང་འཁོད་ནང་ལུ་ཁོ་ནད་གཞི་འདུག་ནཱ་འཁྱིད་མ་ཤོག་ཟེར་འོང་པ་ཅིན་ཏེ་སྤེལ་ནི་ཉེན་ཁ་འདུག་ཟེར་བའི་གི་དུས་ཚོད་ངེས་ཏིག་ཅིག་ནད་གཞི་འདི་ཐོབ་ཞིནམ་ལས་ཨ་ལུ་འདི་ཚུ་གིས་ཐོབ་ཞིནམ་ལས་དུས་ཚོད་མཁྱེན་ཤེསཔ་འདྲཝ་ཅིག་འབད་བ་ཅིན་ཕར་གཞན་ཁ་ལུ་སྤེལ་ནི་གི་ཉེན་ཁ་འདི་ཆུང་སུ་ཅིག་བཟོ་ནི་གི་གོ་སྐབས་འདུག་པ་ལགས། ལགས་ལགས། ཨ་ནི་འདི་གལ་ཆེ་བས་ལགས། ཨ་ནི་ཤེས་ནི་འདི་ལགས། ཨ་ནི་འདི་ལགས་ད་མ་པ་ད་ཨ་ལུ་འདི་ནད་གཞི་ཐོབ་པ་ཅིན་ནི་ལགས་ད་དྲོད་འབར་ཅིག་རྐྱབ། དེ་ལས་ཨ་ནི་ཁ་གུ་མཆུ་གུ་ཚ་ཨ་ནི་སྦེ་ཐོན་འོང་ནི་མས། ཨ་ནི་འབདཝ་ད་ལུ་ཏེ་ཨ་ནི་ཨ་ལུ་ན་བའི་སྒང་ལས་ད་ང་བཅས་ཀྱིས་ནད་གཞི་འདི་ནམ་ཐོབ་ཐོབ་འོང་ཟེར་བ་ཅིན་ལགས་བདུན་ཕྲག་གཅིག་སྔོན་མ་ཉིནམ་གསུམ་བཞི་ལྔ་འདི་སྔོན་མ་ཐོབ་ཐོབ་འོང་ནི་མས་པ་ལགས། ཨ་ནི་འབད་ནི་གིས་ད་ཨ་ལུ་འདི་ན་སྟེ་འོང་ཡི་པ་ལགས། ག་ཟེར་ནད་འབུབ་འདི་གཟུགས་ནང་འཛུལ་ཏེ་གིས་སྦེ་ཨ་ཙི་ཅིག་ནད་འབུབ་མངམ་སྦེ་ང་བཅས་ཀྱི་ནང་ན་ཁོ་ཁྱབ་སྤེལ་འགྱོ་དགོ། ཏེ་དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་རྟགས་མཚན་ཚུ་སྟོན་འོང་མས་ལགས། ཨ་ནི་འབདཝ་ད་ལུ་བདུན་ཕྲག་གཅིག་དང་ཞག་10་ཨ་ནི་ཅིག་ལགས། ད་འདི་ཤུགས་སྦེ་ང་བཅས་ཀྱིས་གཞན་མི་ལུ་སྤེལ་བ་ཅིན་བདུན་ཕྲག་གཅིག་ནང་ལུ་ནད་ཐོབ་ཞིནམ་ལས་བདུན་ཕྲག་གཅིག་ནང་ལུ་སྤེལ་འོང་ལགས། ད་ཨ་ནི་ལགས། ང་བཅས་མོསཊ་ཨིན་ཕེག་ཤཱས་པི་རི་ཡོཌ་བདུན་ཕྲག་གཅིག། ཏེ་ནི་ལས་བརྒལ་བ་ཅིན་ཞག་10་ཨིན་ལགས། ཏེ་ཨ་ནི་ནང་ལུ་ཏེ་ཨ་ལུ་ད་ལེགས་ཤོམ་སྦེ་བདག་འཛིན་འཐབ། ཏེ་ད་ལྟོ་བཟུམ་སྦེ་ང་བཅས་ཀྱི་ECCD་ནང་ལུ་གནམ་མེད་ས་མེད་དཀའ་ངལ་སྦོམ་ཡོད་པ་ཅིན་ཨ་ལུ་ཨ་ནི་ཚུ་ན་བ་ཅིན་མ་བཏང་པ་ཅིན་ཏེ་ཨ་ནི་གིས་བཀག་ཐབས་འབད་ཚུགས་ལགས། ཏེ་ན་སྟེ་འབད་རུང་ར་ཨ་ནེམ་ཅིག་ལགས། བདུན་ཕྲག་གཅིག་ནི་གི་ཏེ་དྲག་ར་དྲག་པས་ལགས། གནམ་མེད་ས་མེད་ཡུན་རིངམོ་མེད་དེ་མི་ནད་གཞི་ཅིག་མེན་ལགས། ཏེ་དྲག་ར་དྲག་སོང་པ་ཅིན་ཏེ་ཞག་10་ཏེ་ཨ་ནི་ར་ཨིན་ལགས། ད་ཅི་ད་དེ་དང་རིགས་བསྒྲེས་ཏེ་གིས་སྦེ་ལགས་ང་བཅས་ར་ནི་ད་རུང་ད་ནངས་པ་མི་ཚུ་གིས་རྣམ་རྟོག་ཅིག་ག་ཅི་སྨོ་སྐྱེས་ཏེ་ཟེར་བ་ཅིན་ནི་མོང་ཀི་པོགསི་ཟེར་ང་བཅས་ར་གི་འཛམ་གླིང་གི་རྒྱལ་ཁབ་ས་གནས་ལ་ལུ་ཅིག་ནང་ཕར་ལུ་དེ་བཟུམ་སྦེ་མར་རྒྱ་གར་རྒྱལ་ཁབ་ཀྱི་ནང་ལུ་ཏེ་ཁག་དག་པ་ཅིག་ཐོབ་སྟེ་ཡོད་པའི་མི་ངོམ་དག་པ་ཅིག་ལུ་ཐོབ་སྟེ་ཡོད་པའི་གནས་ཚུལ་གོ་འབདཝ་ད་ལུ་ཏེ་ཆུ་བུར་ཐོན་ཐངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཡུདཔ་ཅིག་ཧ་ལམ་ཆ་འདྲ་སུ་གི་ནད་གཞི་ཅིག་འོང་ནི་མས་ཟེར་བའི་གི་རྣམ་རྟོག་ཟ་མི་རེ་འདུག་པ་སྨོ་ཤིག་ལགས། རྣམ་རྟོག་ཟ་སྡོདཔ་འདྲཝ་ཅིག་འབད་བ་རྣམ་རྟོག་ཟ་མི་དེ་ཏེ་ད་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་བའི་གི་ཏེ་དོགས་པ་སེལ་གནང་དགོཔ་དེ་ཁག་ཆེ་ནི་མས། དེ་གཉིས་རིགས་མཐུན་པ་ཨིན་ན་ལགས། ཏེ་མ་པ་ཆུ་བུར་འདི་ད་ཅི་བཟུམ་མའི་ད་མང་ཤོས་ནད་གཞི་གི་ཆུ་བུར་འདི་ཐོན་པས། ད་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ཀྱི་ཅི་ཀན་པོགསི་འབད་རུང་ད་དམར་ཤམ་གྱི་ཆུ་བུར་ཨིན་རུང་ད་ད་ལྟོ་ཁ་ཙ་ཁ་ཉིནམ་གི་ཆུ་བུར་ད་ནི་ད་ད་ལྟོ་མོང་ཀི་པོགསི་ཆུ་བུར་ཨ་ཙི་མི་འདྲ་ལགས། ད་མོང་ཀི་པོགསི་ཆུ་བུར་འདི་ཏེ་མང་ཤོས་ར་ག་ཏེ་ཐོནམ་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་ནི་གཟུགས་གུ་ཐོན། དེ་ལས་ང་བཅས་ལགཔ་དང་ཨ་ནི་གྱང་གུ་ཕོག། དེ་ལས་ཨ་ནི་ལས་མར་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ཆུ་བུར་ཨ་ཙི་ཅིག་མངམ་སྦེ་ད་ཨ་ཙི་ཅིག་སྦོམ་སུ་ཅིག་སྦེ་ཐོན་འོང་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནད་གཞི་འདི་ཐད་རི་བ་རི་ར་ཏེ་ང་བཅས་རྒྱལ་ཁབ་ནང་ལུ་མཐོང་བ་ཅིན་ཏེ་ནད་འདི་ཐོབ་ར་ཐོབ་པ་ཅིན་སྔོན་མ་ར་མི་སྦོམ་ཚུ་གིས་ཐོབ་དགོ་ལགས། ག་ཟེར་མི་སྦོམ་གྱིས་མས་ལགས། ནད་གཞི་འདི་ལགས། ཨ་ལོ་ཚུ་ལུ་འདི་ད་མི་སྦོམ་གྱིས་སྦེ་ཨ་ལོ་ཆུང་ཀུ་ལུ་བྱིན་དགོ་པས། ཏེ་ནི་ད་མང་ཤོས་ཀྱིས་མ་མཁྱེན་འོང་ལགས། ཏེ་མོང་ཀི་པོགསི་མང་ཤོས་ར་རུང་ད་ལུས་འབྲེལ་གྱི་འབད་བའི་གི་ནད་གཞི་ཟེར་ཡང་སླབ་མས། མ་པ་གཙོ་མི་གཙོ་འདི་ལགས་ད་ང་ནད་གཞི་ཐོབ་པ་ཅིན་ཏེ་ངེའི་ཕར་འོང་དོ་གི་ལགས་ང་བཅས་ཀྱིས་ད་འབྲེལ་བ་གནམ་མེད་ས་མེད་ཡུན་རིངམོ་སྦེ་འཐབ་དགོ་པས་ལགས། འཐབ་སྦེ་ད་དབུགས་བཀྱེ་ནི་དང་དེ་ལས་ཕར་ཆུ་བུར་འབདཝ་ད་ལུ་ད་ཨ་ཕི་གིས་ཨ་ཙི་ཅིག་གཙང་སྦྲ་ཅིག་མ་བསྟེན་ཏེ་ཨ་ནི་སྦེ་ཨ་ཙི་ཡུན་རིངམོ་སྦེ་སྡོད། ཏེ་ཁོ་གི་ཕར་གྱི་ཆུ་ཚོད་ཀྱིས་ཏེ་ང་བཅས་ཀྱི་ནང་ཕོག། ཏེ་ང་བཅས་ནང་ལས་ཨ་ཙི་ཅིག་རྨ་རེ་ཐོན་ཡོད་པ་ཅིན་ཨ་ཕི་གུ་གཟིགས། ཏེ་མང་ཤོས་འདི་མ་པ་ལུས་འབྲེལ་གྱི་ཨིན་ཟེར་སླབ་མས། ཏེ་མ་པ་ལུས་འབྲེལ་ཟེར་གཙོ་མི་གཙོ་ང་བཅས་མི་འབྲེལ་བ་ཨིན་མས་པ་ལགས། ཞུ་ཨ་ནི་མ་ཨ་ནི་ལགས། ད་ལུས་འབྲེལ་གྱི་སྦེ་མ་གིས་སྦེ་ད་ང་བཅས་ཀྱི་ནད་གཞི་HIV་བཟུམ་མའི་གི་སྤེལ་བའི་གི་ནད་གཞི་ད་ལྟོ་མེན་ལགས། ད་ཨ་ནི་ད་ལྟོ་ཐད་ཀར་དུ་ཨིན་ཟེར་མེན་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱིས་ད་དོགས་པ་ཟ་སྟེ་འབད་རུང་ར་ད་མི་གིས་ད་ནད་གཞི་ང་བཅས་འབྲུག་རྒྱལ་ཁབ་ནང་མར་ཕྱི་ལས་འབག་འོང་དགོ། ཏེ་ཕྱི་ནང་ལས་ད་བདུན་ཕྲག་གཅིག་གཉིས་དེ་ཅིག་གི་ཕྱི་ཁར་འགྱོ་འགྱོ་གི་མི་གིས་ར་འབག་འོང་དགོ་ལགས། ཏེ་ཨ་ནི་གིས་འབད་ཏེ་ཨ་ནི་གིས་མ་མི་གིས་འོངམ་གིས་ཨ་ལུ་རེ་ཐོབ། ཨ་ནི་འབད་བ་ཅིན་ང་བཅས་ཀྱིས་ད་ཞིབ་དཔྱད་འབད་བའི་སྒང་ལས་ཨ་ཕི་ནང་ལས་བདའ་ཟུན་ལགས། ཏེ་ད་ལྟོ་གི་འདི་ཏེ་ནི་ཨ་ལུ་ཚུ་ནང་ལུ་འབད་ནི་མི་སྦོམ་ཤོས་ནང་ཅིག་མེད། ཏེ་ཨ་ལུ་ག་ར་ཆུང་ཀུ་ཅིག་སྦེ་ཨ་ནི་འབད་ནི་གིས་ཏེ་ཨིན་ཨེ་སི་ཟེ་ཌི་ནང་ལུ་མང་ཤོས་ར་སྦེ་དཀའ་ངལ་ཐོན་ནི་གིས་ཏེ་ནི་འདི་ཏེ་མོང་ཀི་པོགསི་མེན། ཨིན་ནི་འབད་རུང་གལ་སྲིད་ག་དེམ་ཅིག་ཐོན་རྐྱབ་སྟེ་འབད་རུང་ར་ལགས་ང་བཅས་ཀྱིས་ཨ་ནི་ད་ནད་གཞི་གི་རྟགས་མཚན་གྱི་ཨ་ནི་ནང་ལས་ཨ་ཙི་ཅིག་ང་བཅས་ཀྱིས་ཧ་གོ་ཚུགས་ལགས། ལགས། ད་མཇུག་ར་ལགས་ང་གིས་དམིགས་བསལ་གྱི་དྲི་བ་མེན་པར་ཞིནམ་ལས་ནཱ་གི་ཁ་ཐུག་ལས་ད་རེས་ཀྱི་ནད་གཞི་འདི་དང་འབྲེལ་བའི་གི་ཨ་ནི་ང་བཅས་ར་གི་ཁ་ཙ་ཁ་ཉིནམ་དང་ནད་གཞི་དང་འབྲེལ་བའི་གི་གོ་བརྡ་རེ་སྤེལ་ནི་ཡོདཔ་འདྲཝ་ཅིག་འབད་བ་ཅིན་བསླབ་བྱ་རེ་བྱིན་ནི་ཡོདཔ་འདྲཝ་ཅིག་འབད་བ་ཅིན་ཕམ་འབད་རུང་འདྲ་སློབ་ཕྲུག་འབད་རུང་འདྲ་སློབ་གྲྭ་ནང་ཕར་ལུ་ཨ་ལུ་བདག་འཛིན་འབད་མི་གི་ཏེ་ད་ང་བཅས་ར་ECCD ཟེར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ཕར་ལུ་ཏེ་བསླབ་སྟོན་པ་འབད་རུང་བདག་འཛིན་འབད་མི་འབད་རུང་ཁོང་ཚུ་གིས་མཁྱེན་དགོཔ་ཁག་ཆེ་བས་སྨོ་ཤིག་ལགས། ཏེ་ང་ར་གིས་ཞུ་མི་ནང་མ་ཚུད་མི་ནཱ་གི་ཁ་ཐུག་ལས་ཏེ་ད་ཁག་ཆེ་ཏོག་ཏོ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཅིག་ཕུལ་གེ་ལགས། ལགས་སོ། མ་པ་མང་ཤོས་ར་ད་ཅི་དྲི་བ་བཀོད་གནང་མི་ནང་ལུ་ང་གིས་ལན་ཞུ་ཡི་ལགས། ད་གཙོ་མི་གཙོ་ར་ཨ་ནི་ནད་གཞི་འདི་ལགས་ཨ་ནི་ལགས་གཙང་སྦྲ་དང་ལྡན་པའི་གི་ནད་གཞི་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ནད་གཞི་འདི་ཨ་ལུ་ཆུང་ཤོས་ལུ་མང་ཤོས་ར་ཨ་ལུ་ཆུང་ཤོས་ན་ནི་འདི་གིས་ད་ཨ་ལུ་ཆུང་ཤོས་ག་ཏེ་མངམ་སྦེ་ད་ལྟོ་ད་ECCD འདི་ལགས་ཨ་ལུ་གི་ཨ་ནི་ད་གོང་འཕེལ་ལྟེ་བ་གི་ནང་ལུ་ད་ད་རེས་ནངས་པ་ང་བཅས་ཀྱིས་ད་གོང་འཕེལ་དང་འཁྲིལ་ཏེ་གིས་འབད་ནི་གིས་ད་ཁྱིམ་ནང་ལུ་ཨ་ལུ་བལྟ་མི་མེད་ནི་འདི་གིས་མང་ཤོས་ར་ཨ་ཕི་ནང་ལྟེ་བ་ནང་བསྐྱལ་ནི་འདུག་པ་ལགས། ཨ་ནི་འབདཝ་ད་ལུ་ད་ནི་ཨ་ནི་ཁ་ཙ་ཁ་ཉིནམ་རྐྱངམ་ཅིག་མེན་ལགས། གཞན་མི་ཚ་རིམས་ནི་འབདཝ་ད་གཅིག་གིས་འབག་འོང་པ་ཅིན་ག་ར་ཐོབ་འོང་ལགས། ད་ཨ་ནི་ཉེན་ཁ་འདི་ཨ་ནི་འབདཝ་ད་ལུ་ད་ག་ཅི་འབད་དེ་འབད་རུང་གཙང་སྦྲ་ཅིག་ལེགས་ཤོམ་སྦེ་བསྟེན་དགོ་པས་ལགས། ཨ་ཕི་ནང་ལུ་ད་ཅ་ལ་བཞག་ཐངས་འབད་རུང་ར་ཐེ་ཐེ་ར་ང་བཅས་ཀྱིས་ད་ནངས་པ་ད་ང་བཅས་ཀོ་བིཌ་ཀྱི་ད་ལག་ལེན་འཐབ་ནི་གི་སྨོ་ལགས། ད་སི་ཀྲབ་ལོ་ཨ་ནི་ཅོག་ར་འཐད་ལགས། ད་ང་བཅས་ཀྱི་རྐང་མཐིལ་ཚུ་ཡང་ཨ་ནི་གི་ད་ཐེ་ཐེ་ར་ཕྱག་ཏོ་རྐྱབ། དེ་ལས་ཅ་ལ་རྩེད་མི་ཚུ་ག་ར་ད་ཐེ་ཐེ་ར་ནི་གི་ཕྱག། དེ་ལས་ཨ་ལུ་ཚུ་ལུ་ད་ཐེ་ཐེ་ར་ཨ་ཙི་ཅིག་ཏེ་ཨ་ལུ་ཆུང་ཀུ་འབད་ནི་འདི་གིས་ལགཔ་དང་རྐངམ་འདི་ཏེ་སྐྱེ་ས་འདི་ཏེ་ག་ཏེ་གུ་ཏེ་ལས་ཕར་སྦེ་འགྱོ། ད་ཨ་ནི་ཚུ་གི་མ་གཙོ་མི་གཙོ་ད་ང་བཅས་ཀྱིས་ད་ཨ་ལུ་ཨ་ནི་ECCD ནང་ལུ་འཛིན་སྐྱོང་འཐབ་པའི་གི་ཨ་ཕི་ས་གོ་ནང་ལུ་ཏེ་གཙང་སྦྲ་འདི་གནམ་མེད་ས་མེད་ལེགས་ཤོམ་དགོ་ལགས། ཨ་ནི་ལེགས་ཤོམ་བསྟེན་ཚུགས་པ་ཅིན་ཏེ་ཨ་ནི་ནད་གཞི་འདི་མ་པ་བཀག་སྟེ་མི་ཚུགས། དེ་འབདཝ་ད་ང་བཅས་ཀྱིས་མར་ཕབ་ག་དེ་ར་ཉུང་དྲགས་སྦེ་འབད་ཚུགས་ནི་གི་གོ་སྐབས་འདུག་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཕམ་ཨིན་རུང་འདྲ་ཏེ་ང་བཅས་ཀྱི་ད་ECCD ནང་གི་ད་སློབ་དཔོན་ད་བདག་འཛིན་འཐབ་མི་ཨིན་རུང་འདྲ་གཙོ་མི་གཙོ་ཨ་ནི་ནད་གཞི་འདི་ཨ་ལུ་ཆུང་ཀུ་གི་ནད་གཞི་ཨིན། ཏེ་གཙོ་ད་དཔེ་ནི་གི་འདི་ར་ང་བཅས་ཀྱི་ད་ཨ་ནི་ར་ཨིན་ལགས། ད་གླུ་གཏོང་ལེན་འབདཝ་ད་ལུ་ཨ་ཕི་གིས་ར་འབད་དགོ། ཏེ་གཅིག་འདི་ང་བཅས་ཀྱི་ད་རྩེདམོ་ཨ་ནི་ཨ་ལུ་གི་ཁ་ཆུ་དང་ཨ་ནི་གིས་སྦེ་ཁོང་ན་བའི་སྐབས་ལུ་ཨ་ནི་གིས་ང་བཅས་རྐང་མཐིལ་དང་རྩེདམོ་ཙ་ར་རྩེདམོ་རྩེ་ནི་གི་ཨ་ཕི་གུ་ཁ་སྦེ་བཏབ་སྟེ་ཨ་ཕི་གིས་ཏེ་གཞན་མི་ཨ་ལུ་ཚུ་གིས་ཏེ་ནི་མ་ཆུ་བར་ཁ་སྦེ་ཨ་ནི་སྦེ་ར་འབུ་འོང་མེན་པ་ལགས། སོ་ཨ་ནི་ཚུ་ག་ཨ་ཙི་ཧིང་སངས་སངས་སྦེ་འབད་ཏེ་ཀོ་བིཌ་ཀྱི་ད་ལྟོ་ང་བཅས་ཕྱག་ནི་གི་ཨ་ནི་གི་སི་ཀྲབ་ཨ་ནི་ཚུ་ལག་ལེན་འཐབ་སྟེ་ལགཔ་འདི་ཐེ་ཐེ་ར་འཁྱུ། ཨ་ནི་ཚུ་ར་གཙང་སྦྲ་བསྟེན་དགོ་ལགས། ཨ་ནི་ཚུ་གཙང་སྦྲ་འབད་བ་ཅིན་ཏེ་ནི་གི་ད་ཨ་ནི་ནད་གཞི་ཁ་ཙ་ཁ་ཉིནམ་རྐྱངམ་ཅིག་མེན། གཞན་མི་མང་ཤོས་འདི་ནད་གཞི་འདི་ནི་གིས་བཀག་ཚུགས་ཟེར་ཞུ་ནི་ལགས། ལགས་སོ། ཌོག་ཊར་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་ལུ་བྱོན་ཞིནམ་ལས་མ་པ་ནད་གཞི་འདི་གནམ་མེད་ས་མེད་ཚབས་ཆེ་ཏོག་ཏོ་ཅིག་མེན་པས། མེན་ཟེར་བྱ་སླབ་འདྲཝ་ཅིག་འབད་བ་ཅིན་ད་རུང་ཨ་ལུ་ཞེན་ཁོག་དང་གཟུགས་སྟོབས་ཤུགས་མེད་མི་ཚུ་ལུ་ཉེན་ཁ་ཆེ་སུ་ཅིག་སྦེ་ཡོད་དོ་བཟུམ་སྦེ་གསུངས་པས། འབདཝ་ད་ལུ་གཙོ་བོ་ར་ཁ་ཙ་ང་བཅས་ཀྱིས་གནས་ཚུལ་ཅིག་དེ་སྦེ་ཕུལ་བའི་འབདཝ་ད་ལུ་ལ་ལུ་ཅིག་ཏེ་ནད་གཞི་འདི་མིང་གསརཔ་སྦེ་གོ་བའི་འབདཝ་ད་ལུ་རྣམ་རྟོག་ཡང་མ་འདྲཝ་ཅིག་སྦེ་ལང་མི་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རྣམ་རྟོག་ལང་དགོཔ་ཨིན་ན་དང་མེན་ན་གི་ཏེ་ད་གོ་བ་ཅིག་སྤྲོད་ནི་གི་དོན་ལུ་སྦེ་ནཱ་ལུ་མགྲོན་བརྡ་ཕུལ་ཕུལཝ་ཨིན། ཏེ་ནཱ་གི་ཁ་ཐུག་ལས་བྱོན་ཞིནམ་ལས་ཏེ་ནད་གཞི་འདི་གི་ཚབས་ཆེ་ཧིང་དང་ཐོབ་ཐངས་ཀྱི་དེ་ལས་དེ་བཟུམ་སྦེ་ད་ནཱ་ཕར་ལུ་བཀག་ཐབས་དང་དེ་ལས་མར་ཕབ་འབད་ནི་གི་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན་ཧིང་སངས་ས་སྦེ་གསུངས་གནང་མི་འདི་གིས་ཏེ་ལས་རིམ་གཟིགས་ཏེ་སྦེ་བཞུགས་མི་དང་སྙན་གསན་མི་ཚུ་གིས་ནད་གཞི་འདི་གི་སྐོར་ལས་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་ནད་གཞི་འདི་གི་སྐོར་ལས་འདྲོག་བྱེལ་རེ་ལང་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདྲོག་བྱེལ་ལང་མི་དང་དོགས་པ་ཡོད་མི་ཚུ་ལེགས་ཤོམ་སྦེ་ར་སེལ་སོང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ད་ཡོད་འབྲུག་འགྲུལ་ད་ལོ་ཏི་ཇ་ཁྱི་ཨ་ཅོ། ཕ་ཅིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོད་ལྟ་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་བདུན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་སྟེ་གིས་སྦེ་ཕར་ཚུར་འགྱོཝ་ད་ལུ་དུས་ཚོད་ལེ་ཤ་འགོར་ནི་དེ་གིས་མི་མང་ཤོས་ཅིག་གིས་ར་ཁྲོམ་སྡེའི་འགྲུལ་འཁོར་ནང་འགྱོ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་པས། ས་ བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་གྱི་ནང་ལུ་ས་རུད་ཆད་དེ་གིས་སྦེ་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་བའི་ཤུལ་ལས་གཞན་མི་དེ་ཚུ་ཚ་གྱང་ལངས་ཏེ་སྦེ་སྡོད་དོ་ཡོདཔ་སྦེ་བཤད་ཅི། དུས་ཅི་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་པའི་གི་ཨམ་སྲུའི་རྐང་རྩེདཔ་དེ་ཚུ་གིས་སྦྱང་བ་མ་ཐུབ་ཐུབ་སྦེ་ར་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁ་ཐོབ་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་དེ་ཡར་སེང་འགྱོ་མི་དང་སྣུམ་འཁོར་ཚུ་ཕར་ཚུར་འགྱོཝ་ད་ལུ་དུས་ཚོད་ལེ་ཤ་འགོར་ནི་དེ་གིས་སྦེ་ད་རེས་ཁྲོམ་སྡེའི་འགྲུལ་འཁོར་ནང་འགྱོ་མི་གི་མི་དེ་ཚུ་མང་སུ་ཐོན་དོ་ཡོདཔ་ཨིན་པས། ཏེ་དེ་གུ་ལུ་མར་ཁུའི་གོང་ཚད་ཡང་འཛེགས་ཅི་ར་འགྱོ་མི་དང་ཁྲོམ་སྡེའི་འགྲུལ་འཁོར་དེ་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་བརྟེན་ཏེ་སྦེ་མི་མང་ཤོས་ཅིག་གིས་ར་ཏེ་འགྲུལ་འཁོར་དེ་ཚུ་ནང་ལུ་འགྱོ་ནི་ལུ་གདམ་ཁ་རྐྱབ་ཨིན་པས། ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་དང་འཁྲིལ་དོ་ཅིག་འབད་བ་ཅིན་ཏེ་ཁོང་གི་འགྲུལ་འཁོར་ནང་ལུ་འགྱོ་མི་དེ་ལོ་ལྟབ་ཀྱི་རྩིས་ར་ཡར་སེང་སོང་སྟེ་སྦེ་ཡོད་ཟེར་བཤད་ཅི། ཐིམ་ཕུག་ལུ་ས་གནས་ཁག་ཚུ་ནང་ཁྲོམ་སྡེའི་འགྲུལ་འཁོར་སྒུག་ས་ལུ་འཕྲལ་འཕྲལ་ར་མི་ཚུ་རུ་ཁག་སྦེ་སྡོད་ས་དང་འགྲུལ་འཁོར་གྱི་ནང་ན་སྡོད་ཁྲི་ཅིག་ཐོབ་པའི་རེ་བ་གིས་མི་ཚུ་སྒབ་ཐོ་རྐྱབ་སྟེ་འཛུལ་ས་མཐོང་དོ་ཡོདཔ་ཨིན། ཏེ་འགྲུལ་འཁོར་དེ་ཚུ་ནང་མི་ལྟེམ་ལྟེ་སྦེ་འོང་དོ་ཡོདཔ་ད་དེ་གི་ནང་ལས་ཡང་དྲོ་པ་དང་ཕྱི་རུ་ཁམས་དབྱེ་ཐག་རྐྱབ་སྟེ་ར་འགྱོ་ས་མཐོངམ་ཨིན་མས། འགྲུལ་འཁོར་གྱི་ཞབས་ཏོག་འདི་ལུ་ལོ་12ལང་མི་ཚེ་རིང་གཡུ་སྒྲོན་བཟུམ་གྱིས་དང་སྣང་བསྐྱེད་དེ་འདུག། མོ་ར་འཇིགས་མེད་བློ་གསལ་སློབ་གྲྭ་ཆུང་བ་ནང་དཔེ་ཆ་ལྟ་དོ་ཡོདཔ་ད་ཨ་རྟག་ར་ཁྲོམ་སྡེའི་འགྲུལ་འཁོར་ནང་འགྱོ་མི་ཚུ་གི་གྲས་ལས་གཅིག་མོ་ཨིན་མས། ཏེ་ཊེག་སི་ནང་འགྱོ་བ་ཅིན་ཊེག་སི་ཕེར་ཡང་མངམ་སླབ་མས། ཏེ་བཱས་ར་སི་ཊི་བཱས་ར་ཁག་ཆེ་ཤོས་ཅིག་བཀའ་དྲིན་ཆེ། ཨའི་དང་ཨ་པ་གིས་ང་ལུ་སི་མཱཊ་ཀཱཌ་ཅིག་བཟོ་སྟེ་བྱིན། ཏེ་ཨ་ནི་ཡུསི་འབདཝ་ད་ལུ་གནམ་མེད་ས་མེད་སྟབས་བདེ་ལགས། ད་རེས་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ཁལ་3ལྷགཔ་ཅིག་ཡོདཔ་ད་དེ་ཚུ་གི་ཞབས་ཏོག་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཕྱི་རུ་ཆུ་ཚོད་10:30ཚུན་ཚོད་བྱིནམ་ཨིན་མས། ཊེག་སི་དང་སི་ཊི་བཱས་འབདཝ་ད་ཏེ་གནམ་མེད་ས་མེད་ཁྱད་པར་འདུག་ལགས། ཏེ་ང་བཅས་ལུ་ཏེ་ཕན་ཐོགས་ར་ཐོགས་པས་ཟེར་ཞུ་དོ་ལགས། ནཱ་ཏེ་ཚ་སྟེ་འབད་རུང་ཏེ་ག་ཅི་ཐད་ཁ་ལས་ར་འབད་རུང་སི་ཊི་བཱས་ནང་ཏེ་ཕན་ཐོགས་པས། ཏེ་ཊེག་སི་ནང་འབད་བ་ཅིན་སི་ཊི་བཱས་ནང་ཚར་བཞི་བཞི་ལྔ་ལྔ་འོང་ནི་གི་ཏི་རུ་འདི་ཐེངས་པོ་ཅིག་ནང་ཊེག་སི་ནང་སྤྲོད་དགོ་པས་ལགས། ཨ་ནི་འབདཝ་ད་ང་བཅས་ལྟོ་ལོག་ཆུང་ཀུ་འབད་མི་འདི་ཚུ་ཏེ་ད་ཟེར་མི་གནམ་མེད་ས་མེད་ལཱ་ཁག་རྐྱབ་མས་ལགས། གཞུང་ལས་བཱས་འདི་བཙུགས་གནང་ཞིནམ་ད་ཨ་ཙི་ཅིག་ཏེ་མར་ཁུ་གོང་མཐོ་ཨ་ནི་འབད་ཞིནམ་ད་ང་བཅས་ཨ་ནི་འཇམ་སྦེ་མནོ་སྟེ་གིས་ཏེ་བཱས་འདི་ར་ལག་ལེན་འཐབ་ཨིན་ལགས། བྱོན་པ་ལེགས། བྱོན་པ་ལེགས་སོ། དེ་གུ་སི་མཱཊ་ཀཱཌ་ཟེར་མི་ཤོག་བྱང་གི་ལམ་ལུགས་འགོ་བཙུགས་མི་དེ་གིས་ཞབས་ཏོག་ལེན་མི་ཡང་མང་སུ་ཐོན་དོ་ཡོདཔ་ཨིན་མས། ད་རེས་ཤོག་བྱང་ལག་ལེན་འཐབ་མི་7000ལྷགཔ་ཅིག་ཡོདཔ་ཨིན་མས། བཀའ་དྲིན་ཆེ། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ནང་བྱོན་མི་འདི་ད་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ལགས། ད་ཧེ་མ་འབད་བ་ཅིན་ཉིནམ་རེ་ནང་ལུ་8000དེ་རེ་བྱོནམ་མས་ལགས། ད་ད་ལྟོ་འབདཝ་ད་ཏེ་ང་བཅས་ཀྱིས་རྩིས་རྐྱབ་བལྟ་འབདཝ་ད་ལུ་16000དེ་རེ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་འདི་ནང་ད་ཡར་སེང་འགྱོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འགྲུལ་འཁོར་བཱས་ཀྱི་འགྲུལ་ལམ་གསརཔ་སྦེ་འགོ་བཙུགས་ཏེ་ཡོད་ལགས། ཏེ་བཱས་འགྲུལ་འཁོར་འགྲུལ་ལམ་འདི་ད་མར་ང་བོད་ཕུ་ལས་སྦེ་ཡར་དང་རི་ནང་ལྷོད་ལྷོད་སྐར་མ་8ཀྱི་བར་ན་ལུ་འགྲུལ་འཁོར་བཱས་རེ་རེ་བཙུགས་ཏེ་ཡོད་ལགས། ད་རེས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་གིས་དྲོ་པ་ཆུ་ཚོད་7ལས་10ཚུན་དང་ཕྱི་རུ་ཆུ་ཚོད་4:30ལས་7ཚུན་སྣུམ་འཁོར་མངམ་སྦེ་འགྱོ་བའི་དུས་ཚོད་ཁར་འགྲུལ་འཁོར་བཱས་ཚུ་གི་དོན་ལུ་གཙོ་རིམ་གྱི་རྒྱུན་ལམ་བྱིན་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འགྲུལ་འཁོར་བཱས་ཀྱི་དོན་ལས་ལམ་འདི་སོ་སོ་སྦེ་ར་གནང་དགོ་པས་ལགས། ཏེ་ད་ལྟོ་གི་ཐད་ཁར་ལྷོདཔ་ད་ལུ་འདི་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་བཱས་དང་འགྲུལ་འཁོར་བཱས་དང་དེ་ལས་སྣུམ་འཁོར་ཆུང་ཀུ་འདི་ཚུ་ག་ར་གཅིག་ཁར་འགྱོཝ་མས་པ་ལགས། ཏེ་ད་སྣུམ་འཁོར་ཆུང་ཀུ་མང་ཧེང་ཟེར་ཅིག་གིས་ལམ་བཀག་ད་པ་ཅིན་འགྲུལ་འཁོར་བཱས་ཏེ་འདི་ནང་ར་ལུསཔ་མས་པ་ལགས། ཨ་ནི་འབད་བའི་སྒང་ལས་དེ་ལས་དུས་ཚོད་ཁར་ལྷོད་མ་ཚུགས། ཨ་ནི་འབད་ནི་འདི་གིས་ད་ལྟོ་ཨ་ཙི་ཅིག་ད་མི་གིས་བློ་གཏད་མ་ཚུགས་པའི་ཉེན་ཁ་ཅིག་མཐོངམ་མས་ལགས་ང་གིས། ཏེ་ལམ་ར་སོ་སོ་སྦེ་གནང་དེ་ལས་བཱས་ཀྱི་དུས་ཚོད་ཁར་ཀྲིག་ཀྲི་ཀྲི་སྦེ་ལྷོད་འབད་བ་ཅིན་དེ་ལས་མི་གིས་བློ་གཏད་ཚུགས་ནི་མས་པ་ལགས། ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ནང་གནས་ཚུལ་བཟངམ་ཅིག་འདི་རྒྱལ་ཁབ་གློག་ཤུགས་ལུ་བརྟེན་པའི་ཁྲོམ་སྡེ་འགྲུལ་འཁོར་དང་པ་འདི་ཟླཝ་དྲུག་དེ་ཅིག་ནང་ལྷོད་ནི་སྦེ་ཡོད་མི་འདི་ཨིན་མས། དེ་གིས་སྦེ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་མང་སུ་སྦེ་ཐོན་པའི་ཁར་རྒྱལ་ཁབ་གཙང་སྦྲ་དང་ལྡནམ་སྦེ་བཞག་ནི་དམིགས་ཡུལ་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འདས་པའི་བདུན་ཕྲག་གཅིག་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་གསརཔ་133ཐོན་ཏེ་སྦེ་ཡོདཔ་ད་ནད་གཞི་ཐོབ་མི་དེ་ཚུ་རྫོང་ཁག་བདུན་གྱི་ནང་ལས་ཨིན་པས། རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་དེ་མཐོ་ཤོས་དེ་ར་ཆུ་ཁ་ལས་64ཐོན་ཏེ་སྦེ་ཡོད་མི་དེ་ཨིནམ་ད་དེ་གི་འོག་ལས་ར་སྤ་རོ་ལས་30དང་གསར་སྤང་ལས་12དེ་ལས་བསམ་གྲུབ་ལྗོངས་མཁར་ལས་11ཐོན་ནུག། དེ་ལས་བསམ་རྩེ་ལས་དགུ་དང་ཐིམ་ཕུག་ལས་དྲུག་དེ་བཟུམ་སྦེ་དབང་འདུས་ཕོ་བྲང་ལས་ནད་གཞི་ཐོབ་མི་གཅིག་ཐོན་ནུག། གསོ་བའི་གི་ལྷན་ཁག་དང་འཁྲིལཝ་ད་ལུ་ད་རེས་རྒྱལ་ཁབ་ནང་ལུ་ནད་གཞི་དེ་ལས་མ་དྲག་མི་ནདཔ་དེ་90ཡོདཔ་ཨིནམ་ད་ཏེ་ནད་གཞི་དེ་ཐོན་ཞིནམ་ལས་ཚུར་ད་ལྟོ་ཚུན་ཚོད་མི་60663ལུ་ནད་གཞི་ཐོབ་སྟེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ཝང་ཧྥུ་རྒེད་འོག་གི་ནང་ལུ་རླུང་འཚུབ་འཕུ་མི་དེ་གིས་སྦེ་ལྷ་ཁང་གཅིག་དང་ཁྱིམ་གསུམ་གྱི་ཁྱིམ་ཐོག་དེ་ཚུ་བཤུབས་ད་ཆི་ནུག། ཏེ་རྐྱེན་ངན་དེ་ཡང་མདང་ནུབ་མོ་ཆུ་ཚོད་2དེ་ཅིག་ཁར་ལུ་བྱུང་སྟེ་སྦེ་ཡོདཔ་ཨིན་པས། རྐྱེན་ངན་བྱུང་མི་གི་ཁྱིམ་དེ་ཚུ་ཡང་ཏེ་ཡར་ཕུ་དང་སྤང་ཐང་དེ་ལས་ཝང་ཧྥུ་སྤྱི་འོག་དེ་ཚུ་ནང་ལས་ཨིན་པས། ད་རུང་ར་རླུང་འཚུབ་འཕུ་མི་དང་ཆརཔ་རྐྱབ་མི་དེ་གིས་སྦེ་རྒེད་འོག་དེ་ནང་ལུ་རྒྱལ་རྩྭའི་ཞིང་ཚུ་ཡང་མེདཔ་བཏང་སྟེ་སྦེ་ཡོདཔ་ཨིན་པས། ཏེ་རྒེད་འོག་གི་འགོ་དཔོན་དེ་ཚུ་གིས་གནོད་སྐྱོན་བྱུང་མི་དེ་ཚུ་དབྱེ་ཞིབ་འབད་དོ་ཡོདཔ་ཨིན་པས། ཧེ་མའི་བདུན་ཕྲག་ནང་ལུ་བསམ་གྲུབ་ལྗོངས་མཁར་བོན་སྤང་རོང་གཡུས་ཚན་གྱི་ནང་ལུ་ས་རུད་ཆད་མི་དེ་གིས་སྦེ་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་སྟེ་སྦེ་ཡོདཔ་མ་ཚད་ཁྱིམ་གཉིས་ཡང་མེདཔ་བཏང་ནུག། ཏེ་དེ་གིས་སྦེ་ད་རེས་གཡུས་ཚན་དེ་ནང་ལས་བཟའ་ཚང་བརྒྱད་འབད་མི་ཅིག་ད་རུང་ར་ཏེ་ས་རུད་ཆད་མི་འོང་ག་མནོ་སྟེ་སྦེ་ཏེ་ཉེན་ཁ་མེད་པའི་ས་གནས་ནང་ལུ་གནས་སྐབས་ཀྱི་གུར་ཕུབ་སྟེ་སྦེ་སྡོད་དོ་ཡོདཔ་ཨིན་པས། མི་ཚུ་གིས་སླབ་མི་ནང་ལུ་དེ་སྦེ་ཏེ་གཡུས་ཀྱི་གུ་ལས་མར་ལུ་ས་རུད་ཆད་མི་དེ་ཡང་སྣུམ་འཁོར་ལམ་བསལ་བའི་ཁར་ཡོད་མི་དེ་ཨིན་ཟེར་བཤད་ཅི། ཨ་ནི་བཟའ་ཚང་ཚུ་འགྱིབ་ཤོག་གི་གུར་ཕུབ་ཡོད་མི་དེ་ནང་ལུ་སྡོད་དེ་ཞག་བརྒྱད་སོང་ནུག། དེ་ཡང་ཧེ་མའི་གཟའ་མིག་དམར་གྱི་ཚེ་ཨམ་སྲུ་ཅིག་དང་མོ་གི་བུམོ་དེ་ས་རུད་ཀྱི་འོག་ལུ་ཚུད་དེ་གྱོངས་སོངམ་ལས་གཡུས་ཁའི་མི་ཚུ་ཡང་ཉེན་ཁ་མེད་པའི་ས་གོ་ནང་ལུ་སྤོ་འགྱོ་ནུག། ཏེ་མི་ཚུ་གིས་སླབ་མི་ནང་ས་རུད་དེ་ཡང་ཆརཔ་མ་ཆད་པར་རྐྱབ་པའི་ཤུལ་འཁོར་ལམ་བསལ་སའི་ས་གོ་ནང་ལས་ཆད་དེ་ཡོདཔ་ཨིན་མས། ང་གིས་འབད་བ་ཅིན་ས་རུད་འདི་འཁོར་ལམ་བསལ་བའི་སྒང་ཡོད་མི་འདི་གིས་ཆད་ཆདཔ་བཟུམ་ཅིག་འདུག། མདང་ཞག་ས་རུད་ཆད་མི་འདི་གིས་ཁྱིམ་མེདཔ་བཏང་སྟེ་ཡོདཔ་ལས་ད་རེས་ང་རའི་གཟུགས་ཁར་གྱོན་ནི་གི་གོ་ལ་ར་མེད། ཨིན་རུང་ཁྱིམ་ཚང་ཚུ་གིས་ཆ་རོགས་འབད་དོ། ས་རུད་འདི་ལམ་བསལ་སའི་ས་གོ་ནང་ར་རོ་ཚུ་གིས་ཨིན། ཏེ་ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནས་སྟངས་འདི་ལུ་ཐབས་ལམ་སྟོན་པའི་རེ་བ་ཡོད། ཏེ་ཝང་ཕུ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་འཁོར་ལམ་བསལ་བའི་སྒང་ཡོད་མི་འདི་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ད་རེས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན་མས། ཨིན་རུང་ལཱ་འདི་ཟླཝ་གཅིག་གི་རྒྱབ་ལས་ལོག་སྟེ་ར་འགོ་བཙུགས་ནིའི་འཆར་གཞི་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་རུད་བཀག་ནི་གི་ཐབས་ལམ་ཅིག་མ་སྟོན་ཚུན་ཚོད་དང་གནམ་བྱཱར་ཆརཔ་གི་དུས་ཚོད་མ་རྫོགས་ཚུན་ཚོད་གུར་ནང་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། འཕྲལ་ཁམས་ཅིག་ཁར་ལུ་མོང་སྒར་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་དེ་ཚུ་གིས་ཡ་འདི་མི་སྡེའི་ཁྲིམས་སྲུང་འགག་སྡེ་ལྟེ་བ་ནང་ལུ་མེ་བསད་ནི་གི་སྣུམ་འཁོར་ཊཱག་ཅིག་དགོ་པའི་གི་ཞུ་བ་ཕུལ་ཏེ་སྦེ་ཡོདཔ་ཨིན་པས། ཏེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ལུ་ཤུལ་ལས་རྒེད་འོག་བདུན་གྱི་ནང་ལུ་མེ་རྐྱེན་དང་འབྲེལ་བའི་གི་སྟབས་མ་བདེཝ་རེ་བྱུང་སྟེ་འབད་བ་ཅིན་སྣུམ་འཁོར་དེ་གིས་སྦེ་མིའི་ཚེ་སྲོག་དང་རྒྱུ་དངོས་དེ་ཚུ་ཉེན་སྲུང་འབད་ཚུགས་ཟེར་ཨིན་པས། ན་ཧིང་ཡ་འདི་ལུ་མེ་རྐྱེན་ཅིག་བྱུང་མི་ནང་དེ་གིས་བཟའ་ཚང་བརྒྱད་ཀྱི་ཁྱིམ་མེ་གིས་འཚིག་ནུག། དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་མེ་བསད་ནི་གི་སྣུམ་འཁོར་ཅིག་ཡོད་པ་ཅིན་དེ་གིས་རྒྱུ་དངོས་ཚུ་མེ་གིས་འཚིག་ནི་ལས་བཀག་ཚུགས་ནི་མས་ཟེར་ཞུ་ནུག། ཡ་འདི་ཁྲིམས་སྲུང་འགག་པ་གི་ཏེ་ཡིག་ཚང་ནང་ལུ་སྦེ་ཏེ་མེ་བསད་སྡེ་ཚན་དེ་ཅིག་ཏེ་མཐུན་འགྱུར་ར་ཏེ་འབྲེལ་བའི་གི་ཏེ་ལས་སྡེ་གི་ཧོངས་ལས་སྦེ་ཏེ་ང་བཅས་ལུ་གནང་ཐབས་ཅིག་ཡོད་པ་ཅིན་དེ་གིས་ད་ཧེ་མ་སྦེ་ཡར་སོང་མི་དེ་ད་དེ་དེ་ང་བཅས་ཀྱིས་ཞུ་ས་བཅར་ས་ག་ཏེ་མིན་འདུག། ད་ལས་ཕར་འབད་བ་ཅིན་ཏེ་འབྲེལ་བའི་གི་ལས་སྡེ་གི་ཧོངས་ལས་ཏེ་ང་བཅས་ཀྱིས་ཞུ་བ་ཕུལ་མི་དེ་ལུ་ཏེ་རྒྱབ་སྐྱོར་ཅིག་མཛད་གནང་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། སྦོ་ལོགས་ཅིག་ཡོད་པ་ཅིན་ག་ཡང་མི་ཚུགས་ནི་མས་པ་ལགས། དེ་ཚེ་ང་ར་ཡང་ཕར་སྡོད་འབད་འབདཝ་ད་ག་འདྲ་གཉིས་ཨ་ཙི་མ་ལམ་ཅིག་རེ་ལས་ཧེ་མ་ཚོར་ཞུ་ནི་ལགས། ད་ག་འདྲ་གཉིས་དེའི་ནང་ན་དེ་དེ་ཚེ་ཡིབ་ཅིག་ཧ་ལམ་ཅིག་དག་པ་ཅིག་ར་བཟོ་ཅི་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གི་གྲོས་འདེབས་འདི་ལུ་མི་སེར་ཚུ་གི་ཧོངས་ལས་ཡང་རྒྱབ་སྐྱོར་ཡོདཔ་ཨིན་མས། མེ་བསད་མི་གི་ཏེ་སྣུམ་འཁོར་ཅིག་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་འབྱུང་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ད་འཕྲལ་གྱི་སྐབས་ལུ་ཏེ་དེ་སྦེ་ཐལ་ཚར་ཡི་པ་ལགས། ད་ཕུགས་ཀྱི་སྐབས་ལུ་ཡང་ཏེ་ང་བཅས་སྔོན་འགོག་འབད་ནི་གི་དོན་ལུ་ད་མགྱོགས་སུ་ཅིག་སྦེ་ར་གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ག་འདྲ་ཅིག་གནང་པ་ཅིན་ཏེ་སྔོན་མ་ཁྱིམ་གསུམ་དེ་ཅིག་མི་ཚུགས་ལགས། དཔེར་ན་ད་ལྟོ་བཟུམ་ཞུ་བ་ཅིན་ཏེ་ང་བཅས་ར་མེ་བསད་ནི་གི་སྣུམ་འཁོར་རེ་ཡོད་པ་ཅིན་ཏེ་ཁྱིམ་གཅིག་ལས་བརྒལ་མེདཔ་མ་འགྱོ་འོང་ཟེར་མནོ་མནོཝ་མས་ལགས། མེ་ཤེ་ལི་ག་འཕྲུལ་ཆས་ཐག་རེ་ཀ་ཆོ་ནི་ད་རེ་ཀ་རང་དྲག་པས་ལགས་ལགས། མ་པ་ལམ་རིང་ཡ་དེ་གི་སྦོ་ལོགས་ཁ་ལས་ཕར་མེ་བསད་ནི་གི་སྣུམ་འཁོར་ཅིག་ཡོད་པ་ཅིན་དེ་གིས་ཕན་སྦོམ་སྦེ་ར་ཐོགས་འོང་། ཏེ་ག་དེ་ཅིག་སྦེ་ཐག་རིང་ས་ལས་འོང་དགོ་པ་ཅིན་སྣུམ་འཁོར་ལྷོད་པའི་སྒང་ལས་ཕྱིར་ར་ཕྱིརཔ་མས། ན་ཧིང་ཡང་ང་བཅས་ཀྱིས་མེ་ཕྱེ་འགྱོ་ནི་འགོ་བཙུགས་པའི་སྒང་ལས་མེ་བསད་མི་སྣུམ་འཁོར་འབོ་ཡི། ཨིན་རུང་སྣུམ་འཁོར་འདི་ལྷོད་པའི་སྒང་ལས་ཁྱིམ་གསུམ་མེ་གིས་འཚིག་ཚར་ཡི། ལེ་ལ་གའི་མ་ཤེག་པ་བར་ཀ་ལ་ཕའི་སམ་ཆུ་མ་ཀབ་ཤ་ཤེག་ལ་ནི། ཏེ་རྫོང་ཁག་ཚོགས་འདུ་གི་གྲོས་ཆོད་འདི་ཐིམ་ཕུག་ཁྲིམས་སྲུང་འགག་སྡེའི་ཡིག་ཚང་ལྟེ་བ་ནང་ལུ་ཕུལ་ནི་སྦེ་གྲོས་ཐག་བཅད་ནུག། དེ་བཟུམ་སྦེ་དུས་ཅི་མོང་སྒར་གྱི་ཁྲིམས་སྲུང་འགག་སྡེའི་ཡིག་ཚང་གིས་ཡང་ཁྲིམས་སྲུང་གི་ཡིག་ཚང་ལྟེ་བའི་ནང་མེ་བསད་ནི་གི་སྣུམ་འཁོར་དགོ་པའི་སྐོར་ལས་ཞུ་བ་ཕུལ་ཏེ་ཡོདཔ་ཨིན་མས། ཏེ་སྤྱི་ལོ་2016ལས་ཡ་ཏི་དང་མོང་སྒར་ཁྲོམ་ཁ་ལུ་མེ་རྐྱེན་ཁག་གཉིས་བྱུང་མི་དེ་གིས་ཁྱིམ་བདུན་མེ་གིས་འཚིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་དེ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བུམ་ཐང་གཏམ་ཞིང་གྲྭ་ཚང་གི་དགེ་སློང་འདི་ཚུ་གིས་ཧེ་མ་ཏེ་ཕྱིའི་ཆོས་འདི་ཚུ་བལྟ་ནི་གི་གོ་སྐབས་མ་ཐོབ་སྟེ་འབད་རུང་ད་རེས་པདྨ་གླིང་པ་སློབ་གྲྭ་ལྟེ་བའི་གི་ལས་རིམ་བརྒྱུད་དེ་གིས་སྦེ་ཕྱིའི་ཆོས་འདི་ཚུ་ལྷབ་ནི་གི་གོ་སྐབས་ཐོབ་སྟེ་སྦེ་འདུག། ཁོང་དགེ་སློང་ཆ་ཁྱབ་ཀྱིས་སློབ་གྲྭ་དང་སློབ་ཁང་འདི་ཚུ་སློབ་ཕྲུག་གཞན་མི་ཚུ་བཟུམ་སྦེ་ར་དཔེ་ཆ་སྟོན་དོ་ཡོདཔ་ཨིན་རུང་ཏེ་གོ་ལ་གི་ཐད་ཁར་ལུ་དགེ་སློང་གི་ན་བཟའ་འདི་ར་བཞེས་དོ་ཡོདཔ་ཨིན་པས། ད་ལྟོ་དྲོ་པ་གི་ཆུ་ཚོད་7བརྡུང་ཡོདཔ་ད་ཁོང་དགེ་སློང་ཚུ་དགེ་སློང་གི་ན་བཟའ་བཞེས་ཨོལ་ལྐོག་གུ་ལུ་སི་ཀའུཊ་གི་དར་ཚུ་བཏགས་ཏེ་སྦེ་སློབ་གྲྭ་ནང་འགྱོཝ་ཨིན་མས། ཁོང་ཆ་ཁྱབ་ཕྱི་ཆོས་འདི་ཀི་ལོ་མི་ཊར་2དེ་ཅིག་གི་ས་ཁར་ཟངས་ཐེར་པོ་སློབ་གྲྭ་ཆུང་བ་ནང་བལྟཝ་ཨིན་མས། དུས་ཅི་ཕྱི་ཆོས་བལྟ་མི་ལོ་5ལས་10གྱི་བར་ན་འབད་མི་དགེ་སློང་ལྔ་ཡོདཔ་ད་ཁོང་ག་ར་ད་རེས་བློ་གསར་སློབ་རིམ་ནང་ལུ་ལྷབཔ་ཨིན་མས། ཏེ་ཁོང་ཆ་ཁྱབ་དགེ་སློང་ནང་མ་འཛུལ་བའི་ཧེ་མ་ཕྱི་ཆོས་བལྟ་ནི་གི་གོ་སྐབས་མ་ཐོབ་པས། ཕྱི་ཆོས་བལྟ་ནི་གི་ལས་རིམ་དེ་ཡང་པད་གླིང་གསུང་སྤྲུལ་རིན་པོ་ཆེ་གིས་ལམ་སྟོན་གནང་སྟེ་སྦེ་འགོ་བཙུགས་ནུག། སློབ་གྲྭ་ནང་བཙུགས་ཚུགསཔ་ཅིག་ཡོད་པ་ཅིན་ཟེར་ཏེ་དེ་སྦེ་གི་བཀའ་སློབ་ལམ་སྟོན་གནང་བ་ལུ་བརྟེན་ཏེ་སློབ་གྲྭ་གི་དབུ་འཛིན་དང་སློབ་དཔོན་འདི་ཚུ་དང་གཅིག་ཁར་ཁ་སླབ་འབདཝ་ད་ཏེ་ཁོང་གིས་ཡང་མཉམ་རུབ་ཀྱི་ཐོག་ལས་ག་དེ་དྲག་དྲག་རྩ་འགེངས་གེ་ཟེར་དེ་སྦེ་ཞལ་བཞེས་གནང་འབད་ཞིནམ་ལས་ད་ལྟོ་སྡོད་ས་འདི་ང་བཅས་ཁྱིམ་བཟུམ་ཅིག་ང་བཅས་ནཱ་གྲྭ་ས་ལུ་སྦེ་ཏེ་ཕམ་བཟུམ་ཅིག་སྦེ་བདག་འཛིན་འདི་ང་བཅས་ནཱ་གི་སློབ་དཔོན་འདི་ཚུ་གིས་འཐབ། ཏེ་ཁོང་ཡོན་ཏན་ལྷབ་ནི་འདི་ཏེ་ཕར་སི་ཀུལ་ནང་སྦེ་དེ་སྦེ་ལྷབ་དོ་ཟེར་ལགས། འགོ་ཐོག་ལུ་གྲྭ་ས་དེ་གིས་ཧེ་མ་ཕྱི་ཆོས་བལྟ་ནི་གི་གོ་སྐབས་མ་ཐོབ་མི་དགེ་སློང་15ངོས་འཛིན་འབད་དེ་ཡོད་རུང་ཁོང་མང་ཤོས་ཅིག་ར་བློ་གསར་སློབ་རིམ་ནང་ལྷབ་ནི་གི་དོན་ལས་ལོ་རྒས་ཏེ་ཡོདཔ་སྦེ་ཐོན་སོཔ་ཨིན་མས། ཨིན་རུང་གྲྭ་ས་གི་ཁ་ཐུག་ལས་དགེ་སློང་རྒས་ཤོས་ཚུ་གི་དོན་ལས་གཞི་རྟེན་ཤེས་ཡོན་གྱི་ལས་རིམ་ཚུ་ཡང་ཡོདཔ་ཨིན་མས། དེ་ནང་ཁོང་ཆ་ཁྱབ་ལུ་ཨིང་ལིཤ་དང་རྩིས་དེ་ལས་བརྡ་དོན་འཕྲུལ་རིག་དང་ནང་པའི་ཆོས་ཚུ་གི་སྐོར་ལས་སྟོནམ་ཨིན་མས། ད་རུང་གྲྭ་ས་དེ་གིས་བློ་གསར་སློབ་རིམ་ལས་གཙུག་ལག་མཐོ་རིམ་ཤེས་ཡོན་ཚུན་གྱི་ཆོས་ཚན་ཚུ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེའི་དགོས་མཁོ་དང་བསྟུན་ཏེ་བཟོ་ཡོདཔ་ཨིན་མས། མ་འོངས་པ་ལུ་ཏེ་ང་བཅས་གྲྭ་ས་དང་ཏེ་སློབ་གྲྭ་འདི་ཚུ་ནང་ལས་ཐོན་མི་འདི་ཏེ་རྒྱལ་སྤྱི་གི་ཏེ་སློབ་གྲྭ་འདི་ཚུ་དང་ཅོག་ར་གཅིག་སྦེ་དོ་འགྲན་འབད་ཚུགསཔ་ཅིག་སྦེ་དེ་སྦེ་འགྱོ་ནི་མས་ཟེར་ཏེ་རིན་པོ་ཆེ་ཁོ་ར་གིས་བཀའ་སློབ་ལམ་སྟོན་ཡང་དེ་སྦེ་གནང་འབད་ཞིནམ་ལས་ང་བཅས་རྩ་གཞུང་འདི་བཟོ་སྦེ་ལོ་གཅིག་གི་རིང་ལུ་ང་བཅས་ནཱ་གི་མཁན་པོ་དང་སློབ་དཔོན་དེ་ལས་ཁོང་མཁས་དབང་འདི་ཚུ་ག་ར་ང་བཅས་མཉམ་རུབ་ཀྱི་ཐོག་ལས་སྦེ་ཏེ་ཞིབ་འཚོལ་འབད་དགོཔ་འདི་ཚུ་འབད་ཕར་ད་ཚུར་བསྟུན་གྲོས་འདི་ཚུ་རྐྱབ་དགོཔ་འདི་ཚུ་རྐྱབ་འབད་ཞིནམ་ལས་ཨ་ནི་སྦེ་རྩ་གཞུང་འདི་གྲུབ་ཅི་ཟེར། གྲྭ་ཚང་ནང་ལུ་ད་རེས་ཡོད་མི་སློབ་དཔོན་ཚུ་གིས་མ་དོ་བར་བརྡ་དོན་འཕྲུལ་རིག་དང་ཨིང་ལིཤ་སྟོན་མི་སློབ་དཔོན་ཚུ་ཡང་གསརཔ་བཙུགས་ནུག། ཏེ་ད་རེས་གྲྭ་ཚང་གི་ཁ་ཐུག་ལས་ཆོས་ཚན་དེ་ཚུ་ཤེས་རིག་གི་ལམ་ལུགས་ནང་བཙུགས་ནི་གི་དོན་ལས་ཤེས་རིག་ལྷན་ཁག་དང་མཉམ་ལཱ་ཚུ་འབད་དོ་ཡོདཔ་ཨིན་མས། དགེ་སློང་ནང་མི་100དེ་ཅིག་ཡོད་པ་ཅིན་དེ་ནང་ལས་ཏེ་90དེ་ཅིག་ག་ར་དགེ་སློང་ནང་ལས་དགོངསམ་ཞུ་ཞིནམ་ལས་ཏེ་དགེ་སློང་བགྲེསཔ་སྦེ་དེ་སྦེ་ར་བྱོནམ་མས། དེ་སྒང་ལས་ཏེ་དགེ་སློང་དེ་ཚུ་རིན་པོ་ཆེ་ཁོ་ར་ཕར་ད་ཚུར་ག་ཏེ་བྱོན་རུང་ཡང་ཏེ་ལཱ་ཅོག་སི་སི་འབད་མི་ལགས། མང་ཤོས་ཅིག་དགེ་སློང་དེ་བགྲེསཔ་འོངམ་མས་ཟེར། དེང་སང་གི་དུས་དང་འཁྲིལ་འཁྲིལ་བའི་གི་ཏེ་ཤེས་ཡོན་མེད་པ་ལུ་བརྟེན་ཏེ་དེ་གི་རྐྱེན་གྱིས་སྦེ་ཏེ་ཨ་ནི་སྦེ་ལུས་ཏེ་ཡོདཔ་མས། ད་རེས་ལས་རིམ་འདི་འགོ་བཙུགས་པའི་སྒང་ཨིནམ་ད་ག་དེ་ཅིག་སྦེ་ལེགས་ཤོམ་སྦེ་འགྱོ་བཏུབ་པ་ཅིན་གཏམ་གཞི་གྲྭ་ཚང་གི་ཡན་ལག་ཨིན་མི་སྒྲ་མེད་རྩིས་དང་དཀོན་མཆོག་གསུམ་ལྷ་ཁང་ཚུ་ནང་ལུ་ཡང་འགོ་བཙུགས་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨམ་སྲུའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཤུལ་མ་གི་ཟླཝ་ནང་ལུ་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་བཅའ་མར་གཏོགས་ནི་སྦེ་ཡོདཔ་ལས་བརྟེན་ཏེ་སྦེ་ཁོང་གིས་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་པས། འབྲུག་པའི་གི་སྡེ་ཚན་འདི་གིས་སླབ་མི་ནང་ལུ་རྐང་རྩེད་ཀྱི་སྦྱང་བ་འདི་ཚུ་ཡང་ཨ་རྟག་བཟུམ་སྦེ་མེན་པར་ཞིནམ་ལས་ད་རེས་ཟླཝ་གཉིས་ཀྱི་རིང་ལུ་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་ཡོདཔ་ལས་བརྟེན་ཏེ་སྦེ་གྲ་སྒྲིག་ཚུད་དེ་སྦེ་ཡོད་ཟེར་བཤད་ཅི། ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་ཐེངས་བདུན་པ་དེ་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་པས། ཨ་ནི་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་བདུན་ཕྲག་གཅིག་ནང་ལས་ཉིནམ་དྲུག་སྦྱང་བ་འབདཝ་ཨིན་མས། དེ་ཡང་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལུ་ལྕང་ཇི་ཇི་རྩེད་ཐང་ནང་འཛོམས་ཏེ་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་རྐང་རྩེདཔ་ཨམ་སྲུ་ཆ་ཁྱབ་ཀྱིས་ཡང་དུས་ཅི་སྦྱང་བ་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་ནེ་པཱལ་དང་མཉམ་ཧེ་མ་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད་གོལ་གསུམ་གྱིས་སྦེ་ཕམ་ཅི་ལགས། ཏེ་སི་རི་ལང་ཀ་འདི་ཧེ་མ་ནཱ་ང་བཅས་འབྲུག་རྒྱལ་ཁབ་ནང་འོང་མི་རྐྱབ་ཅི་ལགས། ཏེ་ཚར་གཅིག་ཚར་མེཆ་གཉིས་རྐྱབ་ད་ལུ་འགོ་དང་པ་ང་བཅས་ཕམ་ཅི། ཏེ་རྟིང་བདའ་སྟེ་ང་བཅས་རྒྱལ་ཅི་པ་ལགས། ཨ་ནི་འདི་སི་རི་ལང་ཀ་དང་མཉམ་རྐྱབ་ད་འདི་ཧ་ལམ་ཀོན་ཕི་ཌེནཊ་ཕིལ་འབདཝ་མས། ཏེ་ནེ་པཱལ་དང་མཉམ་རྩ་འགེངས་ཏེ་ར་འབད་སོང་ཟེར་མནོ་བའི་རེ་བ་ཡོད་ལགས། ད་རུང་འབྲུག་པའི་སྡེ་ཚན་ནང་ལུ་རྐང་རྩེདཔ་ག་ར་གིས་གཅིག་གིས་གཅིག་ལུ་མཉམ་འབྲེལ་དང་འགན་ཁུར་འབག་སྟེ་ད་རེས་ཀྱི་འགྲན་བསྡུར་ནང་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་འདུག། ཆུང་ཀུ་ལས་ར་གཅིག་ཁར་སྦོམ་འབད་ནི་དེ་གིས་ཨ་ཞེམོ་ནུམོ་བཟུམ་སྦེ་ར་ག་ར་སྨོ་གཅིག་གཅིག་ལུ་རྒྱབ་ལས་བརྟེན་གཅིག་གཅིག་གི་ཆ་རོགས་འབད་གཅིག་གཅིག་ག་མོ་ཊི་ཝེཊ་རྐྱབ་ག་ར་གྲ་སྒྲིག་ལེགས་ཤོམ་འབད་དོ་འབད་དོ་ཟེར་ཞུ་ནི་ཨིན། དེ་དང་གཅིག་ཁར་སའུཐ་ཀོ་རི་ཡ་གི་སློབ་སྟོན་པ་དེ་གིས་ལམ་སྟོན་དང་སྦྱོང་བརྡར་བྱིན་མི་དེ་གིས་ཁོང་ཨམ་སྲུའི་རྐང་རྩེདཔ་ཚུ་ལུ་བློ་སྟོབས་སྦོམ་སྦེ་ར་ཐོབ་སྟེ་སྦེ་འདུག། མོ་ར་ཧེ་མ་རོགས་ཝརལཌ་ཀཔ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་ཨ་ནི་དེ་ནི་མོ་ར་དེ་མོ་མེཆ་པི་རེ་པ་རེ་ཤཱན་དང་ཅིག་ཏེ་པི་ལེ་ཡར་གྱི་ནེམ་ཧ་གོ་ཚུགས་པས། ཏེ་ཀོཆ་རོགས་ཨེགསི་པི་རི་ཡེནསི་ཡོད་མི་གི་ཨིན་པས་ལགས། ཨ་ནི་དེ་ཚུ་ཡང་ག་ར་ལེགས་ཤོམ་སྦེ་འགྱོ་དོ། ཏེ་ཨ་ནི་མེན་ཊ་ལི་མོ་གིས་ཏེ་མེན་ཊ་ལི་གནམ་མེད་ས་མེད་པུཤ་རྐྱབ་མས་ལགས། ཏེ་ཏེ་ཊའིམ་འདི་གནམ་མེད་ས་མེད་པོ་ཟི་ཊིབ་ཡོད་ལགས། ཨ་ནི་ཏེ་ཅིག་ཏེ་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། ད་རུང་མོ་གིས་སླབ་མི་ནང་ཤུལ་མའི་ཟླཝ་གི་སྤྱི་ཚེས་6ལས་ཉིནམ་13 གྱི་རིང་ལུ་རྩེད་འགྲན་འབད་ནི་ཨིན་མི་རྐང་རྩེད་འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཚུགས་པའི་གོ་སྐབས་ཅིག་སྦེ་ལེན་དོ་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་སྤྱི་ལོ་2010ལས་རྩེད་འགྲན་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འཛམ་གླིང་རྒྱལ་སྤྱི་གི་གནས་ཚུལ་ཁག་དང་པ་ཞུ་བ་ཅིན། ཡུཀ་རེན་གྱི་དོ་ཕབ་ལེན་འབད་ས་གི་ས་གོ་ནང་ལས་ཏེ་ད་རེས་འབྲུ་སྣ་དང་ཉིནམ་གང་ཤར་མེ་ཏོག་གི་མར་ཁུ་འབག་མི་གི་གྲུ་བཞི་ཉེན་ཁ་མེདཔ་སྦེ་བཏང་སོ་ནུག། དེ་བཟུམ་སྦེ་ཧེ་མའི་བདུན་ཕྲག་ནང་ལུ་ཡང་ཏེ་དོ་འབག་མི་གི་གྲུ་གཅིག་དོ་ཕབ་ལེན་འབད་ས་གི་ས་གོ་ནང་ལས་འགྱོ་ཚུགས་ཏེ་སྦེ་ཡོདཔ་ད་དེ་ཡང་དང་ཞག་སྤྱི་ཟླ་གཉིས་པའི་གི་ནང་ལས་ད་ལྟོ་ཚུན་ཚོད་དོ་འབག་མི་གི་གྲུ་འགྱོ་མི་འདི་འགོ་དང་པ་ཨིན་པས། ཏེ་ཡུཀ་རེན་དང་ར་ཤི་ཡ་གི་བྱིའུ་འདི་གིས་སྦེ་འབྲུ་སྣ་ཀེ་ཇི་ས་ཡ་ལས་བཅད་དེ་སྦེ་ཕྱིར་ཚོང་འཐབ་མ་ཚུགས་པར་ཡོདཔ་ལས་བརྟེན་དེ་གིས་སྦེ་གཞན་མི་རྒྱལ་ཁབ་དེ་ཚུ་ནང་ལུ་ཕར་ལུ་བཟའ་འཐུང་མ་ལང་མི་གི་དཀའ་ངལ་དང་བཟའ་འཐུང་གི་གོང་ཚད་འདི་ཚུ་ཡང་ཡར་སེང་སོང་སྟེ་སྦེ་ཡོདཔ་ཨིན་པས། འབྲུ་སྣ་གི་དོ་འབག་འགྱོ་མི་བཅུ་ར་ཁ་ཙ་གྲུ་གཉིས་འགྱོ་མི་འདི་ཨིན་མས། ཏེ་དོ་འབག་མི་གྲུ་གཉིསཔོ་འདི་ཡང་ཊར་ཀི་ཁ་ཐུག་ལུ་འགྱོ་མི་ཨིནམ་ད་དེ་ཡང་ར་ཤི་ཡ་དང་འཛམ་གླིང་སྤྱི་ཚོགས་གཉིས་ཀྱི་བར་ན་བློ་སླབ་པའི་ཤུལ་ལུ་ཉེན་ཁ་མེདཔ་སྦེ་བཏང་ནུག། དེ་ལས་གཞན་མི་དོ་འབག་མི་གྲུ་ཚུ་རྒྱ་ནག་དང་ཨི་ཊ་ལི་ཁ་ཐུག་ལུ་འགྱོ་མི་ཨིན་མས། ཏེ་དེ་སྦེ་གྲུ་ཚུ་དོ་འབག་སྟེ་འགྱོ་ཚུགས་མི་འདི་ཡང་ཧེ་མའི་ཟླཝ་ནང་འཛམ་གླིང་སྤྱི་ཚོགས་དང་ཊར་ཀི་གཉིས་ཀྱིས་ར་ཤི་ཡ་དང་གཅིག་ཁར་གསུང་གྲོས་གནང་བའི་ཤུལ་ར་ཤི་ཡ་གིས་ཡང་གྲུ་ཚུ་ལུ་གནོདཔ་མི་བཀལ་ནི་སྦེ་ཁ་བཟེད་དེ་ཡོདཔ་ཨིན་མས། གནས་ཚུལ་ཚུ་དང་འཁྲིལ་བ་ཅིན་ཟླཝ་ལྔ་དེ་ཅིག་དམག་འདི་གིས་སྟབས་མ་བདེཝ་ཐོན་ཏེ་ར་འབད་རུང་ད་རེས་འབྲུ་སྣ་ཕྱིར་ཚོང་འཐབ་ཚུགས་མི་འདི་གིས་ཡུཀ་རེན་དང་གཞན་མི་རྒྱལ་ཁབ་ཚུ་ལུ་ཁེ་ཕན་སྦོམ་སྦེ་ཡོདཔ་སྦེ་བཀོད་ནུག། དེ་ཡང་ར་ཤི་ཡ་གིས་གྲུ་གི་ལམ་མ་བཏང་མི་ལུ་བརྟེན་ཏེ་ཡུཀ་རེན་ལུ་འབྲུ་སྣ་ཀེ་ཇི་ས་ཡ་ལས་བཅད་དེ་ཐོག་ལུས་ཏེ་སྦེ་འདུག། ཨིན་རུང་ར་ཤི་ཡ་གིས་ད་རེས་བཟུམ་སྦེ་ར་གནོདཔ་མི་བཀལ་ནི་སྦེ་ཁ་བཟེད་པ་ཅིན་ཁོང་གིས་ཟླཝ་རེ་ནང་ལུ་འབྲུ་སྣ་ཀེ་ཇི་སྟོང་ཕྲག་ས་ཡ་གསུམ་དེ་ཅིག་ཕྱིར་ཚོང་འཐབ་ཚུགས་པའི་རེ་བ་འདུག། ཏེ་ཡུཀ་རེན་རྒྱལ་ཁབ་འདི་འཛམ་གླིང་ནང་ལུ་ཀར་དང་གེ་ཛ་དེ་ལས་ཉིམ་གང་ཤར་མེ་ཏོག་གི་མར་ཁུ་ཕྱིར་ཚོང་འཐབ་མི་སྦོམ་ཤོས་ཅིག་ཨིནམ་མ་ཚད་འཛམ་གླིང་གསོ་བའི་ལས་རིམ་ནང་ལུ་ཡང་ཀར་བརྒྱ་ཆ་40བཏང་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་ནག་གིས་ཧའེ་ནན་མངའ་སྡེ་འདི་ལྟ་བཤལཔ་ལུ་བཏོན་ཏེ་སྦེ་སྡོད་དོ་ཡོདཔ་ཨིན་རུང་ད་རེས་མངའ་སྡེ་དེ་གི་ནང་ལུ་ཏེ་ས་གནས་མང་ཤོས་ཅིག་གི་ནང་ལུ་ཏེ་འགྲོ་འགྲུལ་བཀག་དམ་འབད་དེ་སྦེ་འདུག། གནས་ཚུལ་ཚུ་དང་འཁྲིལ་དོ་བཞིན་འབད་བ་ཅིན་ཧེ་མ་གི་ལོ་གཉིས་དང་ཕྱེདཔ་ད་ལུ་ད་རེས་ནངས་པ་ནད་གཞི་ཀོ་བིཌ་19ཐོབ་མི་མང་སུ་ཐོན་དོ་ཡོདཔ་ཨིན་པས། ན་ཧིང་ལྷོ་ཕྱོགས་རྒྱ་ནག་གི་མཚོ་གླིང་དེ་ནང་ནད་གཞི་ཀོ་བིཌ་19ཐོབ་མི་མི་གཉིས་ལས་བརྒལ་མེད་རུང་ད་རེས་ཀྱི་ཟླཝ་ནང་ལུ་ར་མི་1400ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་བརྡ་བརྒྱུད་ཚུ་དང་འཁྲིལ་བ་ཅིན་འཛམ་གླིང་རྒྱལ་ཁབ་ཚུ་དང་ཕྱདཔ་ད་ནད་གཞི་ཐོབ་མི་གི་གྱངས་ཁ་འདི་ཉུང་སུ་ཅིག་ཨིན་རུང་ནད་ཡམས་འདི་ཐོན་པའི་ཤུལ་མངའ་སྡེ་འདི་ནང་ནད་གཞི་ཐོབ་མི་འདི་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། དེ་ཡང་རྒྱ་ནག་ལུ་ཚར་གཅིག་གུ་ནད་གཞི་ཐོབ་མི་ཡར་སེང་འགྱོ་མི་འདི་ཡང་ལྟ་བཤལཔ་ལོག་སྟེ་ར་འགོ་བཙུགས་ནི་གི་དོན་ལུ་ནང་འཁོད་ཀྱི་མི་ཚུ་གི་དོན་ལས་འགྲོ་འགྲུལ་བཀག་ཆ་ཡངས་ཆག་བཏང་མི་དེ་གིས་ཨིན་མས། ཏེ་ད་རེས་ནད་གཞི་ཁྱབ་ཆེ་སུ་ཅིག་སྦེ་མཆེད་ཡོད་མི་མངའ་སྡེ་འདི་ནང་ལུ་ལྟ་བཤལཔ་སྟོང་ཕྲག་25དེ་ཅིག་ཐོ་ལུས་ཏེ་ཡོདཔ་ཨིན་མས། ལྟ་བཤལཔ་གི་ས་གོ་གཙོ་བོ་ཅིག་ཨིན་མི་མངའ་སྡེ་འདི་ནང་ལུ་ནད་གཞི་མཆེད་འགྱོ་ནི་ལས་བཀག་ཆ་འབད་ནི་གི་དོན་ལུ་གཟའ་ཉིམ་ལས་མི་མང་སྐྱེལ་འདྲེན་འབད་ནི་ལུ་བཀག་ཆ་འབད་ནུག། ད་རུང་བརྡ་བརྒྱུད་དང་འཁྲིལ་བ་ཅིན་མི་མང་ཤོས་ཅིག་ར་ཤུལ་མའི་གཟའ་ཉིམ་ཚུན་ཟ་ཁང་ཚུ་ནང་ལུས་ནི་མས་ཟེར་ཨིན་མས། ཏེ་རྒྱ་ནག་རྒྱལ་ཁབ་ཀྱིས་ལྟ་བཤལཔ་ཚུ་ལུ་ལམ་འགྲུལ་ཆོག་ཐམ་བཀག་ཆ་འབད་མི་དང་ཟུར་བཞག་གི་ལམ་ལུགས་འགོ་བཙུགས་པའི་ཤུལ་མངའ་སྡེ་འདི་ནང་ལྟ་བཤལཔ་མེད་པར་ལོ་ཕྱེད་དང་གསུམ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་བརྟེན་ཏེ་སྦེ་ཕར་ཚུར་འགྱོཝ་ད་ལུ་དུས་ཚོད་ལེ་ཤ་འགོར་ནི་དེ་གིས་མི་མང་ཤོས་ཅིག་ར་ཁྲོམ་སྡེའི་འགྲུལ་འཁོར་ཚུ་ནང་ལུ་འགྱོ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་གྱི་ནང་ལུ་ས་རུད་ཆད་དེ་སྦེ་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་བའི་ཤུལ་ལུ་གཞན་མི་ཚུ་ཡང་ཚ་གྱང་ལངས་ཏེ་སྦེ་སྡོད་དོ་ཡོདཔ་སྦེ་བཤད་ཅི། དུས་ཅི་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་པའི་གི་ཨམ་སྲུའི་རྐང་རྩེདཔ་དེ་ཚུ་གིས་སྦྱང་བ་མ་ཐུབ་ཐུབ་སྦེ་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁ་ཐོབ་ཚུགས་པའི་རེ་བ་འདུག། ཉིན་གྲངས་གསུམ་གྱི་གནམ་གཤིས་གནས་སྟངས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞི་ཚེ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ཁ་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་ཏེ་ཉིན་གྲངས་གསུམ་གྱི་གནམ་གཤིས་གནས་སྟངས་མདོར་བསྡུས་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600 ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ད་ཡོད་འབྲུག་འགྲུལ་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཡི་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་དོགས་སེལ་གྱི་ལས་རིམ་ཅིག་དང་གོ་བརྡའི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་མ་པ་ཏེ་ང་བཅས་ཀྱི་གནས་ཚུལ་ནང་ལུ་ཏེ་ཁ་ཙ་ཁ་ཉིནམ་གྱི་གནས་ཚུལ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་དོ་རུང་ཏེ་ད་ནད་གཞི་ཚུ་གི་གྲས་ལས་ཅིག་ཏེ་ཁ་ཚ་བཀང་ནི་གི་ནད་གཞི་ཟེར་མི་ཅིག་ཏེ་ཐོན་ཏེ་སྦེ་ཡོདཔ་སྦེ་ཏེ་གནས་ཚུལ་གོ་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་ནད་གཞི་དེ་ཏེ་ཕྱི་འགྱོ་ནི་གི་ཉེན་ཁ་ག་དེ་སྦེ་ཡོདཔ་ཨིན་ན། དེ་ལས་བརྟེན་ཏེ་སྦེ་ཏེ་ད་ཚུགས་ཧིང་ཚུ་ག་དེ་སྦེ་ཡོདཔ་ཨིན་ན། ཏེ་དེ་བཀག་ཐབས་ཀྱི་དོན་ལུ་ག་ཅི་ར་མཛད་དགོཔ་ཨིན་ན་ཅིག་ང་བཅས་ཀྱིས་ནཱ་མར་ལུ་ཏེ་སེལ་ནི་གི་དོན་ལུ་དང་ནད་གཞི་དེ་ག་ཅི་ལས་བརྟེན་ཏེ་སྦེ་ཐོབ་ཨིན་ན་ཟེར་བའི་གི་ཏེ་ད་དོགས་པ་དེ་ཚུ་སེལ་ནི་གི་དོན་ལུ་སྦེ་ང་བཅས་ནཱ་མར་ལཱ་འགོ་བརྩམས་ཏེ་སྦེ་ཕུལ་ནི་འབད་དོ། ད་དེ་གི་དོན་ལུ་ང་བཅས་ར་གསོ་བའི་ལྷན་ཁག་ནང་ལས་ཏེ་ཌོག་ཊར་བསོད་ནམས་དབང་ཕྱུག་ནཱ་ལུ་ཞུ་སྟེ་སྦེ་ཡོད། ཌོག་ཊར་གྱིས་ཞལ་གྱིས་བཞེས་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ་ལགས། ད་དང་པ་ར་ཨ་ནི་ཞུ་དགོ་དོ་མས་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ཁ་ཚ་བཀང་ནི་གི་ནད་གཞི་ཟེར་མི་འདི་ང་བཅས་ཀྱི་ནོར་སེམས་ཅན་ཚུ་ལུ་ཐོབ་པའི་གི་ནད་གཞི་ཅིག་སྦེ་ར་བརྩི་སྟེ་སྡོདཔ་སྨོ་ཤིག་ལགས། ད་རེས་མི་ལུ་ཡང་དོ་རུང་ཁ་ཚ་བཀང་ནི་གི་ནད་གཞི་ཟེརཝ་ད་ལུ་ཨ་ནི་ཅོག་ར་འཐདཔ་གི་ནད་གཞི་ཅིག་ཨིན་ན། ཡང་ན་ནད་གཞི་འདི་ང་བཅས་ར་ནོར་སེམས་ཅན་ལུ་ཐོབ་མི་གི་ཁ་ཚ་བཀང་ནི་གི་ནད་གཞི་དང་མ་འདྲ་བའི་ནད་གཞི་ཅིག་ཨིན་ན་གསུང་གནང་ཚུགས་པ་ཅིན་ད། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་ང་བཅས་ཀྱི་ཁ་ཚ་བཀང་ནི་ནད་གཞི་འདི་མ་པ་ང་བཅས་མང་ཤོས་ར་ནོར་ལུ་ནད་གཞི་དཀའ་ངལ་ཐོནམ་ད་ལུ་ཏེ་ང་བཅས་མི་ཚུ་གི་ནད་ལུ་འགོཝ་ཨིན་མས། ཨིན་ནི་འབད་རུང་ར་ང་བཅས་མི་ལུ་ཡང་ཁ་ཚ་བཀང་ནི་ནད་གཞི་ཡོད་ལགས། ད་ཨ་ནི་འབདཝ་ད་ལུ་ད་ནད་འབུབ་འདི་མ་པ་ཨིན་ནི་འདི་ད་ནད་འབུབ་བའི་རཱསི་ར་ཨིན། ཏེ་ང་བཅས་ཀྱི་མི་ལུ་ཁ་ཚ་བཀང་ནི་འབུ་མི་འདི་ཡང་བའི་རཱསི་ཡོད་པས་ལགས། ཁོང་དག་པ་ཅིག་ཡོད། ཏེ་རོགས་ཏེ་མ་སྒོ་ནོར་སེམས་ཅན་ལུ་ནད་གཞི་འབུ་མི་འདི་ཡང་ད་རུང་ནད་འབུབ་གསརཔ་སོ་སོ་ཅིག་ར་ཨིན་ལགས། ཨ་ནི་འབདཝ་ད་ལུ་ཕར་སྒོ་ནོར་གྱི་ནད་འབུབ་ཀྱིས་ང་བཅས་མི་ལུ་ཁ་ཚ་བཀང་ནི་མི་ཕོག་ལགས། ཏེ་ང་བཅས་མི་གི་ཁ་ཚ་བཀང་ནི་ནད་འབུབ་ཀྱིས་ཕར་སྒོ་ནོར་ལུ་ཨ་ནི་ནད་གཞི་མི་ཕོག་ལགས། ཨ་ནི་འབདཝ་ད་ལུ་ནི་སོ་སོ་ཨིན་ཞུ་ནི་ལགས། ཏེ་མང་ཤོས་ཀྱིས་མནོ་བསམ་ཐུགས་བསམ་བཞེས་དོ་འོང་། ད་ཕར་སྒོ་ནོར་གྱི་ཁ་ཚ་བཀང་ནི་ད་མི་ལུ་འབོ་ནུག་ཟེར་ནི་མེན་ཞུ་ནི་ལགས། ད་ནི་ནད་གཞི་འདི་ད་རེས་མིང་གསརཔ་ཅིག་གོ་བའི་འབདཝ་ད་ལུ་ད་ང་བཅས་ར་ཀོ་བིཌ་19གི་ནད་གཞི་བཟུམ་སྦེ་ཞིནམ་ལས་ནད་གཞི་གསརཔ་ཅིག་དར་ཁྱབ་འགྱོ་དོ་འདྲས་མནོ་བའི་གི་དོགས་པ་ཟ་སྟེ་སྦེ་སྡོད་མི་འདུག། ཏེ་ང་བཅས་ཀྱི་རྣམ་ཅོ་གུ་འབད་རུང་ཏེ་ཁ་ཚ་བཀང་ནི་གི་ནད་གཞི་འདི་མི་ལུ་ཏེ་ད་རེས་འགོ་དང་པ་ཐོབ་དོ་བཟུམ་མའི་གི་ཏེ་ད་ཚོར་སྣང་བཟུམ་ཅིག་སྦེ་བྱུང་ཟེར་ཅིག་ཏེ་ད་ལས་རིམ་གཟིགས་མི་དང་སྙན་གསན་མི་ཚུ་ཡང་མང་ཤོས་ཅིག་ར་ད་རེས་ནད་གཞི་འདི་མིང་འགོ་དང་པ་གོ་དོ་བཟུམ་ཅིག་རྒྱལ་ཁབ་ནང་ལུ་འགོ་དང་པ་ཐོན་དོ་བཟུམ་གྱི་ཚོར་སྣང་ཅིག་བྱུང་ཟེར་དེ་སྦེ་ཡར་སོང་། དེ་ཅིག་གསལ་གནང་འོང་། ལགས་སོ། མ་པ་ཨ་ནི་ནད་གཞི་ཁ་ཚ་བཀང་ནི་འདི་མ་པ་མང་ཤོས་ཨ་ནི་ནད་གཞི་འདི་རུང་ཨ་ལོ་ཆུང་ཀུ་གི་ནད་གཞི་ཨིན་ལགས། ཨ་ལོ་ཆུང་ཀུ་ཚུ་གིས་ཐོབ་འབད་དོ་བ་ལགས་ནད་གཞི། ཨ་ནི་འབདཝ་ད་ལུ་ད་མ་པ་ཨ་ནི་ནད་གཞི་འདི་ད་སྔོན་མ་ལས་ར་འདུག་ལགས། ད་ང་བཅས་ཀྱིས་ད་ཞིབ་འཚོལ་གྱི་སྙན་ཞུ་རིགས་མཇལ་བལྟཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ནད་གཞི་ཨ་ནེམ་ཅིག་ཁར་ད་ལྷོད་ནུག་ཟེར་ང་བཅས་ཀྱིས་བཀོད་མི་ཚུགས་པས། ནི་ག་ཅི་སྦེ་ཟེར་བ་ཅིན་ང་བཅས་ནང་ལུ་ཏེ་སྔོན་མ་ད་བརྟག་དཔྱད་འབད་ནི་གི་འཕྲུལ་ཆས་གནམ་མེད་ས་མེད་མེད་ནི་འདི་གིས་ཏེ་ང་བཅས་ཀྱིས་ངོས་འཛིན་འབད་མ་ཚུགས་ཡོད་པ་ལགས། ཏེ་ང་བཅས་ཀྱི་ནཱ་ལུང་ཕྱོགས་ཨེ་ཤི་ཡ་གི་ལུང་ཕྱོགས་ད་འཛམ་བུ་གླིང་ལྟ་བ་ཅིན་འདི་སྔོན་མ་ལས་ར་འདུག་ལགས། གནམ་ལོ་90 60 70དེ་ནང་ལས་ར་རོགས་ནད་འབུབ་དར་ཁྱབ་སྦེ་རྒྱལ་ཁབ་མཐའ་ཡས་མེད་པར་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནད་གཞི་འདི་ ད་ང་བཅས་ཀྱི་མ་པ་འབྲུག་རྒྱལ་ཁབ་ནང་ལུ་ཡང་དུས་ཅི་འགོ་དང་པ་ཐོན་མི་ལགས། ནི་ཡོད་ལགས། ནི་ལོ་གྲངས་ར་ཐོན་མི་ལགས། དེ་འབདཝ་ད་ལུ་ནི་གནམ་མེད་ས་མེད་ཤུགས་སྦེ་མི་ཐོན་མས་པ་ལགས། ད་མི་དག་པ་ཅིག་རོགས་ཨ་ལུ་དག་པ་ཅིག་རེ་རེ་གཉིས་གཉིས་ནང་ཏེ་ཨ་ནི་འདི་ཏེ་རོགས་ད་ལོ་ཨ་རྟག་ར་ང་བཅས་ཀྱིས་ཐོན་ཏེ་འོང་ལགས། དེ་འབདཝ་ད་ལུ་ལགས་ད་ལོ་ང་བཅས་ཀྱིས་ད་ལྟོ་རྒྱལ་འཛིན་ནད་རིགས་བཀག་ཐབས་ཀྱི་ནང་ལུ་སྙན་ཞུ་ད་གསོ་བ་སྨན་ཁང་གི་སྙན་ཞུ་སྦེ་ཏེ་བལྟཝ་ད་ལུ་ལོ་བཞི་དང་གསུམ་དང་བཞི་གི་བར་ན་ཚར་གཅིག་ཁོ་ཤུགས་སྦེ་འཕེལ་འགྱོ་ནི་འདུག་ལགས། ཏེ་ད་ལྟོ་ང་བཅས་ཀྱི་ཐོ་བཀོད་དང་འཁྲིལ་བ་ཅིན་ད་ང་བཅས་ཀྱི་མ་པ་ཨ་ནི་ད་ང་བཅས་ཀྱི་ནད་གཞི་གི་སར་ཝེ་ལེནསི་ཟེར་སླབ་མས་པ་ལགས། ཏེ་ང་བཅས་རྒྱལ་འཛིན་ནད་རིགས་བཀག་ཐབས་ཀྱི་འགོ་བཙུགས་ཏེ་གནམ་ལོ་2015 ལས་ང་བཅས་ཀྱིས་ད་འགྲུལ་འཁོར་ཨི་ལེག་ཊོ་ནིཀ་ཐོག་ཁ་ལས་སྦེ་ང་བཅས་ཀྱིས་ད་སྨན་ཁང་ག་ལས་ར་བསྡུ་ནི་ཡོད་ལགས། ད་ཨ་ནི་བཟུམ་ནད་གཞི་ཡོད་དགོ་པ་ཅིན་ཁོང་སྙན་ཞུ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་གནམ་ལོ་2016 ལུ་རྫོང་ཁག་ད་20 ནང་ལས་འདི་རྫོང་ཁག་10 ནང་ལུ་འདི་ནད་གཞི་གནམ་མེད་ས་མེད་ཐོན་ཡར་སོ་ཡི་ལགས། ཨ་ནི་ག་མ་པ་ད་ཏེ་ནད་གཞི་ད་མ་པ་ཚད་གཞི་འདི་འབད་བ་ཅིན་འདི་200 དེ་ཅིག་ལྷག་མངམ་ཏེ་མི་སྙན་ཞུ་གེ་ནུག། དེ་འབདཝ་ད་ལུ་མང་ཤོས་ཀྱིས་ར་སྨན་ཁང་ནང་མི་འགྱོ་མས་པ་ལགས། གནམ་མེད་ས་མེད་ནུག་ནད་གཞི་ཤུགས་མེད་ནི་འདི་གིས། ཨ་ནི་འབདཝ་ད་ལུ་ད་ནི་གི་ཐོ་བཀོད་འདི་ང་བཅས་མེད་དོ་ཞུ་ནི། ད་ཨ་ནི་འབདཝ་ད་ལུ་དེ་ལས་ད་གནམ་ལོ་2019 ལུ་ད་རུང་ཨ་ཙི་ཅིག་ཐོན་ནུག། དེ་འབདཝ་ད་ཤུགས་གནམ་མེད་ས་མེད་མ་ཐོན་མས་ལགས། ཏེ་གནམ་ལོ་16 དང་ཏེ་ད་ལྟོ་དུས་ཅི་འབདཝ་ད་ལུ་ཡ་ཏེ་ཨ་ཙི་ཤུགས་སྦེ་འཕེལ་འགྱོ་སྟེ་ཡོད་ལགས། ཏེ་ད་ཅི་དུས་ཅི་འབད་དེ་འབད་རུང་མ་པ་ང་བཅས་ཀྱི་ད་སྙན་ཞུ་དང་འཁྲིལ་བ་ཅིན་འདི་ཏེ་ད་ང་བཅས་དབྱིན་ཟླ་བདུན་པ་ནང་ལས་ར་འཕེལ་ཡར་སོ་ནུག་ལགས། ད་ཟེར་བ་ཅིན་དེ་འབདཝ་ད་ད་ཞུ་དོ་བཟུམ་སྦེ་མང་ཤོས་ར་ད་ཨ་ལུ་ཆུང་ཀུ་ནང་འབད་དེ་འབད་རུང་ར་ཤུགས་སྦེ་མ་ན་ནི་འདི་གིས་ཏེ་ཕམ་ཚུ་གིས་སྨན་ཁང་ནང་འབག་མི་འོང་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་སྨན་ཁང་ནང་སྙན་ཞུ་མ་ལྷོད། ཏེ་སྙན་ཞུ་མ་ལྷོད་པའི་སྒང་ལས་ཏེ་བརྟག་དཔྱད་མ་འབད་བའི་སྒང་ལས་ང་བཅས་ལུ་སྙན་ཞུ་མ་ལྷོད་པའི་འདི་གིས་ཏེ་ནད་གཞི་འདི་མེདཔ་སྦེ་མཐོངམ་མས་པ་ལགས། ནི་མེན་པས་ལགས། ཏེ་ང་བཅས་ཀྱིས་ད་ལྟོ་ཁ་ཙ་ཁ་ཉིནམ་ནཱ་མཇུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ཞུ་དོ་བཟུམ་སྦེ་རྫོང་ཁག་གསུམ་གྱི་གནས་ཚུལ་བཏང་སྟེ་འདུག། དེ་མེན་མས་ལགས། ཏེ་ཐིམ་ཕུག་ནང་ཡང་ང་བཅས་ཀྱིས་ད་ལྟོ་རྒྱལ་ཡོངས་སྨན་ཁང་ནང་ང་བཅས་རྡོ་རྗེ་དབང་ཕྱུག་སྨན་ཁང་ནང་ད་ཅི་ང་བཅས་བརྒྱུད་འཕྲིན་བཏང་འབདཝ་ད་ལུ་ཨ་ཕི་ནང་ལུ་ཏེ་ཞག་གྲངས་ར་ཏེ་ལྔ་དྲུག་བརྒྱད་10 ཨ་ནི་སྦེ་འོང་དོ་ལོ་ལགས། ཏེ་ནི་དང་འདྲཝ་སྦེ་ང་བཅས་ཀྱི་རྒྱལ་ཕུག་ལུང་ཕྱོགས་སྨན་ཁང་ལྟེ་བ་ནང་ཡང་ང་ཏེ་ཊེ་ལི་ཕོན་ཅིག་བཏང་ཡི་ལགས། ཏེ་འབདཝ་ད་ལུ་མ་ཡར་རོགས་ཏེ་ཐོན་མི་ཟླཝ་ཅིག་དེ་ཅིག་ཡར་སོ་ཡི་མས་ལགས། ཏེ་ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ལགས་དུས་ཅི་སྦེ་ང་བཅས་ཀྱི་ད་རྫོང་ཁག་མང་ཤོས་ནང་ར་ཐོན་ཏེ་འོང་ཟེར་མནོཝ་མས་ལགས། ཏེ་ག་ཟེར་བ་ཅིན་མང་ཤོས་ཀྱིས་ད་ལྟོ་སྙན་ཞུ་མ་འབད་ནི་འདི་གིས་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་སྦེ་ཆེ་མ་འགྱོ་བཟུམ་བཟུམ་ཨིན་མས་པ་ལགས། ཏེ་ང་གིས་འབད་བ་ཅིན་ད་འདི་འདྲ་ང་བཅས་ཀྱིས་ད་ལྟོ་སྙན་ཞུ་འཁྲིལ་སྦེ་མ་འབད་ད་འབད་བ་ཅིན་ནི་དུས་ཅི་ཨ་ཙི་ཅིག་མངམ་སྦེ་ཐོན་ནི་བཟུམ་ཅིག་ཡང་ཐོནམ་མས། ཏེ་ཨ་ནི་ཐོན་མི་འདི་མ་པ་རྒྱུ་མཚན་གཉིས་ཡོད་ལགས། ད་གཅིག་འདི་ནད་འབུབ་འདི་ང་བཅས་ཀྱི་ད་ལྟོ་མི་ནང་ཡོད་པ་ལགས། ཏེ་མི་ནང་ང་བཅས་ཀྱི་མི་རྒན་ཤོས་ནང་འབད་རུང་ཡོད། ཏེ་ཨ་ལོ་ཚུ་ནང་ལུ་འདི་རུང་ཏེ་ཨ་ལོ་ཚུ་འདི་ད་སྐྱེཝ་ཅིག་ཏེ་མ་པ་ལོ་གཅིག་ནི་འདི་རུང་ཨའི་གི་ཏེ་ཁྲག་ལས་ཁྲག་གི་ནང་ལས་ཀྱི་སྙན་ཞུ་འདི་ཨ་ཙི་ལགས་གཟུགས་ཀྱི་ཨ་ནི་ཨེན་ཊི་བོ་ཌི་ད་ཨ་ནི་འདི་ལུ་ཨའི་གིས་སྦེ་ལགས་ཕོཝ་ནང་སྡོདཔ་ད་ལུ་ཏེ་དེ་ལས་ཨའི་གི་ཨོམ་ནང་ལས་སྦེ་ལོ་གཅིག་གི་ད་འདི་ཨའི་གི་ཨ་ནི་གི་གཟུགས་ཀྱི་སྙན་ཞུ་གིས་སྦེ་ཏེ་ནད་གཞི་མི་ཐོབ་པས་ལགས། དེ་ལས་ཨ་ནི་ལས་བརྒལ་ཞིནམ་ལས་ལོ་མང་ཤོས་ར་ད་ལྟོ་ནད་གཞི་ཐོན་མི་ཨ་ནི་བལྟ་བ་ཅིན་ལགས་ལོ་གཉིས་གསུམ་བཞི་ལང་མི་ཚུ་ཨིན་ལགས། ཏེ་མ་པ་མང་ཤོས་ཐོན་མི་འདི་ར་ལོ་ལྔ་ལས་མན་ཆད་ཨིན་ལགས། ལོ་ལྔ་དྲུག་དེ་སྦེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་སྙན་ཞུ་ནད་གཞི་ཕྱེད་འགྱོ་མི་སྙན་ཞུ་འདི་མང་ཤོས་ར་ད་ལྟོ་ཨ་ལོ་ཆུང་ཀུ་ད་ECCD ཨ་ཕི་ནང་ལུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་དེ་ལས་ང་བཅས་ཀྱི་ད་སི་ཀུལ་ནང་ལུ་འདི་གནམ་མེད་ས་མེད་མ་ཐོན་ལགས། ད་ལྟོ་ཨིན་རུང་མེན་རུང་དབང་འདུས་ཀྱི་ད་སི་ཀུལ་ཆུང་ཤོས་པ་རའི་མ་རི་སི་ཀུལ་ནང་ལུ་དག་པ་ཅིག་སྙན་ཞུ་འབད་དེ་འདུག། ད་ཨ་ནི་སྦེ་འབདཝ་ད་ལུ་མང་ཤོས་ར་ཨ་ལོ་ཆུང་ཀུ་གི་ཏེ་ནད་གཞི་ཨིན་ཟེར་ཞུ་ནི་ལགས། ཨ་ནི་འདི་དོ་རུང་བདེན་འཛིན་ག་དེ་སྦེ་ཨིན་ན་མ་ཤེས་ལགས། ད་ཧེ་མ་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་ཏེ་ད་ཁྱབ་ཆེ་ཤོས་ཅིག་ང་བཅས་ར་དམར་མཆིནམ་ཟེར་རྫོང་ཁ་ནང་འབད་བ་ཅིན་སླབ་དོ་འོང་ནི་མས། ཏེ་ད་ཅི་ཀེན་པོགསི་ལོ་སི་མོལ་པོགསི་ལོ་ཟེར་འདུག་པ་ལགས། ཨ་ནི་གི་རིགས་ཅིག་ཨིནམ་འོང་ནི་མས་ཟེར། ཨ་ནི་བཟུམ་སྦེ་ར་ཏེ་ན་ཐངས་འདི་སྦོ་ཏོ་བཅག་ཐངས་དང་གཟུགས་ཁ་ལུ་ཆུ་བུར་ཐོན་ཐངས་འདི་ཅོག་ར་འཐདཔ་ར་ཨིན་པས་ཟེར་བའི་གི་དོགས་པ་ཟ་མི་རེ་འདུག། དེ་ཅིག་ག་དེ་སྨོ་ལགས། མ་པ་ད་ཨ་ནི་ད་ཁོང་གི་ནང་ད་ནད་གཞི་འདི་མ་པ་ད་ནད་གཞི་བཀོད་མི་འདི་ད་ནད་འབུབ་སོ་སོ་ཨིན་ལགས། དེ་འབདཝ་ད་ལུ་ད་མང་ཤོས་ར་ང་བཅས་ཀྱི་ད་གློ་བུར་བཏང་ནི་གི་ནད་གཞི་མེན་པ་ལགས། ད་ཨ་ནི་འབདཝ་ད་ལུ་ད་ནཝ་ད་ལུ་ད་མང་ཤོས་ཀྱིས་ར་ཨ་ནི་ཅོག་འཐདཔ་སྦེ་ན་ནི་འདུག་ལགས། བྱང་ཤུགས་ཅིག་སྦེ་དེ་ལས་དྲོད་པ་རྐྱབ། དེ་ལས་ད་མང་ཤོས་ར་ད་ལྟོ་ང་བཅས་ཀྱི་ཚ་ཚ་གང་ནི་གི་ནད་གཞི་འབད་རུང་འདྲ། ཏེ་ད་རུང་ཅི་ཀེན་པོགསི་འབད་རུང་འདྲ། དེ་ལས་ཤ་དམར་ཆེམ་ཟེར་གི་ད་ནི་ག་ར་ང་བཅས་ཀྱི་ད་ཨ་ནི་ཆུ་སྒོ་ལགས། ང་བཅས་ཀྱི་གཟུགས་པགས་ཀུ་ཆུ་སྒོ་འོང་མི་ལགས། ད་ཨ་ནི་འབདཝ་ད་ལུ་ཆུ་སྒོ་ཡང་ང་བཅས་བལྟ་ནི་ཡོད་པས་ལགས། སྦོམ་ཤོས་ཆུང་ཤོས་ཨ་ནི་གིས་ཨ་ཙི་རེ་ང་བཅས་དབྱེ་བ་ཕྱེ་ཚུགས་ལགས། ད་ཨ་ནི་འབདཝ་ད་ལུ་ད་མ་པ་ད་ཚ་ཚ་གང་ནི་འདི་ལགས་ང་བཅས་ཀྱིས་བརྟག་ཞིབ་མ་འབད་རུང་ད་ནདཔ་འདི་ལྟཝ་ཅིག་ང་བཅས་ཤེས་ལགས། ག་ཟེར་བ་ཅིན་ད་འགོ་དང་པ་ར་ཏེ་ཆུ་སྒོ་འདི་ཨ་ནཱ་ལྕེ་གུ་ཐོན་འོང་ལགས། དེ་ལས་ཁ་གུ་ཐོན། དེ་ལས་ཏེ་ལགཔ་གུ་ཐོན་ལགས། འགོ་དང་པ་ར་ང་བཅས་ཀྱི་ལགཔ་གི་ཨ་ནི་ལགཔ་དང་རྐངམ་གི་མར་ཨ་ནི་གུ་ཐོན་འོང་ལགས། ཏེ་གཞན་མི་ཚུ་འབད་བ་ཅིན་འདི་ད་གཟུགས་ཀྱི་ནང་ཐོནམ་མས་པ་ལགས་མང་ཤོས། ཨ་ནི་འབདཝ་ད་ལུ་ཏེ་ནི་གི་ཐོན། ཏེ་ཅིག་འདི་ང་བཅས་ཀྱི་ད་ཨ་ལོ་ཆུང་ཀུ་གི་ནད་གཞི་འབད་ནི་འདི་གིས་ཏེ་ཨ་ལོ་གི་ལོ་དང་བསྟུན་ཏེ་གིས་འབད་རུང་སྨན་ཁང་ནང་འོངམ་ད་ལུ་ཨ་ནི་གིས་ཤེས་ལགས། ད་ཨ་ནི་འབདཝ་ད་ལུ་མ་པ་བརྟག་དཔྱད་འབད་རུང་ར་ང་བཅས་ཀྱིས་ནད་འབུབ་འདི་ག་ཅི་ཨིན་ན་ཤེས། ད་ཨ་ནི་འབདཝ་ད་རུང་མང་ཤོས་ནང་ལས་ར་ཨ་ནི་བརྟག་དཔྱད་འབད་དགོཔ་ཅིག་ངེས་ཅན་ཅིག་མིན་ནུག་པ་ལགས། ཨ་ནི་འབདཝ་ད་ལུ་ཏེ་རོགས་མ་གསོ་བའི་ལས་རོགསཔ་ཚུ་སྙན་ཞུ་འབདཝ་ཅིག་ཏེ་ཨ་ནི་དང་འབྲེལ་སྦེ་ང་བཅས་ཀྱིས་བརྟག་དཔྱད་འབདཝ་ད་ལུ་ཏེ་ནད་འདི་ཁ་ཚ་ཁེངས་ནི་འདི་ང་བཅས་ཀྱིས་སོ་སོ་སྦེ་ང་བཅས་ཀྱིས་སྨན་བཅོས་ཀྱི་བརྟག་དཔྱད་འབད་འབད་དེ་ང་བཅས་ཀྱིས་ངོས་འཛིན་འབད་དགོཔ་ཅིག་མེད་ཟེར་ཞུ་ནི་ལགས། ཨ་ནི་ཐད་རི་བ་རི་ར་ཁ་ཚ་ཁེངས་ནི་གི། ད་ནད་གཞི་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཐོན་ནི་གི་ཉེན་ཁ་ཡོདཔ་ཨིན་ན་ཟེར་མི་ཅིག་མས་པ་ལགས། ག་ཅི་ཟེར་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་གནམ་ཚ་དྲོད་ཆེ་བའི་གི་དུས་ཚོད་དང་ཆར་ཆུ་འབབ་པའི་གི་དུས་ཚོད་འབདཝ་ད་ལུ་ནད་གཞི་འདི་ཨ་ནི་ཚ་དྲོད་དང་ཆར་ཆུ་འབབ་པའི་གི་དུས་ཚོད་ནང་ལུ་ཐོནམ་འདྲས་ཟེར་བའི་གི་ཏེ་ད་དོགས་པ་ཟ་མི་རེ་འདུག། དེ་ཅིག་ནད་གཞི་འདི་དུས་ཚོད་ཨ་ནེམ་ཅིག་ཁར་ལུ་ཐོནམ་ཨིན་ན་ལགས། མ་པ་ད་ཅི་ཞུ་དོ་བཟུམ་སྦེ་ལགས། ནད་གཞི་འདི་ལགས་ང་བཅས་ཀྱི་ཟླཝ་ད་ལོ་གཅིག་ནང་ཟླཝ་12་འདུག་སྨོ་ལགས། ཨ་ནཱ་ལུ་ཏེ་ང་བཅས་གནམ་དགུན་སོ་ཁ་ཨ་ནི་སྦེ་འདུག། ཏེ་ཨ་ནི་འབདཝ་ད་ལུ་མ་པ་ནད་གཞི་འདི་མ་པ་མ་པ་ཐོན་ནི་འོང་མས། དེ་འབདཝ་ད་མང་ཤོས་འདི་ཏེ་མ་པ་རོགས་རྒྱལ་ཁབ་ནང་ལུ་ཞིབ་འཚོལ་ལུ་འབད་བ་ཅིན་ཏེ་ང་བཅས་ཀྱི་ད་ལྟོ་ཐིམ་ཕུག་དང་སྤ་རོ་བཟུམ་ཨ་ཙི་ཅིག་ཡར་མཐོ་སུ་སྦེ་ཡོད་པ་ཅིན་འདི་ད་ལྟོ་ཨ་ནེམ་ཅིག་ཁར་ཨིན་མས་ལགས། ཏེ་དམའ་ཤོས་མར་ཕུན་ཚོགས་གླིང་ནང་བཟུམ་ས་དྲོད་ས་འབད་བ་ཅིན་ཏེ་གནམ་གནམ་གནམ་དགུན་གུ་ཨ་ནི་གུ་ཨ་ཙི་ཅིག་མངམ་སྦེ་ཐོནམ་མས་པ་ལགས། ཏེ་ཨ་ནི་དབྱེ་བ་ཅིག་འདུག། ཏེ་ཨ་ནི་འབདཝ་ད་ལུ་མ་པ་ནཱ་གིས་གསུང་དོ་བཟུམ་སྦེ་ད་ལྟོ་ང་བཅས་ཀྱི་ད་ལྟོ་ཚ་དྲོད་དང་མཐུན་ནི་གི་ཏེ་གནམ་གཤིས་འགྱུར་བ་དང་མཐུན་ནི་གི་ད་ལྟོ་ཨ་ནི་བཟུམ་ཅིག་ལགས་ཆརཔ་ཅིག་རྐྱབ་ཏེ་ས་སྨུག་ཅིག་སྤུབ་པའི་སྒང་ལས་ཏེ་ཨ་ནི་ལུ་ཨ་ཙི་ཅིག་མངམ་ཆེ་འགྱོ་དོ་པ་ལགས། ལགས་སོ། ནད་འབུབ་ཨ་ནི་ཅིག་ཁར་ལུ་ཨ་ཙི་ཅིག་མངམ་སྦེ་ད་ཅིག་ཅིག་འབོ་ད་ལུ་ལགས་ཏེ་ཨ་ཕི་ནང་ལུ་མངམ་སྦེ་སྡོད་ཚུགས་པས་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནད་གཞི་ཅིག་ཐོབ་སྦེ་ཨ་ཙི་ཅིག་རྐྱབ་པ་ཅིན་ད་ནི་རྐང་འཁྲུ་གུ་སྦེ་ཏེ་ཨ་ཕི་རྐང་འཁྲུ་ནང་ལུ་ར་ཏེ་ལགཔ་མ་འཁྱུ་བར་སྦེ་ནི་ཏོ་དེ་ལས་ནི་ཁ་གུ་བཤལ་བ་ད་རུང་ནི་ཐོབ་ཨ་ནི་གིས་ཐོབ་སྟེ་འོང་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་འདི་ཨ་ཙི་ཨ་ནི་ཁྱད་པར་ཡོད་ལགས་ཨ་ནི། ལགས། ཨ་ནི་ཁོ་གི་རྟགས་མཚན་ཅིག་འདི་ཏེ་ལགཔ་ཁ་དང་རྐངམ་དེ་ལས་ད་ལྕེ་གུ་ལུ་ཆུ་བུར་ཐོན་མི་འདི་མས་པ་སྨོ་ཤིག་ལགས། བི་ལིས་ཊར་ཐོན་མི་འདི་མས། ཨ་ནི་འབདཝ་ད་ལུ་ད་འདི་སྐྱེ་མི་གི་འབྱུང་རྐྱེན་འདི་ཕྱི་ཁ་གི་ནད་འབུབ་ཅིག་ཡོད་དེ་སྦེ་སྐྱེ་ཨིན་ན་རང་གི་གཟུགས་ནང་ན་གི་ནད་འབུབ་གིས་སྦེ་ར་ཞིནམ་ལས་ནད་འབུབ་འདི་ཕྱི་ཁར་ཐོན་ཞིནམ་ལས་དེ་གིས་སྦེ་སྐྱེཝ་ཨིན་ན་མནོ་བའི་དོགས་པ་ཟ་དགོ་ནི་མས། ག་ཅི་ཟེར་བ་ཅིན་ཐོན་ར་མ་ཐོན་པར་ནད་ག་ནི་མེད་པའི་གི་མི་འདི་ཡོད་དེ་ཅིག་གུ་ར་ལགཔ་ཁར་ཆུ་བུར་སྐྱེ་ཁ་ནང་ལུ་ཆུ་བུར་སྐྱེ་ཐོན་སྦེ་འབདཝ་ད་ལུ་ཡང་ན་ཕྱི་ཁ་ལས་ཕྱི་ཁ་གི་ཏེ་རྐྱེན་ཅིག་ལས་སྨོ་ཤིག་ལགས། ཕྱི་ཁ་གི་ཏེ་ཐལཝ་འབད་རུང་ཆུ་འབད་རུང་ག་ཅི་བཙོག་པ་འབད་རུང་ག་ཅི་གིས་སྐྱེ་དགོ་པས། ཡང་ན་ནང་ན་གི་ནད་གཞི་གང་དེ་ཡོད་མི་འདི་ཕྱི་ཁར་འབད་དེ་སྦེ་འགྱོ་བའི་གི་རྟགས་མཚན་སྟོནམ་ཨིན་ན་ལགས། ལགས་སོ། ད་ཨ་ནི་ནད་གཞི་འདི་ལགས་ང་བཅས་ཀྱི་མི་འདུ་ཡོད་ལགས། འདི་ལགས། སྟོན་རྐྱང་སྦེ་ར་ཡོད། ཏེ་ང་བཅས་རྒན་ཤོས་ཚུ་གིས་འདི་གནམ་མེད་ས་མེད་མི་ཚོར་བས་ལགས། མ་པ་ཨིན་ནི་འདི་ན་འོང་ལགས། ཏེ་ང་བཅས་ཀྱིས་ཡང་ད་ཅི་བཏངམ་མེན་པ་ལགས། ད་ཅི་གུ་མ་ཅིག་ཐོན་ཨ་ནི་འབདཝ་ད་ཨ་ནི་འདི་གསང་སྙོང་ཟེར་ང་བཅས་ཀྱིས་ཆུ་ཚ་ཏོག་ཙམ་འཐུང་ཨ་ནི་སྦེ་ཨ་ནི་སྦེ་ང་བཅས་ཀྱིས་འབག་མེད་སྦེ་བཞགཔ་མེན་པ་ལགས། ད་ཨ་ནི་འབདཝ་ད་ལུ་ནད་འདི་ང་བཅས་ཀྱི་མི་རྒན་ཤོས་ལུ་འདི་ཉིནམ་གསུམ་བཞི་དེ་ཅིག་ཁར་དྲག་འོང་ལགས། ག་ཅི་ཡང་མེད་པས་ལགས་ནད་ཀྱི་འདི། ཏེ་ནི་ལགས། ཏེ་འབྲེལ་བ་ཡང་གནམ་མེད་ས་མེད་མི་རྐྱབ་ལགས། ང་བཅས་མི་རྒན་ཤོས་འདི་གིས་འདི་ག་ཚོད་ཅིག་སྔོན་མ་ང་བཅས་ཐོབ་ཚར་ནུག་པ་ལགས། ཐོབ་ཚར་བའི་གི་འདི་ད་ཨ་ནི་ནད་འབུབ་འགྱུར་ཅིག་ཅིག་འགྱོ་སྦེ་གསརཔ་ཐོབ་པ་ཅིན་ཨ་ཙི་ཅིག་ན་མ་ཤེས། མི་རྒན་ཤོས་གནམ་མེད་ས་མེད་མེན་ན་ལགས། ཨ་ནི་སྦེ་ནད་གཞི་འདི་ང་བཅས་མི་རྒན་ཤོས་ལུ་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གིས་སྦེ་ང་བཅས་ཨ་ལོ་ཆུང་ཀུ་ལུ་ལགས། ཏེ་ང་བཅས་ཀྱི་ཁ་གུ་དབུགས་བཀག། དེ་ལས་ཨ་ནི་གཙང་སྦྲ་མ་བསྟེན་པའི་གི་ནད་གཞི་ཨིན་ལགས་ཨ་ནི་འདི། ད་ཨ་ནི་འབད་སྒང་ལས་ཏེ་ང་བཅས་ཀྱིས་ད་གཅིག་འདི་ང་བཅས་ཀྱིས་ལགས་འབྲེལ་བ་ཨ་ནི་གཅིག་ཁར་གཅིག་ཁར་འབྲེལ་བ་འཐབ་སྦེ་སྡོད་མི་འདི་ལགས། མ་པ་ཀོ་བིཌ་བཟུམ་ཅིག་ཨིན་ལགས། སྦོ་ལོགས་ཁར་སྦེ་འབྲེལ་བ་འཐབ། དེ་ལས་གཅིག་ང་བཅས་ཀྱིས་ད་ཨ་ཚི་སྦེ་ད་ཨ་ནི་འབདཝ་ད་ལུ་རླུང་གཏོང་ལེན་འབདཝ་ད་ལུ་ད་ཨ་ཕི་ནང་ལས་ཏེ་སྦོ་ལོགས་ཁར་ཡོད་པ་ཅིན་ཨ་ཕི་ནང་ལས་ང་བཅས་ཀྱིས་ནད་གཞི་ཐོབ་ཚུགས། དེ་ལས་གཅིག་འདི་རུང་ཨ་ནི་ཆུ་བུར་འདི་སྐྱེས་སྦེ་ཏེ་ཆུ་བུར་འདི་ཏེ་ད་ཨ་ནི་ཏེ་ཆུ་ཚོད་ཐོན་ཡར་སོང་པ་ཅིན་ཏེ་ཨ་མི་གིས་ད་རུང་ར་ཨ་ཕི་གུ་དཀྲོག་ལགཔ་མ་འཁྱུ་ད་རུང་ར་ལྷ་པ་ཁ་གུ་བཀལ་བ་ཅིན་ད་རུང་ཨ་ནི་གིས་སྦེ་ཏེ་ཨ་ནི་སྦེ་ཏེ་ནད་གཞི་འདི་ང་བཅས་གཟུགས་ཁར་འཛུལ། དེ་ལས་ནད་གཞི་འདི་ཏེ་མངམ་སོང་། དེ་ལས་མངམ་འགྱོ་བའི་སྒང་ལས་ཏེ་ང་བཅས་ཀྱི་ནང་ན་གཟུགས་ཀྱི་ཨི་མིའུན་སིསི་ཊེམ་གྱིས་སྦེ་འབད་བའི་སྒང་ལས་ཏེ་ང་བཅས་ཀྱི་ཏེ་ད་ལྟོ་ཕྱི་ཁར་ཨ་ནི་ཆུ་བུར་ཐོན་མི་འདི་ཨ་ནི་མས་ལགས། ཏེ་ནད་གཞི་འདི་ཏེ་ཕྱི་ཁར་ད་ཨ་ལོ་ཚུ་གིས་འདི་ད་རྒན་ཤོས་ཅིག་གིས་ལགས་ཐོབ་དགོ་ལགས། ཐོབ་ཞིནམ་ལས་ཏེ་ང་ཐོབ་སྟེ་ང་གིས་ཏེ་ད་ཕར་ཏེ་མི་འཛོམས་ས་ཨ་ལོ་ཨ་ཙི་མངམ་འཛོམས་ས་ནང་འགྱོ་བའི་སྒང་ལས་ཏེ་ང་ད་ནད་གཞི་ཐོབ་ནི་ཨིན་ནི་འདི་གིས་ཏེ་གཅིག་གཅིག་གི་སྦོ་ལོགས་ཁར་ཏེ་རྩེདམོ་རྩེ། དེ་ལས་ཨ་ཙི་ཅིག་ཨ་ལོ་ཚུ་གིས་སླབ་སྟེ་སྨོ་ཤིག་ལགས། ཏེ་ད་ལྟོ་མེན་པར་ད་ལྟོ་ཁ་གུ་བཀལ་ཅ་ད་ལྷ་པ་གུ་བཀལ། ཏེ་ཨ་ནི་འབདཝ་ད་ལུ་དེ་ལས་ད་རྩེདམོ་རྩེ་ནི་གི་མང་ཤོས་མེན་པ་ལགས་རྒྱུ་ཆ་ལགས། ཏེ་ཨ་ཕི་གུ་ཨ་ལོ་ཚུ་གིས་ཁ་གུ་ཨ་ནི་སྦེ་རྩེདམོ་རྩེ་སྦེ་ཏེ་ནི་གཙང་སྦྲ་མ་བསྟེན་ཏེ་རྩེདམོ་རྩེ་ནི་གི་འཕྲུལ་ཆས་ཚུ་ཅ་ལ་ཚུ་ཏེ་ནི་ང་བཅས་ཀྱིས་གཙང་སྦྲ་མ་བསྟེན་ཏེ་ཨ་ནི་སྦེ་ཏེ་ཨ་ཕི་གིས་སྦེ་དེ་ལས་ང་བཅས་ཀྱི་ནད་གཞི་མངམ་སྦེ་ཨ་ལོ་ཚུ་འཕེལ་འགྱོ་མི་འདི་ཨ་ནི་ཨིན་ལགས། ལགས། ཚབས་ཆེ་ག་དེམ་ཅིག་ཡོད་གོ་ལགས། ད་མི་སྦོམ་ལུ་འདི་གནམ་མེད་ས་མེད་དེ་གིས་གནམ་མེད་ས་མེད་གནོད་སྐྱོན་སྦོམ་སྦེ་བཀལ་མི་ཚུགས། གལ་སྲིད་ནད་འབུབ་འདི་ཧེ་མ་ལས་རང་གི་གཟུགས་ཁར་ཐོབ་ཚར་ནི་འདི་གིས་ཀོ་བིཌ་ཐོབ་ཐོབ་བཟུམ་འབད་ཞིནམ་ལས་གནམ་མེད་ས་མེད་ཅིག་གིས་འཚུབ་བཀལ་མི་ཚུགས་ཟེར། དེ་འབདཝ་ད་ལུ་ཨ་ལོ་ཆུང་ཀུ་ཚུ་ལུ་འབདཝ་ད་ལུ་འཚུབ་ཆེ་ཧིང་ཅིག་ག་དེ་སྦེ་ཡོད་གོ་ལགས། ད་ཨ་ལོ་ཆུང་ཀུ་ཚུ་ལུ་འདི་ད་མ་པ་ཏེ་གནམ་མེད་ས་མེད་ཤུགས་སྦེ་ན་མི་འདི་མེན་ལགས། ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སེལཕ་ལི་མི་ཊིང་ཟེར་ཡོད་པ་ལགས། ཏེ་ནད་གཞི་འདི་ཐོབ་ཞིནམ་ལས་ཁོ་ར་དྲག་དགོ་པས་ལགས། ཏེ་དྲག་པས་ལགས། གལ་སྲིད་ག་དེམ་ཅིག་སྦེ་ད་ཨ་ལུ་ཆུང་ཆུང་ནང་ལས་ཡང་ད་ཨ་ཙི་ཡོད་པ་ལགས། ནད་གཞི་ཐོབ་མི་ཅིག་ཨ་ཙི་གཞན་ཁུ་སྦེ་ལགས། ཨ་བཟུམ་ཡོད་པ་ཨ་ནི་ལུ་ཨ་ཙི་རེ་ཨ་ཙི་ཤུགས་སྦེ་ན་འོང་ལགས། ད་ཨ་ནི་ན་ད་ལུ་མ་པ་ད་དྲི་བ་འབག་ནི་དང་ཏེ་ཆུ་བུར་འཁྱིད་ནི་འདི་ཏེ་ཨ་ཙི་རྐང་ཚིགས་ལ་ན་ནི་འདི་མ་པ་ར་འོང་མས་པ་ལགས། དེ་འབདཝ་ད་ལུ་ད་གཞན་ཨ་ལུ་ཨ་ཙི་གཞན་ཁུ་ཅིག་སྦེ་ཏེ་ནད་གཞི་ཅིག་མ་གཞན་མི་ཅིག་ཡོད་པ་ཅིན་དེ་ལས་ཨ་ནི་གི་ནད་འབུབ་ཀྱིས་ད་ང་བཅས་ལུ་ཤུགས་སྦེ་ཨ་ནི་ཚབས་ཆེ་སྦེ་ན་བ་ཅིན་ཏེ་ང་བཅས་ཀྱིས་ད་ཀླདཔ་གུ་གི་ནད་གཞི་ཐོབ་ལགས། ད་ཨིང་སྐད་ནང་འབད་བ་ཅིན་མེ་ནིན་ཇའི་ཊིས་སླབ་མས། ནདཔ་གི་ནད་གཞི་ཐོབ་པས། དེ་ལས་ཅིག་འབད་བ་ཅིན་ང་བཅས་ཨེན་སེ་ཕེ་ལའི་ཊིས་སླབ་མས། ད་ནད་འབུབ་འདི་ང་བཅས་འབུ་ཤི་ནང་མགུ་ཏོ་འདི་སྦོ་ནི་འདི་ལགས། ད་ཨ་ནི་བཟུམ་མའི་འདི་ནི་གིས་ཐོབ་ཞུ་ནི་ལགས། ཨ་ནི་འདི་ལགས། ད་ནད་གཞི་འདི་མ་ཐོབ་པར་བཞག་ནི་དོན་ལུ་ཐབས་ལམ་ག་ཅི་ཡོད་ག་ལགས། མ་པ་ལས་ད་ནད་གཞི་འདི་གཟུགས་ཁར་ཡོད་ཟེར་ག་ལགས། ཨིན་ཅི་མིན་ཅི་ཁོ་ཐོབ་ནི་སྦེ་ཡོད་མི་གི་ཨ་ལུ་འབད་རུང་འདྲ་རྒན་ཤོས་འབད་རུང་འདྲ་ཐོབ་ར་ཐོབ་དགོཔ་སྦེ་ཨིན་ན་ལགས། ད་མ་ཐོབ་ནི་གི་ཐབས་ཤེས་ག་ཅི་ཡོད་སྨོ་ལགས། མ་པ་ལགས་ཐབས་ཤེས་འདི་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ད་ཨ་ནི་ལེགས་ཤོམ་སྦེ་ཞིབ་འཚོལ་སྦེ་བལྟ་བ་ཅིན་ནི་ལགས། འདི་ལོ་དང་ད་ལོ་གཉིས་གཉིས་བར་ན་ལུ་ཤུགས་སྦེ་ཨ་ནི་ཁྱབ་སྤེལ་འགྱོ་ནི། ད་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ཀྱིས་ད་ཞིབ་འཚོལ་ཨ་ཙི་ལེགས་ཤོམ་སྦེ་འབད་དགོཔ་ཅིག་འདུག། ཨ་ནི་འབདཝ་ད་ལུ་ང་བཅས་ཀྱིས་ད་དུས་ཚོད་ཅིག་ཤེས་པ་ཅིན་ཏེ་ང་བཅས་ཀྱིས་མི་ལུ་གོ་བརྡ་འདི་འབད་ཚུགས་ནི་མས་པ་ལགས། ད་དཔེ་འབད་བ་ཅིན་ཐིམ་ཕུག་འབད་བ་ཅིན་ད་ཚ་ཚ་ཁ་ནི་འདི་ནད་གཞི་འདི་ཨ་ནེམ་ཅིག་ཁར་ཐོབ་མི་ཨིན་ཟེར། ད་ཨ་ནི་སྦེ་གོ་བརྡ་འདི་སྤྲོད་ཤེས་ཅིན་ལས་ཏེ་མི་ཚུ་གིས་ད་ཏེ་ང་བཅས་ཀོ་བིཌ་བཟོ་མི་ར་ཨིན་ལགས། ཏེ་ལགཔ་གཙང་ར་བསྟེན་ནི་ཨ་ནི་ར་ཨིན་ལགས། ལགཔ་གཙང་ར་ཅིག་བསྟེན། དེ་ལས་ཁ་རས་རེ་སྤུབ། དེ་ལས་ད་ཨ་ལུ་ཚུ་གི་རྩེདམོ་རྩེ་ནི་ཅ་ལ་ཚུ་ཡོད་དེ་འབད་རུང་ར་ཨ་ནི་ཨ་ཙི་ཅིག་ཧིང་སངས་ས་སྦེ་ཆུ་རེ་ཆུ་རྐྱབ། དེ་ལས་ད་ལྟོ་ང་བཅས་ཀྱི་ཨ་ལོ་དང་ECD ནང་ལུ་སྦེ་ད་ལྟོ་མང་ཤོས་ནང་ལུ་ཨ་ནི་འདུག་པ་ལགས། ད་ང་བཅས་ཀྱི་ཁྲོམ་ནང་ལས་ཕར་ཨ་ནི་མང་ཡང་སུ་ཅིག་འདུག། ཏེ་ད་ང་བཅས་ཀྱི་གཡུས་སྒོ་ནང་ལས་ཕར་ད་ECD འདི་དག་པ་ཅིག་འདུག་ལགས། ཨ་ལོ་མང་ཤོས་ར་ད་ཕམ་ཚུ་ལཱ་འབད་བ་ཅིན་ད་ལག་པར་བཀལ་བཞག་མས། ད་ཨ་ནི་འབདཝ་ད་ཨ་ལོ་མང་སྦེ་ཏེ་ཨ་ལོ་འདི་མ་པ་ར་རྩེདམོ་ཅིག་རྩེ་ཨ་ཕི་ནང་གཡེང་འགྱོ། ད་ཨ་ཕི་ནང་གི་ཅ་ལ་རྩེདམོ་རྩེ་ནི་ཅ་ལ་དང་རྐང་མཐིལ་དང་སྡོད་ནི་ཨ་ནི་ཚུ་ཧིང་སངས་ས་སྦེ་ཁྲེ་ཁྲེ་ར་མ་བཞག་པ་ཅིན་ཏེ་ཨ་ཕི་ནང་ལས་སྦེ་ལགས་མི་ཨ་ལོ་གཅིག་གིས་འབག་འོང་དགོ་པས་ལགས། ཏེ་འབག་འོང་ཏེ་གཅིག་གིས་སྦེ་ཏེ་ནི་གློ་བུར་གྱི་ཏེ་ཨ་ཙི་ལགས་ནི་བུང་དབུགས་ལེན་བཏང་ནི་གི་སྦེ་ཏེ་ཁོ་དཔེ་འགྱོ་ནི་འདི་གིས་ཏེ་ཡིབ་ཅིག་ག་ལས་ཕྱེ་ཡར་འགྱོ་ཟེར་ཞུ་ནི་ལགས། ནད་གཞི་འདི་ད་རེས་འགོ་དང་པ་ཐོན་ཐོནམ་མེན་ཟེར་ཧེ་མ་ལས་ར་ཏེ་གནམ་ལོ་ཡིབ་ཅིག་ཧ་ལམ་99་གྲངས་ནང་ལས་ཕར་ཡོད་པའི་གི་ནད་གཞི་བཟུམ་སྦེ་ད་ཅི་ནཱ་གིས་གསུངས་ས་གོ་སྦེ་འབདཝ་ད་ལུ། ད་དེ་ནང་ལུ་ག་ཅི་ལས་བརྟེན་ཏེ་སྦེ་དེ་ནང་ལུ་ཡང་ན་སྨན་ཁབ་ར་རུང་ཏེ་འཛམ་གླིང་གི་གསོ་བའི་གི་ཏེ་ལས་རིམ་ལས་བརྒྱུད་དེ་སྦེ་སྨན་ཁབ་ར་མེད་པར་སྦེ་ལུས་སོ་སྦེ་ཡང་ན་སྨན་བཅོས་ར་མེད་པར་སྦེ་ད་ལྟོ་ཚུན་ཚོད་ཀྱི་བར་ན་ལོ་བར་ཤ་ཅིག་ར་ཏེ་ད་ལོ་བར་ཤ་ཅིག་ར་ཏེ་དུས་ཅི་མ་ཐོན་རུང་ལོ་གཉིས་གསུམ་གྱི་རྒྱབ་ལས་དོ་རུང་ཁྱབ་ཤུགས་ཤུགས་ཅིག་སྦེ་ཐོན་ཏེ་སྦེ་སྡོད་སྡོདཔ་ཨིན་ན། ཡང་ན་ཏེ་ནད་གཞི་འདི་ཚབས་ཆེན་ཅིག་མེན། ད་ཁོ་ར་གིས་ར་རང་བཞིན་གྱིས་དྲག་འགྱོ་འོང་མནོ་ཞིནམ་ལས་སྨན་ཁབ་ལུ་གཙོ་བོ་མ་བཏོན། དེ་ལས་གཞན་མི་གི་བཀག་ཐབས་ཀྱི་ཐབས་ལམ་ཚུ་གཙོ་བོ་མ་བཏོན་པར་སྦེ་ལུས་སོ་སྦེ་ཨིན་ན་ཅིག་ལགས། མ་པ་ལགས་ད་མ་པ་སྨན་ཁབ་འདི་མ་པ་འདི་ཏེ་ནཱ་གིས་གསུངས་དོ་བཟུམ་སྦེ་སྨན་ཁབ་འདི་བཏོན་དགོཔ་ཅིག་མེན་པ་ལགས། ག་ཅི་ཟེར་བ་ཅིན་ཨ་ལོ་ཚུ་ལུ་ད་ནད་གཞི་འདི་ཐོན་ནད་གཞི་ག་གིས་ཐོབ་ཏེ་ཐོན་སྦེ་ཐོབ་མི་གི་ནད་གཞི་ཅིག་མས། ད་ཨ་ནི་འབདཝ་ད་ལུ་གཞན་མི་གི་ནད་གཞི་བཟུམ་སྦེ་མ་པ་སྨན་ཁབ་ཅིག་འདི་དགོཔ་ཅིག་མས། ཨིན་དེ་འབད་རུང་ར་མ་པ་ནི་ད་ཅི་ཞུ་དོ་བཟུམ་སྦེ་ཨ་ནི་གཙང་སྦྲ་དང་འབྲེལ་མི་གི་ནད་གཞི་ཅིག་ཏེ་ང་བཅས་ཀྱིས་བཀག་ཐབས་འབད་ཚུགས་ནི་འདི་གིས་ཏེ་རོགས་རྒྱལ་ཁབ་ད་གོང་འཕེལ་འགྱོ་མི་ཚུ་འདི་འདི་ལགས་གཙང་སྦྲ་ལེགས་ཤོམ་ཨིན་ནི་འདི་གིས་ཨ་ནི་བཟུམ་གནམ་མེད་ས་མེད་ན་ནི་མིན་འདུག་ལགས། ཏེ་ད་ལྟོ་གོང་འཕེལ་འགྱོ་བའི་སྒང་རྒྱལ་ཁབ་དང་ཨ་ཕི་ནང་ལུ་ཨ་ཙི་གཙང་སྦྲ་ལེགས་ཤོམ་བཏོན་མ་ཚུགས་ནི་འདི་གིས་ཨ་ནི་གི་ནད་གཞི་མས་པ་ལགས། ཨ་ནི་འབདཝ་ད་ལུ་ད་སྨན་ཁབ་རེ་བཙོ་དགོ་པ་ཅིན་རོགས་ཏེ་ཏི་རུ་ཡོད་མི་སྟོབས་ཤུགས་རྒྱས་པ་གིས་བཟོ་དགོ་པས། ཏེ་ནི་ནད་གཞི་ཁོང་ལུ་དཀའ་ངལ་མེན་པས། ཏེ་དཀའ་ངལ་ཡོད་མི་འདི་ང་བཅས་ཀྱི་ད་ལྟོ་གོང་འཕེལ་ཡར་རྒྱས་འགྱོ་མི་དང་ཏེ་ཨ་ནི་ཚུ་གཙང་སྦྲ་བཏོན་མ་ཚུགས་ཚུགས་ཨིན་མས་པ། ཨིན་ནི་འབད་ས་འབད་རུང་ར་མ་པ་ང་བཅས་ཀྱི་དཀའ་ངལ་སྦོམ་འདི་ད་ལྟོ་ལྷོ་ཨེ་ཤི་ཡ་ནང་ལུ་ཨིན་མས་ལགས། ཏེ་རྒྱལ་ཁབ་ཅའི་ན་བཟུམ་འཇར་མ་ནི་བཟུམ་འབད་ཅི་འབད་རུང་ར་ཨ་ནི་འདི་དཀའ་ངལ་སྦོམ་སྦེ་ཨིན་མས། ད་ཨ་ནི་འབདཝ་ད་ལུ་མ་པ་རོགས་རྒྱ་ནག་འདི་མི་སྟོབས་ར་སྦོམ་མེད་ནི་འདི་གིས་ཤི་རྐྱེན་འདི་ཨ་ཙི་མངམ་སྦེ་མཐོངམ་མས་པ་ལགས། ང་བཅས་ཀྱིས་ད་རྩིས་གུ་ཕབ་པ་ཅིན། ཨིན་ནི་འབད་རུང་ར་མ་པ་ད་བརྒྱ་ཆ་གུ་ཕབ་པ་ཅིན་འདི་གནམ་མེད་ས་མེད་ཉུང་ཉུང་དྲགས་ཨིན་ལགས། ད་ཨ་ནི་འབདཝ་ད་ང་བཅས་ནཱ་ད་འབྲུག་རྒྱལ་ཁབ་ནང་ལུ་འདི་ཚ་ཚ་གང་གི་ཨ་ལོ་ཤི་ཤི་གི་ད་ཐོ་བཀོད་མེད་ལགས། ད་ཨ་ནི་འབདཝ་ད་ལུ་ད་ཤི་རྐྱེན་འདི་གནམ་མེད་ས་མེད་གནམ་མེད་ས་མེད་དཀོན་སུ་ཅིག་ཨིན། ཨ་ནི་འབདཝ་ད་ལུ་ད་མ་པ་རོགས་འཇར་མ་ནི་ནང་ལུ་འདི་སྨན་ཁབ་ད་ཨ་ནི་ནད་གཞི་འདི་ཨ་ནི་ནད་འབུབ་གཉིས་ཁག་གཉིས་དེ་ཅིག་གི་ནང་ཡོད་ལགས། ཀོག་ས་ཀི་བཱའི་རཱསི་དང་དེ་ལས་ཨེན་ཊོ་བཱའི་རཱསི་ཟེར་ཡོད་ལགས། ཏེ་ཨ་ནི་ཨེན་ཊོ་བཱའི་རཱསི་A71ཟེར་མི་གི་འདི་རོགས་འཇར་མ་ནི་ལུ་འདི་སྨན་ཁབ་བཏོན་ཏེ་སྨན་ཁབ་ཡང་རོགས་བཙུགས་མས། ཏེ་སྨན་ཁབ་ཡང་མ་པ་རོགས་ད་ལེགས་ཤོམ་སྨན་ཁབ་ཀྱི་བཀག་ཐབས་ཡང་བརྒྱ་ཆ་95དེ་ཅིག་གིས་འབད་ཚུགས་པས་ཟེར་ཨིན་མས། ཨིན་ནི་འབད་ས་འབད་རུང་ར་ད་ཨ་ནི་ནད་འབུབ་འདི་ཁ་ཙ་ཁ་ཉིནམ་ཐོན་སྤེལ་མི་ནད་འབུབ་འདི་གཅིག་སྦེ་མེན་མས་པ་ལགས། ད་རུང་སོ་སོ་འདུག་པ་ལགས། ད་ཀོག་ས་ཀི་བཱའི་རཱསི་ཟེར་མི་ད་རུང་ཁོ་ནང་ལས་ད་རུང་ར་ད་ལྟོ་ང་བཅས་ཨོ་མི་ཀོརོན་བཱའི་རཱསི་ཟེར་མི་ད་རུང་ནི་གི་རྒྱུད་འདི་ཕྱེ་འགྱོ་འགྱོ་གི་ཨ་ནི་ཁོ་ཨ་ནེ་སྦེ་འགྱུར་ཏེ་འོང་མས་ལགས། ཨ་ནི་འབདཝ་ད་ལུ་ད་ཏེ་སྨན་ཁབ་ག་ར་གཅིག་ཁར་སྦེ་ཏེ་གཅིག་ཁར་བཟོ་ཚུགས་པ་ཅིན་ནི་བཀག་ཐབས་འགྱོ་ནི་མས། ནི་མེད་པ་ཅིན་ཏེ་སྨན་ཁབ་གཅིག་གིས་ནད་འབུབ་གཅིག་གི་སྨན་ཁབ་བཙུགས་མི་གིས་འདི་ནི་ཕན་ཐོགས་རུང་ར་གཞན་མི་ཏེ་ནད་འབུབ་ལུ་སྨན་ཁབ་མེད་པ་ཅིན་ཏེ་ནི་གིས་གནམ་མེད་ས་མེད་ཅིག་ལག་ལེན་མི་ཁེལ་བས་ལགས། ཨ་ནི་འབད་ནི་གིས་ཏེ་མ་པ་ད་ང་གིས་སླབ་བཟུམ་མའི་དཀའ་ངལ་འདི་ད་ད་ལྟོ་མང་ཤོས་ར་རྒྱལ་ཁབ་ད་ལྟོ་གོང་འཕེལ་འགྱོ་བའི་གི་འབད་ནི་འདི་གིས་ད་ཕན་ན་གནམ་མེད་ས་མེད་སེམས་ཤུགས་མ་ཚུགས་ཞུ་ནི་ལགས། ནི་ནང་དོ་ལས་ད་ནད་གཞི་འདི་ཚབས་ཆེན་ཅིག་མེད་ནི་འདི་གིས་ཏེ་གཙང་སྦྲ་ཅིག་ར་ལེགས་ཤོམ་སྦེ་གོ་བརྡ་སྤྲོད་སྦེ་བཏོན་ཚུགས་པ་ཅིན་ཏེ་ཤི་རྐྱེན་ནི་གནམ་མེད་ས་མེད་མ་བྱུང་ནི་གི་ནི་སྨན་ཁབ་འདི་ཤུགས་སྦེ་ནི་མ་བཏོན་མི་ཨ་ནི་མས་ཞུ་ནི་ལགས། ད་ནཱ་གིས་གསུང་ས་ལུ་མཇལ་བའི་འབདཝ་ད་ལུ་ནད་གཞི་འདི་ཨ་ལུ་ཚུ་གིས་ཐོབ་སྟེ་འབད་རུང་སྨན་ཁང་ནང་བསྐྱལ་ཏེ་འབད་རུང་སྨན་བཅོས་ཅིག་འདི་ཨིན་ཟེར་ཅིག་མིན་འདུག་བཟུམ་སྦེ་ལགས། གཙོ་བོ་ར་ཏེ་རང་གི་ཨ་ལུ་འདི་ཚུ་རང་གི་ཏེ་ད་ནད་གཞི་འདི་ཐོབ་སྟེ་འབད་རུང་ཡང་དེ་ལས་གཞན་ལུ་འབུ་མ་བཅུག་ནི་གི་དོན་ལུ་ཏེ་གཙང་སྦྲ་ཅིག་སྟོན་ལགཔ་དང་འདི་ཚུ་དེ་ལས་ཅ་ལ་འདི་ཚུ་ག་ར་ལེགས་ཤོམ་སྦེ་ཧིང་སངས་ས་སྦེ་ཏེ་སྨན་ཆུ་འདི་ཚུ་གཏོར་ཞིནམ་ལས་འཁྱུ་འཁྱུ་སྦེ་བཞག་དགོ་པའི་གི་ཐབས་ལམ་ཅིག་མ་གཏོགས་ག་དེམ་ཅིག་སྦེ་ཨ་ཙི་རེ་གཟུགས་འདི་ཚུ་ཨ་ལུ་འདི་ཚུ་གི་ཏེ་ནད་ལུ་ནད་གཞི་འདི་ཐོབ་ཆུ་བུར་འདི་ཚུ་ཐོན་ནི་སྨན་ཁང་ནང་བསྐྱལ་བ་ཅིན་དམིགས་བསལ་གྱི་སྨན་བཅོས་འདི་ཚུ་འདི་ཡོད་ག་ལགས། ཡོད་ནི་འདི་ནང་། ཏེ་ཨ་ལུ་ཆུང་ཀུ་ཚུ་ད་མང་ཤོས་ར་གནམ་ཤུ་འདི་མེན་ན་ལགས། ཏེ་དག་པ་ཅིག་ཤུ་སྦེ་ནོ། ཨ་ནི་འབདཝ་ད་ལུ་མ་པ་ང་བཅས་ཀྱི་ད་ཕ་མ་གིས་གཙོ་མི་ཚུ་ཨ་ལུ་ཚུ་ལགས་ད་ལྟོ་ཨ་ནི་བཟུམ་སྦེ་ཚ་ཚ་དཀའ་ནི་ཐོབ་ད་ལུ་ཏེ་གཅིག་གུ་མར་འཐེན་མི་ག་ལས་དེ་ལས་ཆུ་འཐུང་ནི་དང་ཏེ་བཟའ་ནི་གི་བཟའ་མི་ཚུ་ཡོད་པ་ལགས། ག་ས་གནམ་མེད་ས་མེད་ཚཝ་ཨིན་ལགས། ད་ཨ་ནི་འབདཝ་ད་ལུ་ཕྱེད་ཀྱི་འདི་ར་ཨ་ལུ་ཚུ་ཏེ་ལེགས་ཤོམ་སྦེ་བྱིན་པ་ཅིན་བཟའ་ཚུགས་མས། ཏེ་ཕྱེད་ཀྱི་འདི་མ་པ་ར་ཨ་ཙི་ཅིག་མར་མར་སྦེ་ཆུ་མར་མེད་པར་བཟའ་མི་ཚུགས་པས། ད་ཨ་ནི་འབདཝ་ད་བདུན་ཕྲག་ཨ་ཙི་མར་སྦེ་འགྱོ་བ་ཅིན་དེ་ལས་ཆུ་མ་འཐུང་ལྟོ་མ་བཟའ་དེ་ནང་ལས་ང་བཅས་གཟུགས་ལུ་ཆུ་སྐམ་འགྱོ། ཏེ་ནད་དང་འབྲེལ་བའི་གི་དེ་ལས་ནད་གཞི་ཐོབ་མས་ལགས། ད་ཀོམ་པི་ལི་ཀེ་ཤཱན་ཟེར། ད་ཨ་ནི་བཟུམ་ཨ་ཙི་ཅིག་ཨ་ལུ་ཚུ་ད་ཆུ་རེ་མ་འཐུང་ལྟོ་རེ་བཟའ་མ་ཚུགས་པ་ཅིན་ད་དེ་ཉིནམ་གསུམ་གཉིས་གསུམ་བཞི་དེ་ཅིག་དེ་གིས་ལྷག་སོང་པ་ཅིན་ཏེ་སྨན་ཁང་ནང་འགྱོ་དགོ་ལགས། དེ་ག་ཟེར་བ་ཅིན་ཏེ་ནཱ་ཁ་ནང་ལས་ཁ་ནང་ལས་ཆུ་དང་འཐུང་མ་ཚུགས་ནི་དེ་གིས་ད་མར་ང་བཅས་ཀྱི་ད་གཟུགས་མར་ལས་སྦེ་ང་བཅས་ད་ལགཔ་ནང་ལས་སྦེ་རྩ་ནང་ལས་ཆུ་བཏང་དགོ་པས་ལགས་གུ་ལུ་ཀོསི། ད་ཨ་ནི་འབད་དགོ་ལགས། ཨ་ནི་མེད་པ་ཅིན་ད་ཨ་ཙི་ཅིག་ཕྱིས་སོང་པ་ཅིན་དེ་ལས་ཏེ་ད་ནད་དང་འདྲ་བའི་གི་ཏེ་ང་བཅས་ཀྱི་ཚབས་ཆེན་སྦེ་ན་ཞིནམ་ལས་ཏེ་ཤི་རྐྱེན་ཉེན་ཁ་ཡོད་ལགས། ག་ཟེར་བ་ཅིན་ང་བཅས་ཀྱི་གཟུགས་ལུ་ཆུ་ར་མེད་པ་ཅིན་ཏེ་ནད་དང་འདྲ་བའི་གི་ང་བཅས་ཀྱི་ད་ཤོག་ཐོབ་སྟེ་ཏེ་ཤི་ནི་གི་ཉེན་ཁ་སྦོམ་ཡོད་པས་ལགས། ཨ་ནི་ཅིག་རྟགས་མཚན་ཅིག་ང་བཅས་བལྟ་དགོ་ལགས། ནད་མེན་རུང་ད་ཁ་ནང་རྨ་ཡོད་དེ་འབད་རུང་ར་ཆུ་འཐུང་ཚུགས། དེ་ལས་ལྟོ་ཡང་ཨ་ཙི་རེ་ཐུབ་བཟུམ་ཨ་ནི་བཀོ་ཐུབ། ཨ་ནི་འབད་བ་ཅིན་འདི་མེན་ལགས། ཏེ་སྦྱང་ཆུ་འདི་དྲོད་འབར་བཏང་ཚུགས་འདི་ལགས། ཉིནམ་གཅིག་ཞག་གཉིས་ཅིག་འདི་ནང་ཤུགས་སྦེ་མི་རྐྱབ་ལགས། ནད་འདི་ཏེ་ད་ཕམ་ཚུ་གིས་མ་མཁྱེནམ་མེད་ལགས། པེ་ར་སེ་ཊ་མོལ་སི་རབ་དང་ཨ་ནི་ཚུ་ཅིག་ཏེ་གཙོ་མི་གཙོ་གཙང་སྦྲ་འདི་བསྟེན། ཏེ་ད་གཟུགས་ཁར་ང་བཅས་ཀྱི་ཆུ་བུར་ཨ་ནི་ཡོད་ནི་འདི་གིས་ཏེ་ཁ་ནང་ལས་ཕར་ཡང་ཨ་ཙི་ཅིག་ལེགས་ཤོམ་སྦེ་ཏེ་ཧིང་སངས་ས་སྦེ་བཞག། ཏེ་མགྱོགས་སུ་སྦེ་དྲག་ནི་ཨིན་པ་ཅིན་ཏེ་ཆུ་ནང་ཨ་ཙི་ཆུ་ཚ་ཏོམ་ཅིག་བསྐོལ་སྦེ་ཏེ་ཚྭ་རེ་བླུགས་སྦེ་ཨ་ནི་ཏེ་ཁ་ཤས་རེ་འབད་བ་ཅིན་ནི་གི་མགྱོགས་པ་དྲག་ཚུགས། ནི་དང་འདྲཝ་སྦེ་ཏེ་ང་བཅས་ཀྱི་གཟུགས་ཁ་ལས་ཕར་ཆུ་བུར་ཨ་ནི་ཡོད་པ་ཅིན་དེ་ལས་ཏེ་གཟུགས་ཀྱི་ང་བཅས་ཆུ་ཆེ་འབདཝ་ད་ཡང་ཏེ་ནི་གུ་ཚྭ་རེ་ཨ་ཙི་བཏབ་ཨ་ནི་སྦེ་ཆུ་བ་ཅིན་ཏེ་ཨ་ནི་ཚུ་ཨ་ཙི་མགྱོགས་སུ་ཅིག་སྦེ་དྲག་ནི་གི་ཐབས་ཤེས་ཨིན་ལགས། ལགས། ད་ཨ་ལུ་འདི་ལུ་དེ་བཟུམ་གྱི་ནད་གཞི་འདི་ཡོདཔ་ད་ལུ་ད་ཐག་བཅད་དེ་ག་ཅི་རྐྱབ་དགོ་པས་ཟེར་བ་ཅིན་ཆུ་བཤལ་རྐྱབ་ནི་འབད་རུང་ག་ཅི་འབད་རུང་ཕམ་གྱིས་རྐྱབ་དགོ་པས་སྨོ་ཤིག་ལགས། ད་གཟུགས་ཁ་གི་ཨ་ལུ་ཚུ་གི་ནད་འབུ་འདི་གཟུགས་ཁ་གི་ཆུ་བུར་འབད་ཞིནམ་ལས་ཆུ་བུར་གྱིས་སྦེ་བསྐྱལ་དོ་འདྲཝ་ཅིག་འབད་བ་ཅིན་ཕམ་འདི་ཚུ་གིས་བཅོས་ཁ་རྐྱབ་ད་ལུ་ཕམ་ཚུ་ལུ་ཐོབ་ནི་ཉེན་ཁ་མེད་ག་ལགས། ལགས། ཕམ་ཚུ་འདི་ད་ཅི་དེ་བཟུམ་མའི་ད་ང་བཅས་མི་རྒན་ཤོས་འདི་ང་བཅས་བཟུམ་འབད་བ་ཅིན་ཧེ་མ་ཚར་གཅིག་ནི་ཐོབ་ཚར་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ཕམ་ནང་ལུ་ཐོབ་སྟེ་འབད་དེ་འབད་རུང་ར་ནི་གི་གནམ་མེད་ས་མེད་ཅིག་མེད་ལགས། ཨ་ནི་ཁོ་ལུ་ནི་ཐོབ་སྟེ་འབད་རུང་ར་ནི་ལཱ་ར་མེད། ག་ཟེར་བ་ཅིན་ཧེ་མ་ལས་ཐོབ་ཚར་ནི་གི་གཟུགས་ལུ་ནུས་ཤུགས་ཨ་ནི་ཡོད་པ་ལགས། ད་ཨ་ནི་འབད་ནི་གིས་མི་རྒན་ཤོས་ལུ་གནམ་མེད་ས་མེད་མི་ཐོབ། ད་རེ་རེ་གཉིས་གཉིས་ཐོབ་མི་འདི་ཏེ་ང་ད་ཅི་དེ་བཟུམ་མའི་ནི་འདི་ཏེ་ད་ཁོང་གིས་ད་གཞན་མི་ད་རྨ་ཆུང་ཀུ་ཅིག་ཐོན་ནི་འདི་གིས་ནི་ནད་གཞི་བཟུམ་ཅིག་སྦེ་ར་མནོ་བསམ་མི་བཏང་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་ནད་གཞི་འདི་ང་བཅས་ཀྱི་ཕམ་གཅིག་ནང་ལས་ཀྱི་སྦེ་ག་དེམ་ཅིག་གལ་སྲིད་ག་དེམ་ཅིག་ཐོབ་སྦེ་ཏེ་ཨ་ལུ་ཚུ་ལུ་འབད་བ་ཅིན་ཏེ་ནཱ་ལུ་ཨ་ལུ་འདི་ཏེ་ང་བཅས་ཀྱིས་ཏེ་སི་ཀུལ་ནང་ལས་ཕར་བཏང་སྟེ་མང་ཤོས་ར་ད་ང་བཅས་ཀྱིས་ད་རུང་ད་ཕམ་ནང་ཕམ་བར་ན་ཨ་ལུ་ཆུང་ཀུ་མངམ་ཡོད་པ་ཅིན་ཏེ་ག་ར་ན་འོང་ལགས་ནི་འདི། ལགས། ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ད་ཨ་ལུ་ད་ལྟོ་ECCD ནང་ལུ་སྐྱེ་མི་ཅིག་ཡོད་པ་ཅིན་ད་ལྟོ་མང་ཤོས་ར་ཨ་ཕི་ནང་ལུ་བརྒྱ་ཆ་ཡོད་པ་ཅིན་80 90 འདི་ན་འོང་མས་ལགས། ད་ཨ་ནི་འབདཝ་ད་མང་ཤོས་སྙན་ཞུ་ཨ་ཕི་ཐོན་མི་འདི་ཨ་ནི་དེ་འབདཝ་ད་ལུ་ད་ལེགས་ཤོམ་སྦེ་དྲི་བ་བཀོད་ཨེ་ཅིག་འབད་བ་ཅིན་ཤུགས་སྦེ་ན་མི་འདུག་ལགས། ཏེ་སྨན་ཁང་ནང་ལས་ཕར་ཨ་ནི་བཟུམ་འོང་མི་འདུག་ལོ། ཨིན་དེ་འབད་རུང་ཤུགས་སྦེ་ན་མི་མིན་འདུག་ལོ། ཏེ་མང་ཤོས་ར་རུང་དྲོད་འབར་གྱི་སྨན་ཅིག་བཏང་། དེ་ལས་ད་རྨ་གི་སྦོམ་ཐོན་པ་ཅིན་འདི་ནི་ག་དེ་སྦེ་ང་བཅས་ཀྱིས་ཏེ་བདག་འཛིན་འཐབ་ནི་ཨིན་ན་ལག་ལེན་འཐབ་ནི་ཨིན་ན་ཨ་ནེམ་ཅིག་ར་ཨིན་ལགས། ཏེ་ད་ཅི་ད་དེ་བཟུམ་ཨིན། ད་ལོག་ཅི་གཞན་ཁུ་ཅིག་ཨ་ནི་ཡོད་ད་ཐོབ་པ་ཅིན་ཏེ་ཨ་ཙི་སྣང་མེད་མ་བཞག་པར་ལགས། ཨ་ཙི་སྨན་ཁང་ནང་བསྐྱལ་བ་ཅིན་ཏེ་ནི་ད་ད་བའི་གི་རུང་དྲུང་འཚོ་ཚུ་གིས་ནི་ལགཔ་རྗེས་རེ་བྱུང་ལགས། ག་ཟེར་བ་ཅིན་ནི་གི་ཨ་ཙི་ཅིག་ད་སྨན་བཅོས་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་ཏེ་བརྟག་དཔྱད་སྦེ་མ་འབད་བ་ཅིན་ཏེ་ནི་གི་ཀླདཔ་གི་ནད་གཞི་སྦེ་འགྱོ་ཞིནམ་ལས་ཏེ་ནི་ཀླདཔ་ནད་གཞི་འགྱོ་བའི་སྒང་ལས་ཏེ་ནི་གི་ཏེ་མང་ཤོས་ར་ཤི་རྐྱེན་འབྱུང་སྲིད་ལགས། ལགས། ད་ནི་ནད་གཞི་འདི་ཐོབ་ཞིནམ་ལས་དྲག་ནི་གི་དུས་ཚོད་འདི་ག་དེམ་ཅིག་འགོར་དོ་སྨོ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ECCD ཟེར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ནང་ལུ་ཏེ་ནད་གཞི་འདི་དེ་ནང་ཕར་ཁྱབ་སྤེལ་འགྱོ་དོ་འོང་ནི་མས། ཁྱབ་སྤེལ་འགྱོཝ་ད་ལུ་ནད་གཞི་ཐོབ་མི་གི་ཨ་ལུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རང་གི་ཕམ་དང་ཕམ་འབད་རུང་འདྲ་དེ་ནང་བདག་འཛིན་འབད་མི་ཚུ་ཁ་ཐུག་ལས་ལྟ་རྟོག་མཛད་ཞིནམ་ལས་དུས་ཚོད་བྱིན་དགོ་པས་ལགས་ཁོ་ལུ་ལགས། དུས་ཚོད་ཨ་ནེམ་ཅིག་ནང་འཁོད་ནང་ལུ་ཁོ་ནད་གཞི་འདུག་ནཱ་འཁྱིད་མ་ཤོག་ཟེར་འོང་པ་ཅིན་ཏེ་སྤེལ་ནི་ཉེན་ཁ་འདུག་ཟེར་བའི་དུས་ཚོད་ངེས་ཏིག་ཅིག་ནད་གཞི་འདི་ཐོབ་ཞིནམ་ལས་ཨ་ལུ་འདི་ཚུ་གིས་ཐོབ་ཞིནམ་ལས་དུས་ཚོད་མཁྱེན་ཤེསཔ་འདྲཝ་ཅིག་འབད་བ་ཅིན་ཕར་གཞན་ཁ་ལུ་སྤེལ་ནི་གི་ཉེན་ཁ་འདི་ཆུང་སུ་ཅིག་བཟོ་ནི་གི་གོ་སྐབས་འདུག་པ་ལགས། ལགས་ལགས། ཨ་ནི་འདི་གལ་ཆེ་བས་ལགས། ཨ་ནི་ཤེས་ནི་འདི་ལགས། ཨ་ནི་འདི་ལགས་ད་མ་པ་ད་ཨ་ལུ་འདི་ནད་གཞི་ཐོབ་པ་ཅིན་ནི་ལགས། ད་འདི་དྲོད་འབར་ཅིག་རྐྱབ། དེ་ལས་ཨ་ནི་ཁ་གུ་ཆུ་གུ་ཚ་ཨ་ནི་སྦེ་འཐོན་འོང་ནི་མས། ཨ་ནི་འབདཝ་ད་ལུ་ཏེ་ཨ་ནི་ ད་ང་བཅས་ཀྱི་ཕམ་ཨིན་རུང་འདྲ་ཏེ་ང་བཅས་ཀྱི་ད་ECD ནང་གི་ད་སློབ་དཔོན་ད་བདག་འཛིན་འཐབ་མི་ཨིན་རུང་འདྲ་གཙོ་མི་ཚུ་ཨ་ནི་ནད་གཞི་འདི་ཨ་ལོ་ཆུང་ཀུ་གི་ནད་གཞི་ཨིན། ཏེ་གཙོ་ད་དཔེ་ནི་གི་འདི་ར་ང་བཅས་ཀྱི་ད་ཨ་ནི་ར་ཨིན་ལགས། ད་གླུ་གཏོང་ལེན་འབདཝ་ད་ལུ་ཨ་ཕི་གིས་ར་འབད་དགོ། ཏེ་གཅིག་འདི་ང་བཅས་ཀྱི་ད་རྩེདམོ་ཨ་ནི་ཨ་ལོ་གི་ཁ་ཆུ་དང་ཨ་ནི་གིས་སྦེ་ཁོང་ན་བའི་སྐབས་ལུ་ཨ་ནི་གིས་ང་བཅས་རྐང་མཐིལ་དང་རྩེདམོ་རྩ་ལག་རྩེདམོ་རྩེ་ནི་གི་ཨ་ཕི་གུ་ཁ་སྦེ་བཏབ་སྟེ་ཨ་ཕི་གིས་ཏེ་གཞན་མི་ཨ་ལོ་ཚུ་གིས་འདི་ནི་མ་ཆུ་བར་ཁ་ཨ་ནི་སྦེ་ར་འབུ་འོང་མས་པ་ལགས། སོ་ཨ་ནི་ཚུ་ག་ཅི་ཧིང་སངས་སངས་སྦེ་འབད་ཏེ་ཀོ་བིཌ་ཀྱི་ད་ལྟོ་ང་བཅས་ཕྱག་ནི་གི་ཨ་ནི་གི་སི་ཀྲབ་ཨ་ནི་ཚུ་ལག་ལེན་འཐབ་སྟེ་ལགཔ་འདི་ཁྲིག་ཁྲི་ཁྲིག་ཁྲི་ར་འཁྱུ། ཨ་ནི་ཚུ་ར་གཙང་ར་བསྟེན་དགོ་ལགས། ཨ་ནི་ཚུ་བཏང་སྟེ་འབད་བ་ཅིན་ཏེ་ནི་གི་ད་ཨ་ནི་ནད་གཞི་ཁ་ཙ་ཁ་ནད་གཞི་རྐྱངམ་ཅིག་མེན། གཞན་མི་མང་ཤོས་འདི་ནད་གཞི་འདི་ནི་གིས་བཀག་ཚུགས་ཟེར་ཞུ་ནི་ལགས། ལགས་སོ། ཌོག་ཊར་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་ལུ་བྱོན་ཞིནམ་ལས་མ་པ་ནད་གཞི་འདི་གནམ་མེད་ས་མེད་ཚབས་ཆེ་ཏོག་ཏོ་ཅིག་མེན་པས། མེན་ཟེར་ཅ་ལགཔ་འདྲཝ་ཅིག་འབད་བ་ཅིན་ད་རུང་ཨ་ལོ་ཞེན་ཁོག་དང་གཟུགས་སྟོབས་ཤུགས་མེད་མི་ཚུ་ལུ་ཉེན་ཁ་ཆེ་སུ་ཅིག་སྦེ་ཡོད་དོ་བཟུམ་སྦེ་གསུངས་སྦེ་འབདཝ་ད་ལུ་གཙོ་བོ་ར་ཁ་ཙ་ང་བཅས་ཀྱིས་གནས་ཚུལ་ཅིག་དེ་སྦེ་ཕུལ་སྦེ་འབདཝ་ད་ལུ་ལ་ལུ་ཅིག་ཏེ་ནད་གཞི་འདི་མིང་གསརཔ་སྦེ་གོ་སྦེ་འབདཝ་ད་ལུ་རྣམ་རྟོག་ཡང་མ་འདྲཝ་ཅིག་སྦེ་ལང་མི་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རྣམ་རྟོག་ལང་དགོཔ་ཨིན་ན་དང་མེན་ན་གི་ཏེ་ད་གོ་བ་ཅིག་སྤྲོད་ནི་གི་དོན་ལུ་སྦེ་ནཱ་ལུ་མགྲོན་བརྡ་ཕུལ་ཕུལཝ་ཨིན། ཏེ་ནཱ་གི་ཁ་ཐུག་ལས་བྱོན་ཞིནམ་ལས་ཏེ་ནད་གཞི་འདི་གི་ཚབས་ཆེ་ཧིང་དང་ཐོབ་ཐངས་ཀྱི་དེ་ལས་དེ་བཟུམ་སྦེ་ད་ནཱ་ཕར་ལུ་བཀག་ཐབས་དང་དེ་ལས་མར་ཕབ་འབད་ནི་གི་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན་ཧིང་སངས་ས་སྦེ་གསུངས་གནང་མི་འདི་གིས་ཏེ་ལས་རིམ་གཟིགས་ཏེ་སྦེ་བཞུགས་མི་དང་སྙན་གསན་མི་ཚུ་གིས་ནད་གཞི་འདི་གི་སྐོར་ལས་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་ནད་གཞི་འདི་གི་སྐོར་ལས་འདྲོག་བྱེལ་རེ་ལང་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདྲོག་བྱེལ་ལང་མི་དང་དོགས་པ་ཡོད་མི་ཚུ་ལེགས་ཤོམ་སྦེ་ར་སེལ་སོང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། ཝེ། གནས་འདི་ན་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུ་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་མེན་ནོ། ཧུ་ཧུ་ཧུ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མ་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་དང་བ་རིན་གོང་ཁེ་བའི་ཅ་ལ་ཨིན། ད་རིམ་གློག་མེ་སྤྱོད་ཁྲལ་ཡང་བརྒྱ་ཆ་90་མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500 དང་77387494 ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1་ལས་སྤྱི་ཚེས་9་ཚུན་མཁའ་འགྲུལ་གྱི་ཐོག་ལས་ཞག་དགུ་ཡི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1761135་དང་776011135་དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་གྱིས་པདྨ་ཐང་དང་ཕུན་ཚོགས་ཐང་རྒེད་འོག་གི་མི་སེར་ཚུ་ལུ་གསལ་བསྒྲགས་འབད་མི་ནང་132་དང་33་ཀེ་ཝི་སེ་མོ་ཐང་འཕྲུལ་ཨམ་ལས་པདྨ་ཐང་རྒྱལ་སྲུང་ཨེ་ཀ་ཌེ་མི་ཚུན་གསར་སྒྲུབ་འབད་ཚར་མི་ཀེ་ཝི་33ཨེ་སི་ཨེསི་ཨར་ཌི་ཨོ་ཇི་ཀོན་ཌག་ཊར་དེ་སྤྱི་ཟླ་8པའི་སྤྱི་ཚེས་11་ལས་15་ཚུན་གློག་ནི་བླུག་ནི་དང་ དེ་གི་ཤུལ་ལས་གློག་སྙིགས་བླུགས་ཏེ་ར་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་སྙིགས་བླུགས་ས་གི་ས་གོ་ནང་ལས་ཕར་འགྱོ་ནི་ལས་འཛེམ་དགོཔ་ད་རང་གི་སྒོ་ནོར་སེམས་ཅན་ཚུ་ཡང་མ་བཏང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ A very warm welcome to BBS News. I'm Tandin Phuntsho. In the headlines. The number of city bus users in the capital doubles. Binpurung residents in Samdrup Jongkhar live in fear of another landslide. And national women's team confident of winning SAFF Championship. More people in the capital are using the city bus service amid the growing number of vehicles and traffic congestion. The increase in fuel prices and the availability of city buses throughout the day have encouraged more people to use the service. According to the city bus service, the number of city bus users has increased by two folds. It is a common sight to see people waiting in groups at designated bus stops like here. And it is also common to see passengers hopping in to grab a seat before it is taken. The buses are crowded with people, especially in the morning and evening hours. The regular service is welcomed by people like 12-year-old Tshering Yuden. Studying at Jigme Losel Primary School, she is amongst many passengers who use the city bus service on a regular basis. She has just finished her midterm exam and, as usual, she is going home to Lungtenphu by bus. Taxi fares are expensive, so I feel the city bus is very helpful. My parents have also availed me of smart cards, so it's very convenient for me. There are more than 60 buses in the capital today. Due to this, the new route system has been introduced, whereby the service is available from 7 a.m. to 10:30 p.m. through various routes. ཊེག་སི་དང་སི་ཊི་བཱས་འབདཝ་ད་ཏེ། There is a vast difference between taxi and city bus. City buses are helpful in every aspect for us. City bus fare is about four to five times cheaper than taxi fare. So it's helpful to low wage income earners like us. གཞུང་ལས་བཱས་དེ་བཙུགས་གནང་ཞིནམ་ད་ཨ་ཙི་ཅིག། With the government providing city buses and with an increase in fuel prices, I always travel by city bus. བཱས་དེ་རང་ལག་ལེན་འཐབ་ཨིན་ལགས། Also, the introduction of smart cards has attracted more people to use the service. Today, there are more than 7,000 people using the smart cards. We started the new route system, and then we have also started smart card system. And then we have Gagit Ride app. In the past, I think, as per some surveys that were carried out, we were ferrying about 8,000 people. But now, as per our record, we are ferrying about 16,000 people a day. And also, we have extended the working hours. The city bus service is currently focusing on giving priority lanes for the buses during peak hours, which starts from 7 a.m. to 10 a.m. and then 3:30 to 6:30 p.m. There will be a lane dedicated only for the buses la. Well, ambulance and fire engines can use the lane, but apart from that, buses, it's for the buses. So when we have these dedicated lanes, priority lanes, what will happen is that we will be reaching the destination on time la. So this would increase the reliability factor. The positivity surrounding city bus services does not end here. The country expects to have its first electric city bus in 6 months' time. This is expected to retain young riders like Tshering Yuden to keep using the services, besides attracting more users and contributing to a clean Bhutan vision. Gyalzang Choden, BBS News. The country reported 133 new COVID cases in the past week. Chhukha and Paro saw the highest cases. The cases were also detected in Sarpang, Samdrup Jongkhar, Samtse, Thimphu and Wangdue Phodrang. With this, the country's total COVID cases since March 2020 stands at close to 60,700. As of today, there are 90 active asymptomatic cases. A windstorm at around 2 a.m. today blew away roofs of three houses and a temple at Wangphu Gewog in Samdrup Jongkhar. The affected houses, which are in Yarphu, Pangthang and Wangphu Chiwogs, are all insured. The windstorm and rain also damaged several maize fields in the Gewog. The Gewog administration is assessing the extent of the damage. According to Wangphu Gup Sangay Tenzin, there are no casualties. Last week, a landslide killed two people and damaged two houses at Benpurung village in Samdrup Jongkhar. The incident has become a nightmare for those residing in the nearby area. Today, some eight families live in temporary shelters. People allege that the road construction work above their village is causing the landslide. These families have been spending the last seven nights in temporary shelters like this one. The villagers moved to safer locations after a landslide buried a woman and her daughter along with their house last Monday. They claim that the landslide occurred after a heavy rainfall washed away debris from the construction site. I think the landslide occurred due to the ongoing road construction works above our village. I don't have anything, not even clothes. The recent landslide has damaged my house. Currently, my neighbors are helping me. The landslide occurred due to the debris at the construction site. Now I think the local leaders should look into it and come up with necessary measures. According to the Wangphu Gewog administration, for now the road construction has been stopped as it poses risk. The Gewog plans to resume works after a month. Even so, the residents have no other options than to live in the temporary shelters until the monsoon ends. For Kinley Wangchuk in Samdrup Jongkhar, Tshering Zam, BBS News. Local leaders in Mongar raised the need for a firefighting truck at Yade Community Police Centre during the recent Dzongkhag Tshogdu. They said having the service would save lives and properties of seven gewogs if any fire-related mishaps happen in the future. A fire incident at Yade left eight families homeless last year. Local leaders said that the properties would have been saved if the firefighting service was available. If the relevant agency could provide us with firefighting service at Yade Community Police Centre, it will save the lives and properties of the people. We cannot blame anyone for the past fire incidents, but we are hopeful that the relevant agencies would consider and support us with a firefighting truck soon. Having a firefighting truck at the nearby community police centre would save lives and properties. I was there at Yade during the fire incident, but the truck reached the scene only 2 hours later. Within that time, the fire had already razed a few households to the ground. The residents welcomed the proposal of the Dzongkhag Tshogdu. Having a firefighting truck would immensely benefit us during fire disaster. We cannot do anything about the past fire mishaps, but having a firefighting truck would help us save lives and properties in the future. Had there been a firefighting truck last year, we could have saved households. It would be helpful if we have a firefighting truck nearby Yade. When we have to ask from far-flung places, it's already too late and the damages are done by then. Having a truck nearby would help us save our properties and lives. Last year, we started calling the firefighting truck when the blaze started spreading, but the truck reached the site when all three households were razed to the ground. The Dzongkhag Tshogdu decided to submit the resolution to the police headquarters in Thimphu. Meanwhile, the Mongar Police Station also submitted a proposal to the Royal Bhutan Police Headquarters this year. Seven structures were razed to the ground in two different major fire incidences in Yade and Mongar town since 2016. For Sonam Tshering in Mongar, Pema Saldun Tshering, BBS News. Getting a formal education is not all over for the monks of Tamzhing Dasa in Bumthang. They now get a second chance at education through the monastery's Pema Lingpa Central School initiative. It is to provide formal education to monks who have once lost the opportunity. Just as any other students, the monks go to the same school and attend the same classes, but in their sacred monk robes. It's 7 a.m. and these little monks are off to their school. Clad in their monk robes and scout scarves fastened around their necks, they walk around 2 kilometers to Zangtherpo Primary School, their new learning center. There are five of them this year. Aged 5 to 10, they are all studying in pre-primary. They have never got an opportunity to go to school before joining the monastery. The education initiative is started with the guidance of Peling Sungtrul Rinpoche. Rinpoche told us to talk with the school administrators to find a way to support the monks with their education. So we met with the principal and the teachers, and they have welcomed our proposal. So the monastery is more like a shelter for the monks, and we are like their parents, and they get their education from our partner school. སྐུལ་ནང་སྦེ་དེ་སྦེ་ལྷབ་དོ་ཟེར་ལགས། Initially, the monastery identified around 15 of them who haven't had an opportunity to receive formal education. However, most of them were found too old to be admitted into pre-primary. Nonetheless, the monastery also has a non-formal education initiative for older monks within the monastery's campus. They are taught English, mathematics, information and communications technology, and Buddhist studies in addition to the regular monastic education. The monastery has also developed curricula from pre-primary to master's degree in accordance with the Royal University of Bhutan's requirements. མ་འོངས་པ་ལུ་ཏེ་ང་བཅས། The curricula are designed so as to make the monks internationally competent as per Rinpoche's advice. Before the curricula were finalized, the khenpos and teachers of our monastery sat with curriculum experts and carried out research and review activities. The monastery has recruited an ICT and an English teacher in addition to the existing faculty. It is currently working with the Education Ministry to formally incorporate the curricula into the education system. དགེ་སློང་ནང་མི་བརྒྱ་ཅིག་དེ་ཅིག་ཡོད་པ་ཅིན་དེ་ནང་ལས། Almost 90% of monks leave their monasteries halfway through their studies. So what Rinpoche observed was that most of the men getting involved in social issues or those not doing well in their life are generally ex-monks. Rinpoche said this could be due to lack of modern education. So we developed the curricula to enable the monks to find a source of livelihood for themselves, even if they leave monkhood. ཏེ་ཤེས་ཡོན་མེད་པ་ལུ་བརྟེན་ཏེ་དེ་གི་རྐྱེན་གྱིས་སྦེ་ད་ཨ་ནི་སྦེ་ལུས་ཏེ་ཡོདཔ་མས། The initiative is in initial stages, and if proven successful, it will be instituted in other monasteries such as the Dwemitse and Kenshutsum monasteries, which are also branches of Tamzhing Kre Tsang. For Kipchu in Bumthang, Sonam Pem for BBS News. The national women's football team is looking forward to winning their first ever South Asian Football Federation Women's Championship next month. The team said they have been training hard like never before over the past 2 months. Hosted by Nepal, Bhutan will be participating in the Seven Nation International Championship after over 2 years. These women train 6 days a week. They gather at the Changjiji football field at 6 p.m. every day. As a physically intense sport that requires a player to be at peak for 90 minutes, the girls are drilled strictly and in all facets. The girls are also determined to give their best due to the bitter experience they had in the past. ད་ནེ་པཱལ་དང་མཉམ་ཧེ་མ་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད། We lost to Nepal by three goals in the past. We also played against Sri Lanka and lost the away match but won the home game in the past. We are confident against Sri Lanka and we will equally give our best against Nepal. ཏེ་ནེ་པཱལ་དང་མཉམ་རྩ་འགེངས་ཏེ་ར་འབད་སོང་ཟེར་མནོ་བའི་རེ་བ་ཡོད་ལགས། The sense of accountability to the team is one of the main factors that will fuel everyone to perform their best. Only by working together and understanding each other can they perform best as a team. And for the SAFF Championship, this factor could be one of the crucial approaches. Many of us grew up playing football from a very young age, so we have become like sisters who help and support each other at all times. We are preparing very well. Meanwhile, with the guidance and training from the new South Korean coach, the girls are filled with energy, excitement, and confidence. མོ་ར་ཧེ་མ་རོགས་ཝརལཌ་ཀབ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་འདི་ Our current coach played for the World Cup in the past, so she knows how to read a player because of her experience. She is really intensifying our mental approach, which is boosting the confidence in the team. I am very much positive and I hope that we win. འདི་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། She also added that this could be the time for Bhutan to win the 13-day SAFF Championship, which begins on 6th of next month. The women's national team first played the SAFF Championship in 2010 and never won the title once. The stakes are high and rewarding, but the girls will have to contest with grit. Tshering Dendup, BBS News. And on the international front, four more ships carrying grain and sunflower oil have left Ukraine ports via a safe maritime corridor. This has raised hopes of stabilizing grain export from Ukraine. Last week, the first ship left Ukraine's port since February. Millions of tons of grain have been stuck in Ukraine due to Russian blockades, leading to shortages and higher food prices in other countries. The latest ships left two Ukrainian ports yesterday. They are bound for Turkey, where they will be inspected as part of a deal reached with Russia and the United Nations. After the inspections, two are scheduled to dock in Turkey, while the others are headed for Italy and China. Under the deal arranged by Turkey and the United Nations last month, Russia has agreed not to target ships which are in transit. The deal, set to last for 120 days, can be renewed if both sides agree. According to BBC, the success of this deal, a rare diplomatic breakthrough in this 5-month-old conflict, is vital for Ukraine and the rest of the world. 20 million tons of grain are stuck in Ukraine as a result of blockades imposed by Russia on Ukrainian ports. If the deal holds, Ukraine expects to export up to 3 million tons of grain per month. Ukrainian authorities have said that there are good signs that grain exports are safe and have urged companies to return to the country's ports. But Ukrainian President Zelensky said that security concerns remained. Ukraine is one of the world's largest exporters of wheat, corn and sunflower oil. 40% of the World Food Programme's wheat supplies come from Ukraine. Phub Kim, BBS News. And China's Hainan, an island province dependent on tourism, locked down more areas earlier today. The state media reported that the province is battling its worst COVID outbreak after seeing very few cases the past 2 years compared with other regions in the country. The island in the South China Sea, which recorded just two local symptomatic COVID cases last year, has reported more than 1,400 domestically transmitted infections this month. According to Reuters, although that is small by global standards, it is the province's biggest outbreak since the start of the pandemic. The sharp increase is attributed to pickup in interest in tourism after China slightly eased restrictions aimed at domestic travel. About 25,000 tourists are stranded in Sanya, the hardest hit city in Hainan's outbreak. The key tourist hub of the island imposed a lockdown on Saturday and restricted transport links to contain the outbreak. According to Reuters, many are stuck inside hotels until next Saturday, if not longer. Hainan has been closed to tourists for the past 2.5 years since China stopped issuing tourist visas and implemented quarantine rules. Kim for BBS News. A reminder of our main stories. The number of city bus users in the capital doubles. Benpurung residents in Samdrup Jongkhar live in fear of another landslide. And national women's team confident of winning SAFF Championship. And in the weather, the next 2 days will be mostly cloudy with light rain over southern parts of the country. The rest parts of the country can expect partly to mostly cloudy weather with light rain. And Thursday is expected to be partly cloudy with light rain over isolated places towards the evening and night hours. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Thank you for your time. Goodbye. Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of Ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and Ngultrum 5,000 and Ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. Here it's about protecting the lungs and the oxygen capacity until the person gets better. Today's guest is Hide Yamanaka, a practicing doctor. To keep these supersized cargo ships running at full velocity. This time, we were looking for something more adventurous, a place none of us had visited before. Exclusively on BBS Channel 3. Learn something. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Power Corporation in Samdrup Jongkhar informs the general public under Pemathang and Phuentshogthang Gewogs of Samdrup Jongkhar Dzongkhag living in the vicinity of the newly constructed 21.55 kilometer 33 kV ACSR DOG conductor overhead lines with shield wire on telescopic poles from 132/33 kV Selmothang substation to Pemathang Gyalsung Academy to keep themselves and livestock away, since BPC will start discharging the line from 11th to 15th of August 2022 and shall remain charged thereafter. The BPC shall not be responsible for any mishap arising from non-compliance to this notification. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02-322-600 during office hours, or you may log on to www.bbs.bt for further information. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilbu Ri, the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajra Phu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དོ་ལ་ཟེར་ཏེ་ད་དེ་གན་དོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gondola Ground, the sacred site of enlightenment, revered as the oldest meditation site of Garsha. In some ancient texts, Gondola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་གཅིག་ལ་འདི་བཞེངས་དགོ་ན་ས་འདི་བཞུགས་ས་འདི་འདི་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་ མ་རུ་ཏ་ཟེར་མི་འདི་མ་རུ་ཏ་ཟེར་མི་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས་ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པོ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པོ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར། གཞི་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་འདི་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Künga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་ར་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Thimphu Thromde informs the general public that as per the 5th Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 or email at procurementbbs.bt@gmail.com during office hours. Here it's about protecting the lungs and the oxygen capacity until the person gets better. Today's guest is Hide Yamanaka, a practicing doctor. To keep these supersized cargo ships running at full velocity. This time, we were looking for something more adventurous, a place none of us had visited before. Exclusively on BBS Channel 3. Learn something. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 or email at procurementbbs.bt@gmail.com during office hours. The Bhutan Power Corporation in Samdrup Jongkhar informs the general public under Pemathang and Phuentshogthang Gewogs of Samdrup Jongkhar Dzongkhag living in the vicinity of the newly constructed 21.55 kilometer 33 kV ACSR DOG conductor overhead lines with shield wire on telescopic poles from 132/33 kV Silmothang substation to Pemathang Gyalsung Academy to keep themselves and livestock away, since BPC will start discharging the line from 11th to 15th of August 2022 and shall remain charged thereafter. The BPC shall not be responsible for any mishap arising from non-compliance to this notification. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02322600 during office hours, or you may log on to www.bbs.bt for further information. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. A very warm welcome to BBS News. I'm Tandin Phuntsho. In the headlines. The number of city bus users in the capital doubles. Binpurung residents in Samdrup Jongkhar live in fear of another landslide. And national women's team confident of winning SAFF Championship. More people in the capital are using the city bus service amid the growing number of vehicles and traffic congestion. The increase in fuel prices and the availability of city buses throughout the day have encouraged more people to use the service. According to the city bus service, the number of city bus users has increased by two folds. It is a common sight to see people waiting in groups at designated bus stops like here. And it is also common to see passengers hopping in to grab a seat before it is taken. The buses are crowded with people, especially in the morning and evening hours. The regular service is welcomed by people like 12-year-old Tshering Yuden. Studying at Jigme Losel Primary School, she is amongst many passengers who use the city bus service on a regular basis. She has just finished her midterm exam and, as usual, she is going home to Lungtenphu by bus. Taxi fares are expensive, so I feel the city bus is very helpful. My parents have also availed me of smart cards, so it's very convenient for me. There are more than 60 buses in the capital today. Due to this, the new route system has been introduced, whereby the service is available from 7 a.m. to 10:30 p.m. through various routes. ཊེག་སི་དང་སི་ཊི་བཱས་འབདཝ་ད་ཏེ། There is a vast difference between taxi and city bus. City buses are helpful in every aspect for us. City bus fare is about four to five times cheaper than taxi fare. So it's helpful to low wage income earners like us. གཞུང་ལས་བཱས་དེ་བཙུགས་གནང་ཞིནམ་ད་ཨ་ཙི་ཅིག། With the government providing city buses and with an increase in fuel prices, I always travel by city bus. བཱས་དེ་རང་ལག་ལེན་འཐབ་ཨིན་ལགས། Also, the introduction of smart cards has attracted more people to use the service. Today, there are more than 7,000 people using the smart cards. We started the new route system, and then we have also started smart card system, and then we have Gagit Ride app. In the past, I think, as per some surveys that were carried out, we were ferrying about 8,000 people. But now, as per our record, we are ferrying about 16,000 people a day. And also, we have extended the working hours. The city bus service is currently focusing on giving priority lanes for the buses during peak hours, which starts from 7 a.m. to 10 a.m. and then 3:30 to 6:30 p.m. There will be a lane dedicated only for the buses la. Well, ambulance and fire engines can use the lane, but apart from that, buses, it's for the buses. So when we have these dedicated lanes, priority lanes, what will happen is that we will be reaching the destination on time. So this would increase the reliability factor. The positivity surrounding city bus services does not end here. The country expects to have its first electric city bus in 6 months' time. This is expected to retain young riders like Tshering Yuden to keep using the services, besides attracting more users and contributing to a clean Bhutan vision. Gyalzang Choden, BBS News. The country reported 133 new COVID cases in the past week. Chhukha and Paro saw the highest cases. The cases were also detected in Sarpang, Samdrup Jongkhar, Samtse, Thimphu and Wangdue Phodrang. With this, the country's total COVID cases since March 2020 stands at close to 60,700. As of today, there are 90 active asymptomatic cases. A windstorm at around 2 a.m. today blew away roofs of three houses and a temple at Wangphu Gewog in Samdrup Jongkhar. The affected houses, which are in Yarphu, Pangthang and Wangphu Gewogs, are all insured. The windstorm and rain also damaged several maize fields in the Gewog. The Gewog administration is assessing the extent of the damage. According to Wangphu Gup Sangay Tenzin, there are no casualties. Last week, a landslide killed two people and damaged two houses at Benprung village in Samdrup Jongkhar. The incident has become a nightmare for those residing in the nearby area. Today, some eight families live in temporary shelters. People allege that the road construction work above their village is causing the landslide. These families have been spending the last seven nights in temporary shelters like this one. The villagers moved to safer locations after a landslide buried a woman and her daughter along with their house last Monday. They claim that the landslide occurred after a heavy rainfall washed away debris from the construction site. I think the landslide occurred due to the ongoing road construction works above our village. I don't have anything, not even clothes. The recent landslide has damaged my house. Currently, my neighbors are helping me. The landslide occurred due to the debris at the construction site. Now I think the local leaders should look into it and come up with necessary measures. According to the Wangpo Gewog administration, for now the road construction has been stopped as it poses risk. The Gewog plans to resume works after a month. Even so, the residents have no other options than to live in the temporary shelters until the monsoon ends. For Kinley Wangchuk in Samdrup Jongkhar, Tshering Zam, BBS News. Local leaders in Mongar raised the need for a firefighting truck at Yade Community Police Centre during the recent Dzongkhag Tshogdu. They said having the service would save lives and properties of seven gewogs if any fire-related mishaps happen in the future. A fire incident at Yade left eight families homeless last year. Local leaders said that the properties would have been saved if the firefighting service was available. If the relevant agency could provide us with firefighting service at Yade Community Police Centre, it will save the lives and properties of the people. We cannot blame anyone for the past fire incidents, but we are hopeful that the relevant agencies would consider and support us with a firefighting truck soon. Having a firefighting truck at the nearby community police centre would save lives and properties. I was there at Yade during the fire incident, but the truck reached the scene only 2 hours later. Within that time, the fire had already razed a few households to the ground. The residents welcomed the proposal of the Dzongkhag Tshogdu. Having a firefighting truck would immensely benefit us during fire disaster. We cannot do anything about the past fire mishaps, but having a firefighting truck would help us save lives and properties in the future. Had there been a firefighting truck last year, we could have saved households. It would be helpful if we have a firefighting truck nearby Yade. When we have to ask from far-flung places, it's already too late and the damages are done by then. Having a truck nearby would help us save our properties and lives. Last year, we started calling the firefighting truck when the blaze started spreading, but the truck reached the site when all three households were razed to the ground. The Dzongkhag Tshogdu decided to submit the resolution to the police headquarters in Thimphu. Meanwhile, the Mongar Police Station also submitted a proposal to the Royal Bhutan Police Headquarters this year. Seven structures were razed to the ground in two different major fire incidences in Yade and Mongar town since 2016. For Sonam Tshering in Mongar, Pema Saldun Tshering, BBS News. Getting a formal education is not all over for the monks of Tamzhing Dratshang in Bumthang. They now get a second chance at education through the monastery's Pema Lingpa Central School initiative. It is to provide formal education to monks who have once lost the opportunity. Just as any other students, the monks go to the same school and attend the same classes, but in their sacred monk robes. It's 7 a.m. and these little monks are off to their school. Clad in their monk robes and scout scarves fastened around their necks, they walk around 2 kilometers to Zangtherpo Primary School, their new learning center. There are five of them this year. Aged 5 to 10, they are all studying in pre-primary. They have never got an opportunity to go to school before joining the monastery. The education initiative is started with the guidance of Peling Sungtrul Rinpoche. Rinpoche told us to talk with the school administrators to find a way to support the monks with their education. So we met with the principal and the teachers, and they have welcomed our proposal. So the monastery is more like a shelter for the monks, and we are like their parents, and they get their education from our partner school. Initially, the monastery identified around 15 of them who haven't had an opportunity to receive formal education. However, most of them were found too old to be admitted into pre-primary. Nonetheless, the monastery also has a non-formal education initiative for older monks within the monastery's campus. They are taught English, mathematics, information and communications technology, and Buddhist studies in addition to the regular monastic education. The monastery has also developed curricula from pre-primary to master's degree in accordance with the Royal University of Bhutan's requirements. མ་འོངས་པ་ལུ་ཏེ་ང་བཅས། The curricula are designed so as to make the monks internationally competent as per Rinpoche's advice. Before the curricula were finalized, the khenpos and teachers of our monastery sat with curriculum experts and carried out research and review activities. The monastery has recruited an ICT and an English teacher in addition to the existing faculty. It is currently working with the Education Ministry to formally incorporate the curricula into the education system. དགེ་སློང་ནང་མི་བརྒྱ་གཅིག་དེ་ཅིག་ཡོད་པ་ཅིན་དེ་ནང་ལས། Almost 90% of monks leave their monasteries halfway through their studies. So what Rinpoche observed was that most of the men getting involved in social issues or those not doing well in their life are generally ex-monks. Rinpoche said this could be due to lack of modern education. So we developed the curricula to enable the monks to find a source of livelihood for themselves, even if they leave monkhood. The initiative is in initial stages, and if proven successful, it will be instituted in other monasteries such as the Dwemitse and Kuenchusum monasteries, which are also branches of Tamzhing Dratshang. For Kipchu in Bumthang, Sonam Pem for BBS News. The national women's football team is looking forward to winning their first ever South Asian Football Federation Women's Championship next month. The team said they have been training hard like never before over the past 2 months. Hosted by Nepal, Bhutan will be participating in the Seven Nation International Championship after over 2 years. These women train 6 days a week. They gather at the Changjiji football field at 6 p.m. every day. As a physically intense sport that requires a player to be at peak for 90 minutes, the girls are drilled strictly and in all facets. The girls are also determined to give their best due to the bitter experience they had in the past. ད་ནེ་པཱལ་དང་མཉམ་ཧེ་མ་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད། We lost to Nepal by three goals in the past. We also played against Sri Lanka and lost the away match but won the home game in the past. We are confident against Sri Lanka and we will equally give our best against Nepal. ཏེ་ནེ་པཱལ་དང་མཉམ་རྩ་འགེངས་ཏེ་ར་འབད་སོང་ཟེར་མནོ་བའི་རེ་བ་ཡོད་ལགས། The sense of accountability to the team is one of the main factors that will fuel everyone to perform their best. Only by working together and understanding each other can they perform best as a team. And for the SAFF Championship, this factor could be one of the crucial approaches. Many of us grew up playing football from a very young age, so we have become like sisters who help and support each other at all times. We are preparing very well. Meanwhile, with the guidance and training from the new South Korean coach, the girls are filled with energy, excitement, and confidence. མོ་ར་ཧེ་མ་རོགས་ཝརལཌ་ཀཔ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་འདི། Our current coach played for the World Cup in the past, so she knows how to read a player because of her experience. She is really intensifying our mental approach, which is boosting the confidence in the team. I'm very much positive and I hope that we win. ཅི་སྟེ་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། She also added that this could be the time for Bhutan to win the 13-day SAFF Championship, which begins on 6th of next month. The women's national team first played the SAFF Championship in 2010 and never won the title once. The stakes are high and rewarding, but the girls will have to contest with grit. Tshering Dandup, BBS News. And on the international front, four more ships carrying grain and sunflower oil have left Ukraine ports via a safe maritime corridor. This has raised hopes of stabilizing grain export from Ukraine. Last week, the first ship left Ukraine's port since February. Millions of tons of grain have been stuck in Ukraine due to Russian blockades, leading to shortages and higher food prices in other countries. The latest ships left two Ukrainian ports yesterday. They are bound for Turkey, where they will be inspected as part of a deal reached with Russia and the United Nations. After the inspections, two are scheduled to dock in Turkey, while the others are headed for Italy and China. Under the deal arranged by Turkey and the United Nations last month, Russia has agreed not to target ships which are in transit. The deal, set to last for 120 days, can be renewed if both sides agree. According to BBC, the success of this deal, a rare diplomatic breakthrough in this 5-month-old conflict, is vital for Ukraine and the rest of the world. 20 million tons of grain are stuck in Ukraine as a result of blockades imposed by Russia on Ukrainian ports. If the deal holds, Ukraine expects to export up to 3 million tons of grain per month. Ukrainian authorities have said that there are good signs that grain exports are safe and have urged companies to return to the country's ports. But Ukrainian President Zelensky said that security concerns remained. Ukraine is one of the world's largest exporters of wheat, corn and sunflower oil. 40% of the World Food Programme's wheat supplies come from Ukraine. Phub Gyem, BBS News. And China's Hainan, an island province dependent on tourism, locked down more areas earlier today. The state media reported that the province is battling its worst COVID outbreak after seeing very few cases the past 2 years compared with other regions in the country. The island in the South China Sea, which recorded just two local symptomatic COVID cases last year, has reported more than 1,400 domestically transmitted infections this month. According to Reuters, although that is small by global standards, it is the province's biggest outbreak since the start of the pandemic. The sharp increase is attributed to pickup in interest in tourism after China slightly eased restrictions aimed at domestic travel. About 25,000 tourists are stranded in Sanya, the hardest hit city in Hainan's outbreak. The key tourist hub of the island imposed a lockdown on Saturday and restricted transport links to contain the outbreak. According to Reuters, many are stuck inside hotels until next Saturday, if not longer. Hainan has been closed to tourists for the past 2.5 years since China stopped issuing tourist visas and implemented quarantine rules. Gyem, BBS News. A reminder of our main stories. The number of city bus users in the capital doubles. Benpurung residents in Samdrup Jongkhar live in fear of another landslide. And national women's team confident of winning SAFF Championship. And in the weather, the next 2 days will be mostly cloudy with light rain over southern parts of the country. The rest parts of the country can expect partly to mostly cloudy weather with light rain. And Thursday is expected to be partly cloudy with light rain over isolated places towards the evening and night hours. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram and YouTube. Thank you for your time. Goodbye. Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. Here it's about protecting the lungs and the oxygen capacity until the person gets better. Today's guest is Hide Yamanaka, a practicing doctor. To keep these supersized cargo ships running at full velocity. This time, we were looking for something more adventurous, a place none of us had visited before. Exclusively on BBS Channel 3. Learn something. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Power Corporation in Samdrup Jongkhar informs the general public under Pemathang and Phuentshogthang Gewogs of Samdrup Jongkhar Dzongkhag living in the vicinity of the newly constructed 21.55 kilometer 33 kV ACSR DOG conductor overhead lines with shield wire on telescopic poles from 132/33 kV Selmothang substation to Pemathang Gyalsung Academy to keep themselves and livestock away, since BPC will start discharging the line from 11th to 15th of August 2022 and shall remain charged thereafter. The BPC shall not be responsible for any mishap arising from non-compliance to this notification. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02-322-600 during office hours, or you may log on to www.bbs.bt for further information. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still